ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་གཟའ་མིག་དམར་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ཏེ་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་ཆུ་ཚོད་6་གི་གནས་ཚུལ་ཞུ་གེ། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་དེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ཐིམ་ཕུག་སི་ཊི་ཨེཕ་སི་གིས་སྐུ་25་ཐོབ་སྟེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཁ་ཙ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཏེ་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་སྡེ་ཚན་འདི་གོལ་2་དང་1་སྦེ་ཕམ་བཏང་ནུག། ཏེ་ད་རེས་ལིག་གི་སྐོར་ཐེངས་དང་པའི་ནང་ལུ་རྩེད་འགྲན་ཁག་11་ལས་བརྒལ་མེདཔ་ད་ད་ལྟོ་ཚུན་ཚོད་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་སྡེ་ཚན་འདི་འགྲན་བསྡུར་འདི་ནང་ལས་ཏེ་ཚར་གཅིག་ར་ཕམ་ཕམ་མེདཔ་ཨིན་མས། ཁ་ཙ་ལྕང་གླིང་མའི་ཐང་ནང་ཐིམ་ཕུག་སི་ཊི་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་སར་ལྟདམོ་བལྟ་མི་ལེ་ཤ་སྦེ་འོང་ནུག། ཏེ་རྩེད་འགྲན་འདི་དོ་རུང་བར་མཚམས་ལེན་རནམ་ད་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་བཙུགས་ནུག། ཨིན་རུང་ཐིམ་ཕུག་སི་ཊི་ཨེཕ་སི་གིས་དུས་ཡུན་སྐར་མ་52་ལངམ་ད་གོལ་གཅིག་བཙུགས་ཡོདཔ་མ་ཚད་དུས་ཡུན་དུམ་གྲ་ཅིག་གི་རྒྱབ་ལས་ད་རུང་གོལ་གཅིག་བཙུགས་ཡོདཔ་ལས་རྩེད་འགྲན་འདི་གོལ་2་དང་1་སྦེ་མཇུག་བསྡུ་ནུག། ད་རེས་ཐིམ་ཕུག་སི་ཊི་ཨེཕ་སི་གིས་གནས་རིམ་དང་པའི་ནང་ཡོད་རུང་སྤ་རོ་ཨེཕ་སི་གི་སྡེ་ཚན་ལུ་ད་རུང་རྩེད་འགྲན་ཁག་གཉིས་འབད་དགོཔ་ཡོདཔ་ལས་སྡེ་ཚན་འདི་གིས་རྩེད་འགྲན་གཉིས་ཆ་རའི་ནང་ལས་རྒྱལ་ཁ་ཐོབ་པ་ཅིན་གོལ་གྱི་ཁྱད་པར་ལས་བརྟེན་གནས་རིམ་དང་པའི་ནང་ཚུད་ནི་ཨིན་མས། དེ་ལས་གོལ་མཐོ་ཤོས་སྦེ་བཙུགས་མི་འདི་ཇ་པཱན་ལས་ཨིན་མི་སྤ་རོ་ཨེཕ་སི་གི་རྐང་རྩེདཔ་ལོ་42་ལང་མི་ཀ་ཛུ་ཧོ་མ་ཨིནམ་ད་ཁོ་གིས་ད་ལྟོ་ཚུན་ཚོད་གོལ་14་བཙུགས་ནུག། ཏེ་སྐོར་ཐེངས་གཉིས་ཀྱི་ནང་སྡེ་ཚན་རེ་གིས་རྩེད་འགྲན་ཁག་18་རེ་འབད་དགོ་ནི་ཨིན་མས། འདི་དང་གཅིག་ཁར་ཨེཕ་སི་ཊར་ཀིན་དང་སྤ་རོ་རིན་སྤུངས་ཨེཕ་སི་གིས་ད་ལྟོ་ཚུན་ཚོད་འགྲན་བསྡུར་འདི་ནང་ལས་ཚར་གཅིག་ར་རྒྱལ་ཁ་ཐོབ་སྟེ་མེདཔ་ལས་གནས་རིམ་མཇུག་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། སི་ཨེན་ཨེན་གནས་ཚུལ་ལས་ཁང་གིས་ཏེ་ཐའི་ལེནཌ་ལུ་ཨ་ལུ་ལེ་ཤ་སྦེ་བསད་དེ་ཡོད་མི་གི་སྐོར་ལས་ཏེ་གནས་ཚུལ་སྙན་ཞུ་ཅིག་བཏང་ཡོད་མི་དེ་ཕྱིར་བཏོན་འབད་ཞིནམ་ལས་ཏེ་ཁོང་གིས་ཟླ་བརྒྱད་གཉིས་ཀྱི་གནང་བ་མེད་པར་བྱ་ངན་གྱི་ས་གོ་ནང་ལུ་འཛུལ་ཡོད་མི་ལུ་ཏེ་བཟོད་གསོལ་འབད་དེ་ཡོདཔ་ཨིན་མས། ཐའི་ལེནཌ་གྱི་རྒྱལ་ཡོངས་ཁྲིམས་སྲུང་གཙོ་འཛིན་འོགམ་གིས་སླབ་མིའི་ནང་གནས་སྟངས་འདི་ནང་འབྲེལ་བ་ཡོད་མི་ཟླ་བརྒྱད་གཉིས་དེ་ཐའི་ལེནཌ་ལུ་ལྟ་བཤལ་པའི་སྤྱོད་ཐམ་གུ་ཁོང་རའི་ཁེ་རི་གི་ལཱ་འབད་བར་འོང་ཡོདཔ་སྦེ་མཐོང་པའི་ཤུལ་ཉེས་བྱ་བཀལ་ཏེ་ཡོད་ཟེར་ཨིན་མས། ཏེ་སི་ཨེན་ཨེན་གནས་ཚུལ་ལས་ཁང་གིས་ཟླ་བརྒྱད་གཉིས་དེ་ཡང་ལོ་47་ལང་མི་ཨེ་ན་ཀོ་རིན་དང་ལོ་34་ལང་མི་ཌེ་ནི་ཨེལ་ཧོཇ་ཨིན་མས། ཨིན་རུང་ཁྲིམས་སྲུང་གཙོ་འཛིན་འོགམ་གིས་སླབ་མིའི་ནང་ཁོང་གཉིས་ལུ་གནང་བ་མེད་པར་བྱ་ངན་གྱི་ས་གོ་ནང་འཛུལ་མི་གི་ཐད་ལུ་འཛོལ་བ་མེདཔ་སྦེ་ཐོན་ཡི་ཟེར་ཨིན་མས། ཁོ་གིས་སླབ་མིའི་ནང་ཞིབ་དཔྱད་འབད་བའི་སྐབས་ཁོང་གཉིས་ཁས་བླངས་པ་དང་ཡང་ཅིན་གསོ་བའི་འགོ་དཔོན་ཅིག་གིས་ལགཔ་གཡུག་པའི་ཤུལ་ཨ་ལུའི་གཅེས་སྐྱོང་ལྟེ་བ་ནང་འཛུལ་ཏེ་པར་བཏབ་ནི་གནང་བ་ཐོབ་ཡོདཔ་སྦེ་མནོ་སྡོད་ནུག་ཟེར་ཨིན་མས། ད་རུང་ཁོང་གཉིས་ཀྱིས་ལགཔ་གཡུག་མི་མི་ངོམ་དེ་ལུ་ཁོང་ཆ་ཁྱབ་ནང་ན་བཏང་ནིའི་དབང་ཚད་མེདཔ་ཨིནམ་ཡང་མ་ཤེས་པས་ཟེར་ཨིན་མས། ཏེ་ཐའི་གི་ཁྲིམས་སྲུང་དང་འཁྲིལ་བ་ཅིན་ཁོང་ཟླ་བརྒྱད་གཉིས་ཀྱིས་བཟོད་གསོལ་འབད་བའི་ཁར་ཉེས་བྱ་བཱཊ་སྟོང་ཕྲག་ལྔ་ལྔ་རེ་བཏབ་ཞིནམ་ལས་རྒྱལ་ཁབ་དེ་ནང་ལས་འགྱོ་ནི་སྦེ་ཁ་བཟེད་དེ་ཡོད་ཟེར་ཨིན་མས། དེ་གུ་སི་ཨེན་ཨེན་ལས་སྡེ་གཙོ་འཛིན་འོགམ་གིས་ཡང་བཟོད་གསོལ་འབད་ནུག། གཟའ་པ་སངས་ཀྱི་ཚེ་གཡོག་ནང་ལས་བཏོན་བཏང་ཡོད་མི་ཐའི་གི་ཁྲིམས་སྲུང་འགོ་དཔོན་ཅིག་གིས་ནོང་བུ་ཝ་ལམ་ཕུ་མངའ་སྡེ་ནང་ཨ་ལུའི་གཅེས་སྐྱོང་ལྟེ་བ་ཅིག་ནང་འཛུལ་ཏེ་མི་36་བསད་དེ་ཡོདཔ་ད་དེ་ནང་ལས་24་ཨ་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱ་གར་ལུ་ཏེ་གཅན་གཟན་སྟག་ཅིག་གིས་བི་ཧར་མངའ་སྡེ་ནང་ལུ་ཏེ་ཉུང་ཤོས་མི་དགུ་བསད་པའི་གི་ཤུལ་ཏེ་ཁྲིམས་སྲུང་འགག་པ་ཚུ་གིས་སྟག་འདི་བསད་ཡོདཔ་ཨིན་མས། ཏེ་བཀོད་མིང་ཡང་Man Eater of Champaran ཟེར་བཏགས་ཡོད་མི་ཏེ་གཅན་གཟན་འདི་ཡང་ཁ་ཙ་མི་200་ལྷགཔ་ཅིག་གིས་བདའ་བའི་གི་ཤུལ་བསད་ཡོདཔ་ཨིན་མས། གཅན་གཟན་སྟག་ཕོ་འདི་གིས་སྟག་ཉམས་སྲུང་གི་གླིང་ག་ཅིག་གི་སྦོ་ལོགས་ཁར་སྡོད་མི་འདི་ཚུ་ལུ་གནོད་པ་བཀལཝ་བཀལ་ས་ར་ཡོདཔ་ད་ཧེ་མའི་ཟླཝ་གཅིག་གི་ནང་ལུ་མི་དྲུག་དེ་ཅིག་བསད་ནུག། ཏེ་སྟག་འདི་བསད་ས་ཚུ་ལུ་དཀྲོག་མདའ་རྐྱབ་མི་རྒྱལ་རྩིས་འདི་གིས་སྦེ་ནགས་ཚལ་འགོ་དཔོན་276་དེ་ཅིག་འགོར་ཏེ་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མི་ནང་ལུ་ས་གནས་དེ་ཁར་ལུ་གུང་ཇ་གི་ལྡུམ་ར་སྦོམ་སྦེ་ར་ཡོདཔ་ལས་བརྟེན་ཏེ་སྦེ་སྟག་འདི་དེ་ནང་ལུ་འཇམ་ཏོང་ཏོ་སྦེ་ཡིབ་སྡོད་ཞིནམ་ལས་མི་དང་ནོར་སེམས་ཅན་འདི་ཚུ་ལུ་གནོད་པ་བཀལ་ནུག་ཟེར་ཨིན་པས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་འདི་ཚུ་གིས་རྒྱ་གར་གྱི་ས་གནས་ཁག་འདི་ཚུའི་ནང་ལུ་མི་དང་རི་དྭགས་སེམས་ཅན་ཚུ་གི་བར་ན་ལུ་སྟབས་མ་བདེཝ་མང་སུ་སྦེ་ཐོན་མི་འདི་ཡང་ནགས་ཚལ་དང་རི་དྭགས་འཁྱམ་ས་གི་ས་གནས་འདི་ཚུའི་ནང་ལུ་མི་ཚུ་གཞི་ཆགས་ཏེ་སྦེ་སྡོད་མི་འདི་གིས་ཨིནམ་སྦེ་བཤདཔ་ཨིན་པས། འཛམ་གླིང་ནང་གི་གཅན་གཟན་སྟག་བརྒྱ་ཆ་70་ལྷགཔ་ཅིག་རྒྱ་གར་ལུ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་གིས་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་དོ་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པའི་གི་ཚེས་17་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་18་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་ཀླུ་ཐེབས་ཡང་ཡོདཔ་ལས་ཀླུ་མཆོད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གོ་གནས་གསརཔ་བསྐོ་ནི་ཏེ་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གོང་མའི་གི་ཞབས་ས་ལུ་བཅར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ལམ་སེལ་ལས་ཁུངས་སྟེང་ཏི་བི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་རིམ་ལུགས་ཀྱི་ཐོག་ལས་ས་གཏེར་རྒྱ་ཆེ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་མཚན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17་གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་བྱ་དགོ། www.bbs.bt ནང་གཟིགས་གནང་ཟེར་ཞུ་ནི། ཇ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཕག་འཇིགས། ད་རིས་ནངས་པ་འདི་ཐུན་ཆད་ལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ། ཕྲིན་ལས་རྣམ་བཞི་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། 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 ང་བཅས་རའི་རྒྱལ་ཁབ་འདི་ཕྱི་རང་བཞིན་གནས་སྟངས་དང་སྐྱེ་ལྡན་རིགས་སྣ་ཚུ་གིས་ཕྱུག་པའི་ཁར་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཟང་པོའི་མངའ་འོག་ལུ་རྒྱལ་ཁབ་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་རྒྱལཔོ་ལུ་གཅེས་པ་འབངས་དང་འབངས་ཀྱི་རེ་བ་ཞི་བདེ། ཞི་བདེ་གི་རྩ་བ་ཁྲིམས། ཁྲིམས་ཀྱི་གཞི་རྟེན་འདི་མངོན་པར་མཐོ་བའི་འབྲུག་གི་རྩ་ཁྲིམས་ཆེན་མོ་འདི་ཨིནམ་ལས་འདི་གི་དགོངས་དོན་ཚུ་དགོངས་ལུ་བཀུར་བཞིན་ན་ལག་ལེན་ཚུལ་བཞིན་འཐབ་མི་རྒྱལ་ཁབ་ཅིག་ཨིན། ཏེ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་གསུམ་ཚུདཔ་ཨིན་པས་ཟེར་ཞུ་ནི། འབྲུག་གི་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གི་སྦེ་འབྲུག་གི་སྤྱི་ཚོགས་ཟེར་བ་ཅིན་གཙུག་སྡེ་གསུམ་ཚུདཔ་མས་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་ཏེ་གི་སྦེ་ཏེ་རྒྱལ་ཡོངས་ཚོགས་འདུ་གི་གཙུག་སྡེ་གི་གཅིག་ཏེ་དེ་ལས་རྒྱལ་ཡོངས་ཚོགས་སྡེ་གི་གཙུག་སྡེ་གི་གཉིས་སྦེ་ཏེ་བསྡོམས་ཀྱིས་ང་བཅས་ར་གཙུག་སྡེ་གསུམ་གྱིས་སྦེ་འབདཝ་ད་ལུ་འབྲུག་གི་སྤྱི་ཚོགས་ཟེར་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཆ་རྐྱེན་བཟུམ་ཅིག་འབད་རུང་ཡང་ཁག་ཆེ་ཤོས་ར་ང་བཅས་ར་ཁྲིམས་འདི་ཚུ་བརྩམ་ནི་གི་འགན་ཁུར་གཙོ་བོ་ཅིག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་བརྩམ་མི་སྐབས་སུ་ལུ་འབད་རུང་ཡང་ད་ཨ་ནི་གཙུག་སྡེ་གསུམ་ནང་ལས་ར་ཆ་འཇོག་གནང་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཆ་འཇོག་གྲུབ་པའི་གི་བཅའ་ཁྲིམས་སྦེ་ར་དེ་སྦེ་ངོས་ལེན་དོ་ཟེར་ཞུ་ནི་ལགས། དཔལ་ལྡན་འབྲུག་པའི་རྒྱལ་ཁབ་འདི་གཞན་ཕན་གྱི་མཛད་བྱ་ལུ་རྣམ་པར་བཀྲ་བའི་ཆོས་རྒྱལ་མངའ་བདག་ཡབ་སྲས་ཚུ་གིས་ཆོས་སྲིད་ཟུང་འབྲེལ་གྱི་ཆབ་སྲིད་ལེགས་བསྒྱུར་གནང་བའི་ཁར་རྒྱལ་ཁབ་ཀྱི་རང་དབང་རྩ་བརྟན་དུ་བཟོ་གནང་མི་འདི་ཡ་མཚན་ཆེ་བའི་མཛད་བྱ་བླ་ན་མེདཔ་ཅིག་ཨིན་པས་ཟེར་ཞུ་ནི། འདི་གི་ནང་ལས་ཡང་མི་སེར་གྱི་བདེ་སྐྱིད་ལུ་ཐུགས་བརྩེ་རྒྱ་ཆེན་པོ་སྦེ་གནང་སྟེ་སྤྱི་ལོ་2008ལུ་དབང་སྲིད་ཕྱིར་སྤེལ་གྱི་སྒོ་ལས་དམངས་གཙོའི་རིང་ལུགས་འགོ་བཙུགས་གནང་ཡི་ཟེར་ཞུ་ནི། དེ་ལས་ཚུར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་རྩ་བརྟན་བཞག་ནི་དང་ཡུན་བརྟན་ཅན་གྱི་མི་སྡེ་དཔལ་འབྱོར་གོང་འཕེལ་བཏང་ནི། དེ་ལས་ཆོས་དང་ལམ་སྲོལ་ཉམས་སྲུང་དང་རྒྱུན་སྐྱོང་འཐབ་ནི། དོན་སྨིན་ཅན་གྱི་གཞུང་སྐྱོང་ལེགས་ལྡན་དངོས་སུ་འབྱུང་ཐབས་ལུ་དབུ་འཕང་མཐོ་བའི་དགག་བཤེར་དང་ཚད་མཉམ་གྱི་གཙུག་སྡེ་ཚུ་གཞི་བཙུགས་གནང་སྟེ་ཡོདཔ་ཨིན། འདི་ཚུ་གི་གྲས་ལས་རྩ་ཁྲིམས་ཆེན་མོའི་ཁྱབ་དབང་ནང་འཁོད་ཁྲིམས་བཟོ་དང་བསྐྱར་ཞིབ་ཀྱི་འགན་དབང་ཧྲིལ་བུམ་ཡོད་མི་དབུ་འཕང་མཐོ་བའི་གཙུག་སྡེ་གཅིག་འདི་འབྲུག་གི་རྒྱལ་ཡོངས་ཚོགས་སྡེ་འདི་ཨིན། བསྐྱར་ཞིབ་ཀྱི་ཚོགས་ཁང་གི་འགན་ཁུར་འདི་ད་ང་བཅས་ཀྱིས་གནང་པའི་སྒང་ལས་ད་ཚོགས་ཆུང་གི་དབང་དུ་ལུ་བཏང་སྟེ་གིས་སྦེ་ང་བཅས་ར་གཞུང་གིས་ཕྱག་ལཱ་གནང་ཡོད་པའི་གི་ད་སྲིད་བྱུས་དང་ལམ་སྟོན་འདི་ཚུ་གི་ཏེ་བྱ་ཐབས་བདེཝ་མ་བདེཝ། དེ་ལས་ཡར་ལས་མར་ང་བཅས་ར་གི་ད་སྲིད་བྱུས་དང་ལམ་སྟོན་ཏེ་འདི་བཟུམ་སྦེ་བཅའ་ཁྲིམས་འདི་ཚུ་ཏེ་བསྟར་སྤྱོད་འབད་སྦེ་སྡོདཔ་ད་ལུ་ད་བསྟར་སྤྱོད་འབད་བའི་གི་ནམ་དུས་ནང་ལུ་ད་མི་སེར་ལུ་དཀའ་ངལ་ཡོད་ག་མེད་ག། ད་ཨ་ནི་འདི་ཚུ་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞིབ་འཚོལ་གྱི་ཐོག་ལས་སྦེ་གྲོས་བསྟུན་ཞལ་འཛོམས་ཀྱི་ཐོག་ལས་སྦེ་བསྟུན་གྲོས་བྱུང་ཞིནམ་ད་ལུ་འདི་སེལ་ཐབས་ཀྱི་ཐབས་ལམ་འདི་ཚུ་སྟོན་ཏེ་གིས་སྦེ་འབད་བ་ལས་བརྟེན་ད་ཨ་ནི་འབད་བའི་སྒང་ལས་སེལ་ཐབས་ཀྱི་ཐབས་ལམ་འདི་ཚུ་ག་ར་ཕྱོགས་སྒྲིག་འབད་དེ་གིས་སྦེ་ཏེ་ང་བཅས་ར་ནཱ་ཚོགས་སྡེ་ནང་ལུ་ཕུལ། དེ་ལས་ཚོགས་སྡེ་གི་ཚོགས་ཁང་ནང་ལུ་ཏེ་མ་བཏུབ་བཏུབ་སྦེ་བསྟུན་གྲོས་རྐྱབ་སྦེ་ཏེ་གཞུང་ལུ་སྙན་སྒྲོན་འབད་རུང་གྲོས་འདེབས་འབད་རུང་ཕུལ་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ཀྱི་འགན་ཁུར་གཅིག་འདི་ད་ཨ་ནི་བསྐྱར་ཞིབ་ཀྱི་ཚོགས་ཁང་སྦེ་ཏེ་གནང་མི་འདི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་འགན་ཁུར་གཉིས་པ་འདི་ལྷོདཔ་ད་ལུ་ཏེ་ང་བཅས་ཀྱི་ཁྲིམས་བཟོ་གི་འགན་ཁུར་ཅིག་ཡོད་ཟེར་ཞུ་ནི། ད་ཨ་ནི་གི་ཁྲིམས་བཟོ་གི་འགན་ཁུར་འདི་ཏེ་ང་བཅས་འབདན་ཏེ་རི་བོ་ཡི་སྤྱི་བོ་གཅིག་བོན་སེར་བ་ཡི་ཕོངམ་གཅིག། ཏེ་ག་ཅི་སྨོ་ཟེར་བ་ཅིན་ད་འདི་ནང་འཐུས་མི་ཏེ་ག་ར་ད་ཁྲིམས་བཟོ་གི་མཁས་མཆོག་ཏེ་སྔོན་མ་ལས་ར་ཏེ་ཤེས་ཡོན་སྦྱངས་པའི་སྒང་ལས་དེ་སྦེ་འོངམ་མེན་པར་ཏེ་རང་རང་སོ་སོ་སྔོན་མ་ཞི་གཡོགཔ་ལས་སྦེ་ལ་ལུ་ཅིག་ཏེ་ཁག་འབགཔ་ལས་སྦེ་འོང་སྦེ་འབདཝ་ད་ལུ་ད་ཨ་ནི་ཅིག་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཨིན་རུང་ནཱ་གི་ཚོགས་སྡེ་གི་འགན་ཁུར་འདི་འབག་ཚར་བའི་སྒང་ལས་ཁྲིམས་བཟོ་གི་འགན་ཁུར་འདི་ཏེ་ག་ནི་བ་ཡང་ཁག་ཆེཝ་ཅིག་སྦེ། ད་འདི་ནང་ལུ་ང་བཅས་ཀྱི་ཁྲིམས་བཟོ་གི་འགན་ཁུར་ཟེར་བའི་སྒང་ལས་རྒྱལ་ཁབ་ཀྱི་གནས་སྟངས་ཏེ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་གསརཔ་བཞེངས་དགོ་རུང་ད་ཨ་ནི་ཁྲིམས་བཟོ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཞེངས་དགོ་ཟེར་ཞུ་ནི། ད་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་ད་འདི་ནང་ལུ་ག་དེམ་ཅིག་སྦེ་འཕྲི་སྣོན་འདི་མཛད་དགོ་རུང་ད་འཕྲི་སྣོན་མཛད་པའི་ཟེར་བ་ལས་ད་འདི་ནང་ལུ་དོན་ཚན་གསརཔ་གབ་སྟེ་སྦེ་བཙུགས་དགོ་དེ་འབད་ཟེར་རུང་སྔོན་མ་གི་རྙིངམ་འདི་ད་ང་བཅས་ཀྱི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཁེ་ཕན་བསྟར་སྤྱོད་ཁེ་ཕན་གནམ་མེད་ས་མེད་མ་ཐོབ་པ་ལས་བརྟེན་ཏེ་གིས་སྦེ་ཕྱིར་དབྱུང་མཛད་དགོ་རུང་ད་ཨ་ནི་ཁྲིམས་འདི་གི་ང་བཅས་ར་གི་ཁྲིམས་བཟོ་གི་འགན་ཁུར་ལས་བརྟེན་ཏེ་གིས་སྦེ་འབྱུང་འོང་ཟེར་ཞུ་ནི་ལགས། ད་ཨ་ནི་འགན་ཁུར་ཐད་ཀར་དུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་གི་འགན་ཁུར་དང་བསྐྱར་ཞིབ་ཀྱི་འགན་ཁུར་འདི་བསྣམས་ཏེ་གིས་སྦེ་ཏེ་ང་བཅས་ར་གཞུང་རྩ་བ་གསུམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ང་བཅས་ར་མི་སེར་གྱི་རེ་བ་དང་རེ་འདུན་ཏེ་རྒྱལ་ཁབ་མཐའ་དབུས་མེད་པ་ད་དཔྱེ་འབད་བ་ཅིན་རྫོང་ཁག་20དང་ཏེ་རྒེད་འོག་205གི་མི་སེར་རེ་རེ་བཞིན་དུ་གི་བསམ་འཆར་དང་ཐུགས་འདུན་འདི་ཚུ་འདི་འགྲུབ་མི་ཚུགས་འོང་། ཨིན་དེ་ར་འབད་ཟེར་རུང་ཏེ་རྒྱ་ཆེ་ས་ལས་སྦེ་འབད་སྦེ་ཐོན་སོང་པ་ཅིན་རྒྱལ་ཁབ་རང་དབང་རང་བཙན་དང་ཏེ་ང་བཅས་ར་གི་འཕྲལ་དང་ཕུགས་ཀྱི་གནས་སྟངས་འདི་ཏེ་ང་བཅས་ཚོགས་སྡེ་གིས་འབདཝ་ད་ལུ་ཏེ་ཨ་ནི་ཁག་གཉིས་ནང་ལུ་སྦེ་ང་བཅས་ཀྱིས་ཧིང་སངས་ས་སྦེ་ར་འབག་འོང་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་འདི་སྤྱི་ཚོགས་དང་འབྲེལ་བའི་ལཱ་འགན་ཚུ་ལུ་རྒྱབ་སྣོན་དང་ཕན་གྲོགས་འབད་མི་ཞི་གཡོགཔ་ཨིན་མི་ཡོངས་ཁྱབ་དྲུང་ཆེན་ཅིག་གིས་འགོ་ཁྲིད་འབད་དེ་ཡིག་ཚང་གཅིག་གི་བདག་སྐྱོང་ཐོག་ལུ་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་མི་ཁྱད་ལྡན་གྱི་འཐུས་མི་ལྔ་དང་རྫོང་ཁག་20ལས་བཙག་འཐུ་ལས་གྲུབ་པའི་འཐུས་མི་20འབདཝ་ད་འཐུས་མི་25ཡོད་པའི་འདུས་ཚོགས་ཅིག་ཨིན། ཏེ་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད་མི་ཅིག་འབདཝ་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་དང་དེའི་འཐུས་མི་གཅིག་གིས་སྲིད་དོན་ཚོགས་པ་གང་རུང་གཅིག་གི་ཁོངས་སུ་འབྲེལ་གཏོགས་མེད་པར་གནས་དགོཔ་ཨིན་པས་ཟེར་ཞུ་ནི། ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་ག་འབད་དེ་གིས་ར་འབད་རུང་སྲིད་དང་འབྲེལ་བ་མེད་པར་སྡོད་དགོ་པའི་སྐོར་ལས་ཏེ་ད་ང་ར་གིས་ཤེས་ཞིབ་མཐོང་ཚུལ་ཅིག་ཞུ་འགྱོ་ཅིག་འབད་བ་ཅིན་དང་པ་ར་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་འགྱོ་ཅིག་འབད་བ་ཅིན་དེ་ནང་ལུ་ང་བཅས་འཐུས་མི་རྐྱངམ་ཅིག་མ་དོ་བར་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་བཅའ་མར་གཏོགས་མི་གི་འདེམས་ངོ་ཅིག་ཨིན་དེ་གིས་ར་འབད་རུང་དེ་སྲིད་དོན་ཚོགས་པ་ཅིག་དང་འབྲེལ་བ་མེདཔ་སྦེ་འབྲེལ་གཏོགས་མེདཔ་སྦེ་སྡོད་དགོ་ཟེར་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་ཡང་དེ་སྦེ་འདུག། དེ་དང་རིགས་བསྒྲེས་ཏེ་སྦེ་ང་བཅས་ཚོགས་སྡེ་གི་བཅའ་ཁྲིམས་ནང་ཨིན་དེ་གིས་ར་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་གིས་སྲིད་དོན་དང་ཚོགས་པ་ཅིག་དང་གཅིག་ཁར་འབྲེལ་བ་འབྲེལ་གཏོགས་མེདཔ་སྦེ་སྡོད་དགོ་ཟེར། ཏེ་ཨ་ནི་ཡོད་དགོ་མི་འདི་ཡང་གནད་དོན་ག་ཅི་ལས་བརྟེན་ཏེ་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ཆ་རྐྱེན་ཡོད་པའི་གི་ཐོག་ཁར་ལུ་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་འབད་བའི་གི་ནམ་དུས་ལུ་ཏེ་བསྐྱར་ཞིབ་འབད་བའི་གི་ནམ་དུས་ལུ་ང་བཅས་ཀྱིས་བསྐྱར་ཞིབ་འདི་ག་ཅི་ར་འབད་ནི་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ཏེ་གཞུང་གི་ཕྱག་ལཱ་སྲིད་བྱུས་དེ་ལས་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཁྲིམས་བཟོ་གི་ཨིན་རུང་འདྲ་སྲིད་བྱུས་ཀྱི་གསུང་གྲོས་གནང་རུང་འདྲ་འདི་དང་རིགས་བསྒྲེས་ཏེ་གིས་སྦེ་རྒྱལ་ཁབ་ལུ་ཕན་ནུས་ཆེ་བའི་གི་གསུང་གྲོས་ག་ཅི་ར་གནང་སྟེ་གིས་འབད་རུང་ཏེ་གཞུང་སྐྱོང་གི་ཚོགས་པ་གི་ཁ་ཐུག་ལས་གསུང་གྲོས་ག་དེ་སྦེ་གནང་དོ་ག། དེ་དང་རིགས་འགྲེ་སྦེ་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་གི་སྦེ་གསུང་གྲོས་གནངམ་དང་མ་གནངམ་གྱི་བསྐྱར་ཞིབ་འབད་ནི་གི་འགན་ཁུར་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་སྲིད་བྱུས་གཞུང་གིས་ཁོང་ར་གིས་མཛད་པའི་གི་ཕྱག་ལཱ་འདི་ཚུ་གི་ཁ་ཐུག་ལས་ང་བཅས་ཀྱིས་བསྐྱར་ཞིབ་འབད། དེ་ནང་ལུ་རེ་ཟེར་སྐབས་རྒྱབ་སྣོན་ཕུལ་དགོཔ་ཡང་ཐོན་འོང་། རེ་ཟེར་སྐབས་ཏེ་ང་བཅས་ཀྱིས་བཀག་ཆ་འབད་དགོཔ་ཡང་ཐོན་འོང་ལགས། ཏེ་ད་ཨ་ནི་འབད་བའི་གི་ནམ་དུས་ལུ་ང་བཅས་ཀྱི་ཁ་ཐུག་ལས་ག་ཅི་བལྟཝ་སྨོ་ཟེར་ཞུ་འགྱོ་བ་ཅིན་བསྐྱར་ཞིབ་འབད་བའི་གི་ནམ་དུས་ལུ་འདི་གིས་རྒྱལ་ཁབ་ལུ་ཕན་ནུས་ག་དེ་སྦེ་ཡོདཔ་ཨིན་ན། སྤྱིར་བཏང་མི་སེར་ལུ་ག་དེ་སྦེ་ཕན་རླབས་ཆེཝ་ཨིན་ན། ཏེ་འདི་ཚུ་གི་ཁ་ཐུག་ལས་མནོ་བསམ་བཏང་སྟེ་འགྱོ་བའི་གི་ནམ་དུས་ལུ་ལེགས་ཤོམ་ཡོད་པ་ཅིན་ཕྱག་ལཱ་འདི་ལེགས་ཤོམ་ཡོདཔ་འགྱོ་བ་ཅིན་ལེགས་ཤོམ་འདུག་སྨ་རེ་ཟེར། འདི་མ་བཏུབ་པ་ཅིན་བཀག་ཆ་འབད་དགོ་པའི་གི་སྐོར་ལས་ང་བཅས་ཀྱིས་ཞུ་བ་ཕུལཝ་ད་ལུ་འདི་སྲིད་དོན་དང་འབྲེལ་གཏོགས་ཀྱི་གྲལ་ཁར་མི་འགྱོ་ཟེར་ཞུ་ནི་སྦེ་ཨིན་ལགས། སྲིད་དོན་དང་འབྲེལ་གཏོགས་འདི་ག་ཅི་སྨོ་ཟེར་ཞུ་འགྱོ་བ་ཅིན་འདི་ནང་ལུ་སྲིད་དོན་ཚོགས་པ་གཅིག་གི་ཁ་ལུ་ཉན་ཏེ་གི་སྦེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དཔེ་འབད་འགྱོ་བ་ཅིན་འཐུས་མི་གཅིག་གི་ཁ་ཐུག་ལས་སྲིད་དོན་ཚོགས་པ་འདི་གིས་ཕྱག་ལཱ་ག་བཟུམ་གནང་སྟེ་གི་ར་འབད་རུང་འདྲ། རྒྱལ་ཁབ་ལུ་ཕན་མ་ཐོགས་པའི་ཕྱག་ལཱ་གནང་སྟེ་གི་ར་འབད་རུང་འདྲ། རང་གི་སྲིད་དོན་ཚོགས་པ་གི་དབང་ལུ་ཐལ་ཞིནམ་ལས་འདི་ནང་ལུ་ཏེ་ད་ཨིནམ་མེནམ་བཟོ་མེནམ་ཨིནམ་བཟོ་སྟེ་གི་སྦེ་རྒྱབ་སྐྱོར་འབད་ཡར་སོང་པ་ཅིན་འདི་སྲིད་དོན་དང་འབྲེལ་གཏོགས་འབད་ཡར་སོང་པའི་གི་གནས་སྟངས། ཏེ་ད་དཔེ་འབད་བ་ཅིན་ང་བཅས་ནཱ་རྒྱལ་ཡོངས་ཚོགས་སྡེ་བཟུམ་ཅིག་ནང་ལུ་མི་ངོམ་25་ཡོད། ཏེ་ད་ཚོགས་རྒྱན་10་འདི་གིས་ར་འབད་རུང་གནད་དོན་གཅིག་གི་ཚོགས་ཐེངས་10་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མི་ངོམ་24་འདི་གིས་འདི་མ་དགོཔ་སྦེ་ཡར་སོང་། གཅིག་འདི་གིས་དགོཔ་སྦེ་ཡར་སོང་པ་ཅིན་འདི་ནང་ལུ་ཡང་ཝའི་ག་དེ་སྦེ་ཨིན་ན་ཟེར་མི་ཅིག་སྲིད་དོན་ཚོགས་པ་གཅིག་གི་དབང་ལུ་ཐལ་ཏེ་མེན་ན་ཟེར་མི་གི་དྲི་བ་ཡང་བཀོད་མི་ཐོནམ་མས་པ་ལགས་ཕྱི་ཁ་ལས་ཕར། ད་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་གིས་ཕྱག་ལཱ་གནང་པའི་ནམ་དུས་ལུ་ང་བཅས་ཀྱི་གཞུང་གི་འཆར་གཞི་སྲིད་བྱུས་ལས་སྣ་འདི་ཚུ་ག་ཅི་ར་བསྐྱར་ཞིབ་འབད་དེ་གི་ར་འབད་རུང་འདི་ནང་ལུ་རེ་སྐབས་ལ་ལུ་ཅིག་ལེགས་ཤོམ་ཨིན་པས་ཟེར། ལ་ལུ་ཅིག་འདི་ནང་ལུ་ད་ལེགས་ཤོམ་མེན་པས་བཀག་ཆ་འབད་དགོ་པས་ཟེར་ཐོན་མི་འདི་ཚུ་འདི་སྲིད་དང་འབྲེལ་གཏོགས་འབད་ནི་མེན་པར་འབད་ཞིན་ན་ཕར་གཙོ་བོ་ར་ཁོང་གིས་འབད་མི་ཕྱག་ལཱ་འདི་ལུ་བསྐྱར་ཞིབ་འབད་ནི་འདི་གིས་ཏེ་འདི་ལུ་འདི་ཏེ་ད་འབྲེལ་གཏོགས་འབད་བའི་གི་གྲལ་ཁར་མི་ཚུད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་འཆར་སྣང་དང་དམིགས་ཡུལ་ཚུ་སྒྲུབ་ནིའི་དོན་ལུ་རྒྱལ་ཡོངས་ཚོགས་སྡེ་དྲུང་ཆེན་ཡིག་ཚང་གིས་སྤྱིར་བཏང་བདག་སྐྱོང་དང་དངུལ་འབྲེལ་བརྡ་དོན་དང་བརྡ་བརྒྱུད་ལྷག་པར་དུ་འཐུས་མི་ཚུ་ལུ་ཁྱད་རིག་གི་ཞིབ་འཚོལ་དང་ཚོགས་ཆུང་གི་ཞལ་འཛོམས་ཚུ་ནང་གྲོས་བསྟུན་གྱི་དོན་ལུ་ཁྲིམས་འབྲེལ་གྱི་བསླབ་སྟོན་དང་ཞབས་ཏོག་ཚུ་ཕུལ་དོ་ཡོདཔ་ཨིན་པས། ང་བཅས་རྒྱལ་ཡོངས་ཚོགས་སྡེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཆེད་དོན་ཅན་གྱི་འཐུས་མི་ཚུ་ལུ་ཞབས་ཏོག་འདི་ང་བཅས་ཀྱིས་སྣ་ཁ་མ་འདྲཝ་ལེ་ཤ་ཅིག་ར་ཕུལ་དོ་ཟེར་ཞུ་ནི་ལགས། ད་འདི་གི་ནང་དོན་ནི་ལས་ཞབས་ཏོག་གི་ཐད་ཁར་ཁྲིམས་བཟོ་དེ་ལས་བསྐྱར་ཞིབ་ཞིབ་འཚོལ་བརྡ་དོན་དང་བརྡ་བརྒྱུད་དེ་བཟུམ་སྦེ་དངུལ་འབྲེལ་དེ་བཟུམ་སྦེ་སྐད་སྒྱུར་ཚུ་ཏེ་གཙོ་རིམ་ཅན་གྱི་ཞབས་ཏོག་ཅིག་སྦེ་ང་བཅས་ཀྱི་ཏེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཏེ་ཉིནམ་ཨ་རྟག་ར་ཏེ་དུས་རྟག་བུ་ནངས་པ་ར་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་བདག་སྐྱོང་གི་ཏེ་ཞབས་ཏོག་བཟུམ་ཅིག་འབད་བ་ཅིན་ཏེ་འཐུས་མི་ཚུ་ཕར་ཁོང་ར་རང་སོ་སོའི་རྫོང་ཁག་ནང་ལུ་ཏེ་ལྟ་སྐོར་བྱོན་པའི་གི་སྐབས་ལུ་འདི་ལུ་ལས་རིམ་སྒྲིག་ནི་དང་དེ་ལས་དེ་བཟུམ་སྦེ་ཕར་ཏེ་རྫོང་ཁག་ནང་ལུ་ཞབས་ཏོག་ཕུལ་དགོཔ་ཡོད་མི་ཚུ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། ཏེ་འདི་དང་ཅོག་ར་གཅིག་སྦེ་ཏེ་ག་དེམ་ཅིག་སྦེ་ཁོང་ཏེ་ཕར་ཏེ་ས་གོ་གི་གནས་སྟངས་ནང་ལུ་ཏེ་ཉེན་སྲུང་གི་དཀའ་ངལ་རེ་ཡོདཔ་ཨ་ནཱ་ལུ་ཉེན་སྲུང་རེ་དགོཔ་འདྲཝ་ཅིག་འབད་བ་ཅིན་ཏེ་གནད་དོན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཉེན་སྲུང་གི་ཞབས་ཏོག་འདི་ཚུ་བཅའ་སྒྲིག་རྐྱབ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་ལུ་རྩ་ཁྲིམས་ཆེན་མོའི་ཁྱབ་དབང་ནང་འཁོད་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་རྒྱལ་ཁབ་ཀྱི་མཐའ་དོན་སྒྲུབ་ནི་དང་མི་སེར་གྱི་རེ་འདུན་བསྐང་ནིའི་དོན་ལུ་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ཚུ་ཉེན་སྲུང་མཛད་དགོ་པའི་ཁར་རྒྱལ་ཡོངས་ལུ་གལ་གནད་ཆེ་བའི་གཞུང་གི་སྲིད་བྱུས་དང་གོང་འཕེལ་གྱི་འཆར་གཞི་ལས་རིམ་ཚུ་གུ་བསྐྱར་ཞིབ་གནང་ནིའི་འགན་དབང་ཧྲིལ་བུམ་ཡོདཔ་ལས་བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་དོ་ཡོདཔ་ཨིན། ང་བཅས་ར་རྒྱལ་ཡོངས་ཚོགས་སྡེ་འདི་སྲིད་དང་ཐ་དད་ཨིན་ལགས། སྲིད་དང་འབྲེལ་བ་མེད་པའི་གི་ཏེ་ཚོགས་ཁང་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ཕྱག་ལཱ་སྲིད་བྱུས་ཀྱི་ཐད་ལས་ཕྱག་ལཱ་གནང་རུང་ང་བཅས་ར་ཁྲིམས་བཟོ་གི་ཁ་ཐུག་ལས་ཕྱག་ལཱ་གནང་རུང་ག་ཅི་ར་འབད་རུང་ཏེ་ང་བཅས་གཞི་བཞག་ས་ཅིག་འདི་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་ལྟར་དུ་སྦེ་ཏེ་རྩ་ཁྲིམས་ཆེན་པོ་འདི་ལུ་ར་གཞི་བཞག་ཁྲིམས་འདི་ལུ་ར་གཞི་བཞག་སྦེ་ཏེ་ཕྱག་ལཱ་མཛད་པས་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ང་བཅས་ར་ད་ཕྱག་ལཱ་འདི་ཏེ་གཙོ་བོ་ར་ང་བཅས་ར་རྒྱལ་ཁབ་འདི་ནང་འབད་བ་ཅིན་སྲིད་བྱུས་ཅིག་བསྐྱར་ཞིབ་འབད་ནི་འབད་རུང་ད་ཁྲིམས་ཅིག་བསྐྱར་ཞིབ་འབད་ནི་འབད་རུང་གཞི་བཞག་ས་གི་ཏེ་ངོ་མ་འདི་ར་ང་བཅས་ར་གི་ད་ཅི་གོང་ལུ་ཞུ་དོ་བཟུམ་སྦེ་རྩ་ཁྲིམས་ཆེན་པོ་འདི་ཅིག་དེ་ལས་ང་བཅས་ར་ནཱ་ལས་ཕར་ཁྲིམས་ཡོད་པའི་གི་དེ་གི་ནང་ལས་ང་བཅས་ར་སྲིད་བྱུས་ཀྱི་ཐད་ཁར་ལྷོད་པ་ཅིན་ཏེ་ང་བཅས་ར་ཏེ་ད་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་Gross National Happiness ཟེར་སྨོ་ལགས། ཨ་ནི་གི་ཀ་ཆེན་བཞི་ཨ་ནི་གུ་གཞི་བཞག་འབད་ཞིནམ་ལས་སྲིད་བྱུས་བསྐྱར་ཞིབ་འབད་ནི་འབད་རུང་གཞི་འདི་ཨ་ནི་གུ་ར་བཞག་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཕྱག་ལཱ་གནང་མི་ཟེར་ཞུ་ནི་ཨིན་ལགས། དེ་གི་ནང་ལས་གཅིག་འདི་ཏེ་ང་བཅས་ར་ཕྱག་ལཱ་གནངམ་ད་ལུ་ང་བཅས་ར་གི་ད་ཏེ་དང་པ་འདི་ར་ང་བཅས་ཀྱི་སེམས་ཁ་ལུ་ག་ཅི་དྲན་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་སྲིད་དང་འབྲེལ་བ་མེད་མི་ཅིག་ཨིནམ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་ལུ་ར་ཏེ་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ང་བཅས་ར་གི་དེ་ལས་ག་ཅི་སྲིད་བྱུས་ཁྲིམས་ག་ཅི་ར་བརྩམ་རུང་མི་སྡེ་ནང་ལུ་ཏེ་ ཕན་པ་སྦོམ་ང་བཅས་ར་གི་དཔལ་འབྱོར་གོང་འཕེལ་ལུ་ཏེ་ཕན་པ་སྦོམ་ཐོགས་ནི་གི་ཏེ་སྲིད་བྱུས་ཚུ་ལུ་ར་ཏེ་གཞི་བཞག་སྟེ་སྦེ་དེ་སྦེ་ཕྱག་ལཱ་གནང་དོ་ཟེར་ཞུ་ནི། ཏེ་དེ་གི་ནང་ལས་ང་བཅས་ར་སྲིད་བྱུས་དང་ཁྲིམས་ག་ཅི་ར་བསྐྱར་ཞིབ་འབད་ནི་འབད་རུང་ཧེ་མ་གི་ད་ལྟོ་གི་མ་འོངས་པ་ནང་གི་ཏེ་ཨ་ནི་དབྱེ་བ་གསུམ་འདི་སེམས་ཁར་དྲན་འབད་ཞིནམ་ལས་ཏེ་ཕྱག་ལཱ་དེ་སྦེ་གནང་དོ་ཟེར་ཞུ་ནི། ད་ཧེ་མ་གི་ཟེར་བ་ཅིན་ཧེ་མ་གི་སྲིད་བྱུས་ག་དེ་སྦེ་འདུག། ཁྲིམས་འདི་ཚུ་ག་དེ་སྦེ་འདུག། ད་ལྟོ་ག་དེ་སྦེ་ལག་ལེན་འཐབ་སྟེ་ནཱ་ལས་ཕར་ལུ་མ་འོངས་པ་ནང་ལུ་ང་བཅས་ར་གིས་ཏེ་ཡར་རྒྱས་ག་དེ་སྦེ་གཏང་ནི་ཨིན་ན་ཏེ་ཨ་ནི་ཚུ་གི་སྐོར་ལས་ཏེ་ང་བཅས་ཀྱི་གསུང་གྲོས་འདི་ཚུ་ཏེ་གཞི་ཨ་ནི་ཚུ་གུ་ར་བཞག་སྦེ་སྦེ་ཏེ་དེ་སྦེ་བསྐྱར་ཞིབ་འབད་ཡོད་ཀྱི་ནམ་དེ་འདི་ཁར་ལུ་ཏེ་སེམས་ཁར་འདི་ཚུ་དྲན་ཏེ་ར་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཀྱི་རང་བཙན་དང་བདེ་སྲུང་ལུ་ཉེན་ཚབས་ཆེ་བའི་གནད་དོན་རེ་ཡོད་ན་མ་གཏོགས་རྒྱལ་ཡོངས་ཚོགས་སྡེའི་ཚོགས་འཛོམས་ཚུ་མི་མང་ཀུན་མཐོང་གི་ཐོག་ལུ་དགོས་མཁོ་དང་བསྟུན་ལོ་ངོ་རེ་ནང་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོཔ་ཨིན་པས་ཟེར་ཞུ་ནི། ཚོགས་བཞུགས་ཟེར་རུང་ད་ང་བཅས་ཀྱིས་ཧེ་མ་ར་གྲོས་གཞི་བཟོ། དེ་ལས་གྲོས་གཞི་གི་བཟོ་བའི་མཐའ་མ་ལུ་ཏེ་ང་བཅས་ཀྱིས་རིམ་པ་བཞིན་དུ་སྦེ་ང་བཅས་ནཱ་ཚོགས་ཁང་ནང་ལུ་གསུང་གྲོས་གནང་འོང་ལགས། ད་དཔྱེ་འབད་བ་ཅིན་ཏེ་ཁྲིམས་ཅིག་ང་བཅས་ཀྱི་ནཱ་དཔྱད་ཡིག་ཅིག་རྒྱལ་ཡོངས་ཚོགས་སྡེ་ནང་ལས་འགོ་བཙུགས་འབད་བ་ཅིན་ཏེ་ནཱ་ལུ་རྒྱལ་ཡོངས་ཚོགས་སྡེ་གི་ཏེ་གསུང་གྲོས་རིམ་པ་གྲུབ་ཞིནམ་ལས་ང་བཅས་ཡར་རྒྱལ་ཡོངས་ཚོགས་འདུ་ནང་ལུ་བཏང་དགོ་ཟེར་ཞུ་ནི་ལགས། ཏེ་སྲིད་བྱུས་ཀྱི་བསྐྱར་ཞིབ་འབདཝ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་ཀྱི་བསྐྱར་ཞིབ་འདི་ང་བཅས་རྒྱལ་ཡོངས་ཚོགས་འདུ་ལུ་བཏང་ནི་མེད་ཟེར་ཞུ་ནི་ལགས། ཕྲང་ཕྲང་ར་ང་བཅས་ཀྱིས་གཞུང་ལུ་བཏང་དོ། གཞུང་ལུ་གྲོས་འདེབས་ཕུལ་དོ། ཨ་ནི་དང་བསྟུན་ཏེ་གིས་སྦེ་གཞུང་གིས་ངོས་ལེན་འབད་ག་མ་འབད་ག་ཤུལ་མ་གི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་ང་བཅས་དང་ལེན་ཞིབ་སྟེ་ཟེར་ང་བཅས་ཀྱིས་གྲོས་འདེབས་ཕུལ་མི་འདི་གཞུང་གིས་ཕྱག་ལཱ་མཛད་ཅི་ག་མ་མཛད་ག་ཨ་ནི་ཚུ་ག་ར་ང་བཅས་ཀྱིས་རིམ་པ་བཞིན་དུ་སྦེ་ནཱ་ཚོགས་ཁང་ནང་ལུ་ཏེ་གྲོས་འདེབས་ཕུལ་ཏེ་ལོག་གསུང་གྲོས་གནང་སྟེ་གིས་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་གཞན་མི་ད་ང་བཅས་ད་ཚོགས་བཞུགས་ཀྱི་རིམ་པ་ཟེར་རུང་ད་ང་བཅས་ཀྱི་གཞན་མི་ད་ང་བཅས་ཀྱི་གཞུང་ད་ཏི་རུ་གི་དཔྱད་ཡིག་འབད་བ་ཅིན་ཏེ་ཡར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་ལགས། ཏེ་གསུང་གྲོས་གནངམ་ད་ལུ་ཉིནམ་10གྱི་རིང་ལུ་ང་བཅས་ནཱ་ལུ་ལྷོད་འོང་ལགས། ལྷོདཔ་ད་ལུ་ང་བཅས་ཀྱི་ཏི་རུ་གི་དཔྱད་ཡིག་གསུང་གྲོས་གནངམ་ད་ལུ་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ལུ་ཏི་རུ་གི་དཔྱད་ཡིག་འདི་ང་བཅས་ཀྱི་ཁྲིམས་ག་ཅི་ར་འབད་རུང་ཏི་རུ་གི་དཔྱད་ཡིག་འདི་ང་བཅས་ལུ་རྒྱལ་ཡོངས་ཚོགས་འདུ་ལས་འགོ་མི་བཙུགས་ལགས། རྒྱལ་ཡོངས་ཚོགས་འདུ་ལས་འགོ་བཙུགསཔ་ཨིན་ལགས། བཙུགསཔ་ད་ལུ་ང་བཅས་ཀྱིས་ད་ཡར་ལས་བཙུགས་ཞིནམ་ལས་ནཱ་ལྷོདཔ་ད་ལུ་ང་བཅས་ཀྱིས་གསུང་གྲོས་གནང་། རིམ་པ་ཚུ་ང་བཅས་ཀྱིས་གནད་དོན་གྱི་རིམ་པ་དང་གནང་སྟེ་གིས་ང་བཅས་ཀྱིས་གསུང་གྲོས་གནང་སྟེ་གིས་སྦེ་ཞིབ་ཞིབ་ཏེ་གསུང་གྲོས་གནང་སྟེ་གིས་སྦེ་ཡར་ལོག་སྟེ་ང་བཅས་ཀྱིས་རྒྱལ་ཡོངས་ཚོགས་འདུ་ལུ་གྲོས་འདེབས་ཕུལ་འོང་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་རྒྱལ་ཡོངས་ཚོགས་འདུ་གིས་གསུང་གྲོས་གནང་མི་གི་ཏེ་གྲོས་འདེབས་ཚུ་འདི་ངོས་ལེན་མཛད་ན་མ་མཛད་ན་འདི་ཡར་རྒྱལ་ཡོངས་ཚོགས་འདུ་དང་རོགས་གཞུང་གི་ཕྱག་ལཱ་ཨིན་ཟེར་ཞུ་ནི་ཨིན་ལགས། ཁྲིམས་བཟོའི་དཔྱད་ཡིག་གཞན་གྱི་ཐད་ཁར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ནང་ག་ཏེ་འབད་རུང་འགོ་ཐོག་བཙུགས་ཆོགཔ་ཨིན་པས། ཨིན་རུང་ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་ཚུ་རྒྱལ་ཡོངས་ཚོགས་སྡེ་ནང་འགོ་ཐོག་བཙུགས་ཆོག་པའི་དབང་ཚད་མིན་འདུག་ཟེར་ཞུ་ནི། ང་བཅས་ཀྱིས་གསུང་གྲོས་འདི་ཚུ་གནང་བའི་ནང་ང་བཅས་ཀྱིས་ཏེ་ད་ང་བཅས་ར་ཕར་གསུང་གྲོས་གནང་བའི་སྐབས་ལུ་ང་བཅས་ར་ཁྲིམས་བཟོ་གི་ཁ་ཐུག་ལས་འབད་རུང་འདྲ་བསྐྱར་ཞིབ་ཀྱི་ཁ་ཐུག་ལས་འབད་རུང་འདྲ་ང་བཅས་ཀྱིས་ཕར་ལུ་ཨ་ནི་དཔྱད་ཡིག་འདི་ཚུ་ལགས། ཏེ་བིལ་ཟེར་སླབ་མི་ཨ་ནི་འདི་ཚུ་ང་བཅས་ཕར་གསུང་གྲོས་གནང་བའི་སྐབས་ལུ་ཏེ་དཔྱད་ཡིག་འདི་ཚུ་ཕར་དེ་ལས་ཆ་འཇོག་སྒྲུབ་ཐངས་ཀྱི་སྐོར་ལས་དཔྱད་ཡིག་འདི་ཚུ་གསུང་གྲོས་གནང་བའི་ནང་དེ་ར་ནངས་པ་ཅིག་ག་དེ་སྦེ་ཡར་སོང་ཟེར་བ་ཅིན་ང་བཅས་ཀྱི་ཨ་ནི་money bill and financial bill ཟེར་ལགས། ཏི་རུ་དང་ང་བཅས་ཀྱི་དངུལ་རྩིས་ཀྱི་དཔྱད་ཡིག་འདི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཡར་རོགས་དང་པ་ར་འགོ་འདི་ཡར་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་དགོ། ཡར་ལས་ཆ་འཇོག་འདི་ང་བཅས་ནཱ་ལྷོད་ཞིནམ་ལས་ང་བཅས་ནཱ་ལས་ག་དེ་སྦེ་གྲོས་འབུལ་ཕུལ་རུང་ཕུལ་ཆ་འཇོག་འདི་ཁོང་ར་ཡར་མཛད་མི་འདི་གུ་ར་ཆ་འཇོག་གྲུབ་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་རྩ་ཁྲིམས་ཆེན་པོའི་གི་དགོངས་དོན་རྩ་ཁྲིམས་ཆེན་པོའི་གི་རྩ་ཚན་ཏེ་13དང་འཁྲིལ་བ་ཅིན་ག་དེ་སྦེ་སྨོ་ཟེར་བ་ཅིན་ཨ་ནཱ་ང་བཅས་ཀྱི་ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་འདི་ཏེ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འདི་ཏེ་མ་པ་ཡར་འགོ་བཙུགས་ཞིནམ་ལས་ཏེ་ཡར་ལས་སྦེ་ཏེ་ང་བཅས་ནཱ་བཏང་སྦེ་མ་པ་ཨ་ནི་སྦེ་མཇུག་བསྡུ་ཡི་ཟེར་ཏེ་ཨ་ནི་སྦེ་བཀོད་དེ་ཡོད་ལགས། ཨ་ནི་money bill and financial bill ཟེར་སྦེ་ལགས། shall originate only in the National Assembly, whereas any other legislative bill and will originate from either house ཟེར་བ་ལགས། ཨ་ནི་འབདཝ་ད་ད་ལྟོ་ག་དེ་སྦེ་ཡར་སོང་ཟེར་ཨ་ནི་ད་དྲང་འདི་ང་བཅས་རྩ་ཁྲིམས་ཆེན་པོ་ནང་འདི་ང་བཅས་ཀྱི་ཏི་རུ་དང་དངུལ་རྩིས་ཀྱི་དཔྱད་ཡིག་ཟེར་བ་ལགས། དེ་འབདཝ་ད་ད་ལྟོ་ཁོང་གིས་ཡར་རྒྱལ་ཡོངས་ཚོགས་འདུ་ནང་ལས་གཞུང་གི་ཁ་ཐུག་ལས་ག་དེ་སྦེ་ཆ་འཇོག་གྲུབ་སྨོ་ཟེར་ཁོང་གིས་ད་ལྟོ་ང་བཅས་ཀྱི་མི་མང་དང་དངུལ་རྩིས་ཀྱི་བཅའ་ཁྲིམས་ལགས། Public and Finance Amendment Act 2012 ཨ་ནི་ནང་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨ་ནཱ་ཁོང་གིས་money or financial bill ཟེར་ལགས། ཨ་ནི་ཏི་རུ་ཡང་ན་དངུལ་རྩིས་ཀྱི་བཅའ་ཡིག་ཟེར། ཨ་ནི་འབད་ནི་འདི་གིས་ཁོང་གིས་ད་ལྟོ་ག་དེ་སྦེ་རྩིཝ་སྨོ་ཟེར་བ་ཅིན་ཁོང་གིས་ཨ་ནི་གནམ་ལོ་2012ནང་ཨ་ནི་མི་མང་གི་དངུལ་རྩིས་ཀྱི་ཏེ་བཅའ་ཡིག་འདི་བཅའ་ཁྲིམས་འདི་འཕྲི་སྣོན་མཛད་པའི་སྐབས་ལུ་ཨ་ནི་ང་བཅས་ར་ཏི་རུ་ཡང་ན་ང་བཅས་རའི་དངུལ་རྩིས་ཀྱི་ཏེ་བཅའ་ཡིག་ཟེར་མི་འདི་ཨ་ནི་སྦེ་ཚུད་ནི་འདི་གིས་ཁོང་ད་ལྟོ་ཨ་ནི་ལག་ལེན་འཐབ་ནི་འདི་གིས་འགོ་ཡར་ལས་མར་བཙུགས་དགོ། ཏེ་ང་བཅས་ཡར་ལས་ར་འབད་ཐག་ཆོད་ཟེར། Money bill should originate from ནི་ཨིན་ལགས། ཏེ་དེ་འབདཝ་ད་ང་བཅས་ཀྱི་ཁ་ཐུག་ལས་ནཱ་ལས་གྲོས་འབུལ་ད་ ད་ད་ལྟོ་ག་དེ་ཕུལ་དགོ་ཟེར་ང་བཅས་ན་ནིང་གཞེས་ནིང་ང་བཅས་ཕུལ་ཡི་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་ལྟོ་ཁྱོད་ཀྱིས་ཁོང་གིས་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་འདུ་གི་ཡར་ལུ་ད་ལྟོ་མཛད་པའི་སྐབས་ལུ། When they implement, they are implementing everything as per the ཨ་ནི་Public and Finance Amendment Act དང་འཁྲིལ་ཏེ་འབད་དེ་འབད་ལགས། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ཁོང་ལུ་རི་ཀོ་མེན་ཌེ་ཤཱན་འདི་ཚུ་ང་བཅས་ཁོང་ལུ་གྲོས་འབུལ་འདི་ཚུ་ག་དེ་སྦེ་ཕུལ་དགོ་ཟེར་བ་ཅིན་ཨ་ནི་སེཀ་ཤཱན་གཉིས་ལུ་ད་སེཀ་ཤཱན་46A དང་46B ལགས། ཨ་ནི་ཆ་ཨ་ཙི་ཅིག་ནཱ་ལས་ཕར་འཕྲི་སྣོན་མཛད་གནང་ཟེར་ང་བཅས་ཁ་ཐུག་ལས་ལོག་ཅི་ལོག་ཅི་ཏེ་གཞུང་ལུ་ཏེ་ནི་ཕུལ་ཏེ་ཡོད། ཏེ་ང་བཅས་ཁ་ཐུག་ལས་རེ་བ་དང་རེ་ཆེ་འབད་རུང་གཞུང་གི་ཁ་ཐུག་ལས་ཨ་ནི་གཉིས་མཛད་སོང་པ་ཅིན་ང་བཅས་ལྟར་ཕར་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ་ཏེ་ཨིན་པ་ལགས། ཨ་ནི་དང་འཁྲིལ་འབད་ན་ཁོང་གིས་ཨ་ནི་ཧེ་མ་མི་མང་དང་དངུལ་རྩིས་ཀྱི་བཅའ་ཁྲིམས་གནམ་ལོ་2007 2007 ནང་འབད་བ་ཅིན་འདི་མེད་པ་ལགས། འདི་ག་འདི་ཨ་ནི་ང་བཅས་རྩ་ཁྲིམས་ཆེན་པོ་དང་ལྟ་དྲང་སྟེ་ར་ཡོད་པས་ལགས། Financial Money Bill and Financial Bill shall ཟེར་ཨ་ནི་ཅོག་འཐདཔ་ཨོ་རི་ཇི་ནེཊ་ཨ་ནི་ད་ནཱ་ལུ་ཁོ་ལུ་ཁོང་གིས་Public Finance Act ནང་ག་དེ་སྦེ་ཨེམ་མེནཌ་འབད་དེ་གོ་ཟེར་བ་ཅིན་Money or Financial ཟེར་ལགས། ང་བཅས་ར་གི་ཏི་རུ་ཡང་ན་དངུལ་རྩིས་ཀྱི་དཔྱད་ཡིག་ཟེར་ཨ་ནི་འབད་དགོ་ལས། ད་ལྟོ་ཁོང་ཨ་ནི་གི་ཡིད་པ་ཤེས་ཞིནམ་སྦེ་གཞུང་གི་ཁ་ཐུག་ལས་ག་ཅི་ར་འབད་རུང་ཁོང་གིས་ཨ་ནི་འདི་ཚུ་དཔྱད་ཡིག་འདི་ཚུ་ནང་མ་ནི་བིལ་ལྷག་པར་དུ་མ་ནི་བིལ་དང་ཕའི་ནན་ཤལ་བིལ་ཚུ་ཁོང་ཡར་ལས་ཨོ་རི་ཇི་ནེཊ་འབད་དགོ། ཡར་ལས་འབད་སོང་ཅིག་ང་བཅས་ནཱ་ལས་བཏང་ནི་འདི་ཁོང་ར་གི་ལམ་ལུགས་ཅིག་གི་དོན་ལས་རྐྱངམ་ཅིག་བཏང་མ་བཏུབ། ང་བཅས་ནཱ་ལས་གྲོས་འབུལ་ག་དེ་ཕུལ་རུང་ཕུལ། ཁོང་གི་གྲོས་འབུལ་འདི་ཁོང་ར་གི་གཞུང་གི་མནོ་མི་དང་གཅིག་ཁར་ཨིན་པ་ཅིན་ཁོང་གི་ཆ་འཇོག་གྲུབ། ནི་འབད་མ་ཆ་འཇོག་མི་གྲུབ་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ང་བཅས་ཁོང་ལུ་གྲོས་འབུལ་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ད་ཨ་ནི་མི་མང་དང་དངུལ་རྩིས་ཀྱི་བཅའ་ཡིག་འདི་ཆ་གི་འཕྲི་སྣོན་མཛད་གནང་ཟེར་ཨ་ནི་འཕྲི་སྣོན་མཛད་ཞིནམ་སྦེ་ at par with ང་བཅས་རའི་ཀོན་སི་ཊི་ཊུ་ཨེན་སི་དང་གཅིག་ཁར་ཏེ་in accordance with constituency དང་གཅིག་ཁར་ལྟ་དྲང་སྟེ་སྦེ་བཟོ་གནང་ཟེར་ང་བཅས་ཁ་ཐུག་ལས་ཁོང་ལུ་གྲོས་འབུལ་ཕུལ་ཏེ་ཕུལ་ར་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་རྒྱལ་ཁབ་གོང་འཕེལ་གྱི་སྲིད་བྱུས་དང་འཆར་གཞི་ལམ་སྟོན་དང་ཚོགས་བཞུགས་ཀྱི་གྲོས་ཆོད་ཁག་ཆེཝ་ཚུ་མི་མང་ལུ་གོ་བརྡ་སྤྲོད་ནི་དང་གཞུང་གི་སྲིད་བྱུས་དང་འཆར་གཞི་གོང་འཕེལ་གྱི་ལས་སྣ་ཚུ་གཟིགས་ཞིབ་གནང་ནི། དེ་ལས་རང་སོའི་རྫོང་ཁག་ནང་ལུ་མི་སེར་གྱི་དཀའ་ངལ་དང་དགོས་མཁོ་ག་ཅི་ར་ཡོད་ག་བསམ་འཆར་བརྗེ་སོར་གྱི་ཐོག་ལས་གཟིགས་ཞིབ་གནང་སྟེ་སྲིད་བྱུས་བསྐྱར་ཞིབ་གནང་ནི་དང་གཞུང་ལུ་སྙན་འབུལ་ཕུལ་ནིའི་དོན་ལུ་རང་སོའི་རྫོང་ཁག་ནང་དགོས་མཁོ་དང་བསྟུན་ལྟ་སྐོར་གནང་དོ་ཡོདཔ་ཨིན་པས། ལགས་མ་པ་ང་བཅས་ད་འདེམས་ཁོངས་ལྟ་སྐོར་གྱི་ནང་ལྷོདཔ་ད་ལུ་ད་མ་སྤྱིར་བཏང་གི་ལོ་གཅིག་ནང་ཚར་གཉིས་འགྱོ་དགོ་ཨིན་ཟེར་མི་འདི་ཡར་སོང་ནུག། མ་པ་འདི་ང་བཅས་རྒྱལ་ཡོངས་ཚོགས་སྡེ་ནང་དེ་སྦེ་མེད་ཟེར་ཞུ་ནི། ཏེ་ང་བཅས་ར་གི་ཏེ་བཅའ་ཡིག་དང་སྒྲིག་གཞི་ནང་ཡང་མེད་ཟེར་ཞུ་ནི། ད་ཨ་ནི་སྦེ་བྱ་བའི་གནས་ཚུལ་ནང་ཡང་མེད། ད་འདི་རུ་རྒྱལ་ཡོངས་ཚོགས་འདུ་ནང་ཡོད་པའི་ཁུངས་ཅིག་འོང་། ཏེ་ང་བཅས་ནང་ཏེ་རང་འོས་འབབ་དང་འཁྲིལ་ཏེ་སྦེ་ཏེ་ལོ་གཅིག་ནང་ལ་ལུ་ཚར་གཅིག་ཏེ་ལ་ལུ་ཚར་གཉིས་ཏེ་འོས་འབབ་དང་འཁྲིལ་ཏེ་སྦེ་འགྱོ་མི་ཨིན་ཟེར་ཞུ་ནི། ད་འདེམས་ཁོངས་ལྟ་སྐོར་འགྱོ་བའི་ཁུངས་འདི་ཏེ་ང་བཅས་ར་བྱ་བའི་གནས་ཚུལ་ང་བཅས་ར་བྱ་བའི་གནས་ཚུལ་ཡོད་པས། རྒྱལ་ཡོངས་ཚོགས་སྡེ་ནང་ག་དེ་སྦེ་ཡོད་ཟེར་བ་ཅིན་ཨ་ནཱ་ཚིག་དེ་ཅིག་ཡོད་པས། ཏེ་འདེམས་ཁོངས་ལྟ་སྐོར་འགྱོ་བའི་ཁུངས་འདི་གཙོ་བོ་འདི་ར་ང་བཅས་ར་རྒྱལ་ཁབ་དང་མི་སེར་གྱི་དཀའ་ངལ་ག་དེ་སྦེ་ཡོད་ག་ཨ་ནི་གནས་སྟངས་འདི་ང་བཅས་ཀྱི་འཐུས་མི་ཚུ་གིས་ཕར་འགྱོ་སྦེ་ཧ་གོ་ཞིནམ་ལས་ཏེ་ནཱ་ཚོགས་ཁང་ནང་འོངམ་ད་ལུ་ཨ་ནི་དཀའ་ངལ་འདི་ཧ་གོ་ཞིནམ་ལས་ཁྲིམས་དང་འབྲེལ་བ་གི་དཀའ་ངལ་ཡོདཔ་ཨིན་ན། སྲིད་བྱུས་དང་འབྲེལ་བའི་དཀའ་ངལ་ཡོདཔ་ཨིན་ན། དེ་ལས་ཕྱག་ལཱ་ཏེ་གཞུང་གི་ཕྱག་ལཱ་གནང་བ་གི་དཀའ་ངལ་ཚུ་ཡོདཔ་ཨིན་ན། ཨ་ནི་ཚུ་ག་ར་ང་བཅས་ད་ཆ་ཏེ་མི་སེར་དང་འབྲེལ་བ་འཐབ་སྟེ་བསྡུ་ལེན་འབད། ཏེ་ང་བཅས་རབ་བྱུང་བ་ཅིན་ང་བཅས་དཀའ་ངལ་ཕར་སེལ་ཚུགས་པ་ཅིན་ཕར་ར་སེལ་དོ། ཏེ་དཀའ་ངལ་ཕར་སེལ་མ་ཚུགས་འབྲེལ་བ་གི་ལྷན་ཁག་དང་ལས་སྡེ་ཚུ་ནང་ལུ་ཏེ་བསྟུན་གྲོས་འབད་སྦེ་སེལ་ཚུགསཔ་ཚུ་ཡང་དེ་སྦེ་སེལ་དོ། དེ་སྦེ་མ་ཚུགས་མི་ཚུ་ཏེ་ཚོགས་ཁང་ནང་གནད་དོན་འབད་སྦེ་ང་བཅས་ཚོགས་ཁང་ནང་གསུང་གྲོས་གནང་ནི་གི་དེ་སྦེ་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ངོ་མ་འདི་ང་བཅས་འདེམས་ཁོངས་ལྟ་སྐོར་འགྱོཝ་ད་ལུ་ཕན་པ་ག་ཅི་འདུག་ཟེར་མི་སེར་ལུ་ང་བཅས་ནཱ་ལུ་ཚོགས་འཛོམས་ཚརཝ་ཅིག་འགྱོཝ་ད་ལུ་ཏེ་ང་བཅས་དུས་ཅི་ཚོགས་འཛོམས་ནང་ག་ཅི་ད་ཁྲིམས་ཀྱི་སྐོར་ལས་ཁྲིམས་ཆ་འཇོག་ག་ཅི་གྲུབ་ཅི་ག་ཨ་ནི་སྐོར་ལས་གོ་བ་ཧིང་སངས་ས་བྱིན་ཚུགས་པས་ཟེར་ཞུ་ནི། དེ་ཐོག་ཁ་ལུ་ནཱ་ང་བཅས་ར་གིས་སྙན་ཞུ་ལོ་ལྟར་ཕུལ་ནི་ཡོད་པས་ལགས། གཅིག་ག་ཅི་ཕུལཝ་སྨོ་ཟེར་བ་ཅིན་ངན་ལྷད་བཀག་སྡོམ་སྙན་ཞུ། གཅིག་ང་བཅས་དམངས་སྲིད་ཚོགས་ཆུང་སྙན་ཞུ་ཟེར་མི་འདི་ཏེ་རྒྱ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་འདི་དམངས་སྲིད་ཚོགས་ཆུང་ཕུལ་འབདཝ་ད་ཨ་ནི་གཉིས་ཀྱི་སྙན་ཞུ་འདི་མ་བཏུབ་བཏུབ་སྦེ་ང་བཅས་ནཱ་གསུང་གྲོས་གནང་མི་གི་ཏེ་ཁོང་ལུ་ཧིང་སངས་ས་སྦེ་མི་སེར་ལུ་ཞུ་ཚུགས་པས་ཟེར་ཞུ་ནི། དེ་ཐོག་ལུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལྷོདཔ་ད་ལུ་ཏེ་སྲིད་བྱུས་ཀྱི་བསྐྱར་ཞིབ་ང་བཅས་ནཱ་ཚོགས་ཆུང་གིས་སྦེ་འབད་ནི་ཡོད་པས་ལགས། ཏེ་ཨ་ནི་ཚུ་ཡང་ཏེ་ང་བཅས་མ་བཏུབ་བཏུབ་སྦེ་ཏེ་བསྐྱར་ཞིབ་འདི་འབད་འབདཝ་ད་ལུ་སྟབས་མ་བདེཝ་ཐོན་གྲོས་འདེབས་གཞུང་ལུ་ཨ་ནི་སྦེ་བསྐྱལ་ཟེར་མི་འདི་མི་སེར་ལུ་ང་བཅས་བྱིན་ཚུགས་པས་ཟེར་ཞུ་ནི་ལགས། དེ་ལས་ཤུལ་མ་གི་ཏེ་ཚོགས་ཐེངས་ནང་དེ་ལས་ཁྲིམས་དཔྱད་ཡིག་ར་འབད་རུང་ག་ཅི་ཁྲིད་ནི་འབད་ནི་ཡོདཔ་ཨིན་ན་ཨ་ནི་ཚུ་འབད་ནི་ཡོད་ཟེར་མི་སེར་ལུ་ཏེ་ཞུ། ཏེ་ཁོང་ལུ་བསམ་འཆར་ཡོད་པ་ཅིན་གནང་དགོཔ་འདི་ཁག་ཆེ་བས་ཟེར་ང་བཅས་འདེམས་ཁོངས་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་དེ་ཐོག་ཁ་ལུ་སྲིད་བྱུས་དང་འབྲེལ་བ་ད་ཅི་བཟུམ་ར་ཨིན། སྲིད་བྱུས་དང་དེ་ལས་ཏེ་ཁོ་ར་གི་ཕར་གོང་འཕེལ་གྱི་ལཱ་འདི་ཚུ་གི་སྟབས་བདེཝ་མ་བདེཝ་ག་ཅི་ར་ཡོད་རུང་གནད་དོན་ཚུ་ང་བཅས་ལུ་ཏེ་གསུང་དགོཔ་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་འདི་ཏེ་ཁོང་ཁོ་རང་གི་ས་ཕར་ཆུ་ཚོད་ས་གོ་ནང་ལྷོད་མ་ཚུགས། ཏེ་ཐག་རིང་སྦེ་ དེ་ཐོག་ཁ་ལུ་ཏེ་རོགས་ལྟག་གི་འགོ་དཔོན་ཚུ་གིས་ཡར་འབད་མ་བཏུབ་དེ་བ་ཅིན་ང་བཅས་ཀྱིས་ཁོང་གི་སྐུ་ཚབ་འབད་བ་ལུ་བརྟེན་ཏེ་སྦེ་ཏེ་འབྲེལ་བ་གི་ལས་འདི་ཚུ་ལུ་བསྟུན་གྲོས་འབད་འབདཝ་ད་ལུ་དཀའ་ངལ་ཚུ་འཇམ་ཏོང་ཏོ་ར་ཏེ་ང་བཅས་ཀྱིས་སེལ་ཚུགས་པའི་གི་ཐབས་ཤེས་ཅིག་རེ་རྐྱབ་ཐོནམ་མས་ཟེར་ཞུ་ནི། ཨིན་དེ་ར་འབད་ཟེར་ཞུ་ཁྲིམས་དང་འགལ་བའི་གི་བཅའ་ཡིག་དང་སྒྲིག་གཞི་འགལ་བའི་གི་དཀའ་ངལ་ཡོདཔ་འདྲཝ་འབད་བ་ཅིན་ཏེ་ང་བཅས་འདི་ཁོང་ལུ་ཧིང་སངས་ས་ར་ཞུ་ཡི། འདི་མ་པ་ལས་ར་སེལ་ནི་གོ་སྐབས་མེད་ཟེར། ད་ཨ་ནི་སྦེ་འབདཝ་ད་ཁྲིམས་དང་འགལ་བའི་གི་གནད་དོན་ཡོད་པ་ཅིན་ཏེ་ཁྲིམས་འཕྲི་སྣོན་ར་འབད་དགོ། ཁྲིམས་འཕྲི་སྣོན་འབད་མ་ཚུགས་པ་ཅིན་འདི་འོས་འབབ་མེད་ཟེར་ང་བཅས་གོ་བ་ཧིང་སངས་ས། ཏེ་ཨ་ནི་འདེམས་ཁོངས་ལྟ་སྐོར་ནང་ད་མི་སེམས་ཁོང་མི་སེར་ལུ་ཕན་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གཙོ་བོ་ར་ཏེ་ཁོ་ར་ཕར་ང་བཅས་འཐུས་མི་ཚུ་འདེམས་ཁོངས་ལྟ་སྐོར་ནང་འགྱོཝ་ད་ལུ་ཏེ་ཁོ་ར་ཚུ་ཕར་ལས་ཏེ་ག་དེ་དྲག་དྲག་བཅའ་མར་གཏོགས་ཚུགས་པ་ཅིན་གཏོགས་ཟེར་ར་ཞུ་དོ་ལགས། ང་བཅས་ཀྱི་དགོངས་པ་རེ་ལས་རེ་རེ་སྦེ་མེན་པར་ག་ར་ག་ཟེར་བ་ཅིན་གཙོ་བོ་ར་ཁོང་གོ་བ་བརྡ་སྤྲོད་འབད་ནི་ལུ་གོ་སྐབས་མེད་པར་ང་བཅས་ལུ་ཏེ་ཁོང་ར་ཧ་གོ་ནི་ལུ་ཁག་ཆེ་བས། ཨ་ནི་སྦེ་སྦེ་ཏེ་ཕར་བཅའ་མར་གཏོགས་མི་ཚུ་གིས་ཡང་ཏེ་ང་བཅས་ད་རིས་ང་བཅས་ཀྱིས་ཁོང་ལུ་འཛོམས་འདུ་འོངམ་ད་ཞུ་མི་འདི་གིས་ཏེ་ཁོ་ར་གི་ཏེ་བཟའ་ཚང་ནང་འགྱོཝ་ད་ལུ་ཏེ་ཨ་ནི་ཚུ་ལུ་ག་དེ་དྲག་ར་གོ་བ་སྤེལ་ཟེར་མི་འདི་ང་བཅས་དེ་སྦེ་ར་ཞུ་འབདཝ་ད་ད་ཨ་ནི་འདི་མ་པ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། སྤྱིར་བཏང་མི་སྡེ་གི་མཐོང་སྣང་ལུ་སྤྱི་ཚོགས་ཀྱི་འཐུས་མི་ཚུ་མི་སེར་གྱི་ཕྱག་ཕྱི་ཞབས་ཏོག་ཟེར་རུང་ཚོགས་འཛོམས་ཚོགས་ནི་ཅིག་ལས་མེད་དོ་བཟུམ་སྦེ་ཚོརཝ་ཨིན་པས་ཟེར་ཞུ་ནི། ཨིན་རུང་རྒྱལ་ཡོངས་ཚོགས་སྡེ་གི་ལཱ་འགན་དང་བྱ་སྒོ་སྒྲུབ་ནིའི་དོན་ལུ་ཚོགས་ཆུང་ཚུ་གཞི་བཙུགས་གནང་དོ་ཡོདཔ་ད་དེ་ཚུ་ཡང་ཁྲིམས་བཟོ་ཚོགས་ཆུང་དང་གཞུང་སྐྱོང་ལེགས་ལྡན་ཚོགས་ཆུང་། མི་སྡེ་དང་ལམ་སྲོལ་ཚོགས་ཆུང་། དེ་ལས་དཔལ་འབྱོར་ལས་དོན་ཚོགས་ཆུང་དང་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་། ཕྱི་འབྲེལ་ལས་དོན་ཚོགས་ཆུང་དང་ནང་འཁོད་ཚོགས་ཆུང་ཟེར་ཚོགས་ཆུང་བདུན་ཡོད་མི་ཚུ་གིས་འབྲེལ་བ་ཡོད་པའི་གནད་དོན་ཚུ་གུ་བརྟག་ཞིབ་གནང་ཞིནམ་ལས་ཚོགས་བཞུགས་ཀྱི་དོན་ལུ་གྲ་སྒྲིག་གནང་དོ་ཡོདཔ་ཨིན་པས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གི་ཚོགས་ཆུང་གི་བྱ་རིམ་འདི་ལགས། ཚོགས་ཆུང་གི་ལཱ་འབད་ཐངས་འདི་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་གཉིས་ཆ་ར་ཅོག་ར་འཐདཔ་ཨིན་ཟེར་ཞུ་ནི། ད་ལཱ་འབད་ཐངས་འདི་ག་དེ་སྨོ་ཟེར་བ་ཅིན་དང་པ་ར་རོགས་ནཱ་ཚོགས་ཁང་གི་ཁ་ཐུག་ལས་ཏེ་འབྲེལ་བ་ཡོད་པའི་གི་ཚོགས་ཆུང་རང་རང་སོ་སོ་ལུ་ཏེ་སྲིད་བྱུས་བསྐྱར་ཞིབ་ཨིན་རུང་འདྲ། དེ་ལས་ཁྲིམས་བཟོ་ཨིན་རུང་འདྲ། ཏེ་དགོས་མཁོ་དང་བསྟུན་ཏེ་གིས་སྦེ་ཨ་ནི་བགོ་བཀྲམ་འབདཝ་ཨིན་ལགས། ཏེ་བགོ་བཀྲམ་འདི་འབད་ཚར་བའི་གི་ཤུལ་མ་ཏེ་ཚོགས་ཆུང་ཚུ་གིས་ག་ཅི་འབད་འོང་ཟེར་བ་ཅིན་ཏེ་ད་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ག་དང་གཅིག་ཁར་ཏེ་གྲོས་བསྟུན་འབད་དགོཔ་འདུག་ག། ཨ་ནི་ངོས་འཛིན་འབདཝ་ཨིན་ལགས་དང་པ་ར། ད་ཨ་ནི་ངོས་འཛིན་འདི་འབད་ཚར་ཞིནམ་ལས་སྦེ་དེ་ལས་ང་བཅས་ཀྱིས་ད་ཁོང་དང་གཅིག་ཁར་གྲོས་བསྟུན་ཞལ་འཛོམས་གནང་ནི་གི་དོན་ལུ་དེ་ལས་ང་བཅས་ལས་རིམ་འདི་ཚུ་བཟོ་འོང་ལགས། ད་ལས་རིམ་འདི་བཟོ་སྦེ་སྦེ་དེ་ལས་ཏེ་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་དེ་ལས་ཡིག་ཚང་དེ་ལས་གཞུང་མིན་གྱི་ཚོགས་པ་འདི་ཚུ་ཡོད་སྨོ་ལགས། དེ་ལས་དེ་དང་འདྲཝ་སྦེ་མི་ངོམ་ཅིག་ར་ཨིན་རུང་ཡང་ཏེ་དགོས་མཁོ་ཡོད་དེ་ལས་འབྲེལ་བ་ཡོད་པ་ཅིན་ང་བཅས་ཀྱིས་གྲོས་བསྟུན་ཞལ་འཛོམས་སྦེ་བསམ་འཆར་འདི་ཚུ་བསྡུ་ལེན་འབད་བའི་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱིས་ཏེ་ས་གནས་ལྟ་སྐོར་ཟེར་ཏེ་ཁག་ཆེཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ས་གནས་ཁག་ལས་ཕར་ཏེ་ཕར་གྱི་ཁྲིད་ཁྲིད་སྐབས་ང་བཅས་ཨ་ནི་མི་གི་བསམ་འཆར་རྐྱངམ་ཅིག་བསྡུ་ལེན་འབད་དེ་སྦེ་ཕར་གྱི་གནས་སྟངས་འདི་ལེགས་ཤོམ་སྦེ་ང་བཅས་ར་གིས་མིག་མཐོང་ལག་བཟུང་མ་འབད་བ་ཅིན་ལེགས་ཤོམ་སྦེ་ཧ་མི་གོ་བས་ལགས། ཏེ་ད་ནཱ་སྙན་ཞུ་འདི་ཕུལ་བའི་གི་ནམ་དུས་ལུ་ལེགས་ཤོམ་སྦེ་ཏེ་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ང་བཅས་ས་གོ་ནང་ལས་ཕར་འགྱོ་དོ་ཟེར་ཞུ་ནི། དེ་ལས་ཨ་ནི་ཁོང་འབྲེལ་བ་ཡོད་པའི་ལྷན་ཁག་ལས་སྡེ་དེ་ལས་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཏེ་བསམ་འཆར་འདི་ཚུ་བརྗེ་སོར་འབད་ཁོང་གི་བསམ་འཆར་དང་བཀའ་སློབ་འདི་ཚུ་ག་ར་བསྡུ་ལེན་འབད་སྦེ་དེ་ལས་ལོག་ང་བཅས་ར་ནཱ་ཚོགས་ཆུང་ནང་འཛོམས། ཏེ་ཚོགས་ཆུང་ནང་ན་གནམ་མེད་ས་མེད་གྲོས་བསྟུན་འདི་ཚུ་ལེགས་ཤོམ་སྦེ་མཛད། དེ་ལས་མཛད་སྦེ་སྦེ་དེ་ལས་ཁོང་གི་བསམ་འཆར་བསྡུ་མི་དང་འོས་འབབ་ཡོད་པའི་གི་ཏེ་གྲོས་འདེབས་འདི་ཚུ་ང་བཅས་ར་ཚོགས་ཆུང་ནང་ན་དེ་ལས་གསུང་གྲོས་གནང་མི་ཟེར་ཞུ་ནི་ཨིན། དེ་ལས་ཚོགས་ཆུང་གིས་གསུང་གྲོས་གནང་སྦེ་སྦེ་ཚོགས་ཆུང་གིས་གྲོས་འདེབས་སྦེ་བཏོན་དགོ་ལགས། ད་ཨ་ནི་གྲོས་འདེབས་འདི་ང་བཅས་ནང་འཁོད་ལྷན་འཛོམས་ཟེར་ད་ནང་འཁོད་ལྷན་འཛོམས་ནང་ཏེ་གསུང་གྲོས་གནང་། དེ་ལས་ཁོང་ལས་བཀའ་སློབ་དང་ནཱ་ལས་ཕར་ད་རུང་བཏུབ་མ་བཏུབ་ཀྱི་ཏེ་རིམ་པ་འདི་ཚུ་ག་དེ་སྦེ་ཡོད་ག་དེ་ཞུ་ནི་གི་དོན་ལུ་ནང་འཁོད་ལྷན་འཛོམས་ནང་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། དེ་ལས་ནང་འཁོད་ལྷན་འཛོམས་ནང་གསུང་གྲོས་གནང་། ནང་འཁོད་ལྷན་འཛོམས་ཀྱི་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་མཇུག་མཐའ་མཇུག་ཁར་སྙན་ཞུ་འདི་ཨིན་རུང་ཁྲིམས་ཀྱི་ཁྲིམས་བཟོ་ཨིན་རུང་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་ཨིན་རུང་ཏེ་མཐའ་མཇུག་ཁར་མར་ཚོགས་ཁང་ནང་ལྷོད་ལྷོད་ཀྱི་ནང་འཁོད་ལུ་ཏེ་བྱ་རིམ་དང་བྱ་སྒོ་འདི་ཚུ་ཏེ་དེ་ནང་ལས་མར་རིམ་པ་བཞིན་དུ་སྒྲིག་སྟེ་ཡོད་ཟེར་ཞུ་ནི་ཨིན། ད་ལས་ཕར་རྒྱལ་ཡོངས་ཚོགས་སྡེ་གིས་ནུས་ཤུགས་ལྡན་པའི་དམངས་གཙོའི་རིང་ལུགས་ནང་སྲིད་དོན་དང་འབྲེལ་གཏོགས་མེད་པའི་སྒོ་ལས་རྒྱལ་ཁབ་ཀྱི་བདེ་སྲུང་དང་རང་དབང་སྲུང་སྐྱོབ་འབད་ཞིན་ན་མི་སེར་གྱི་བདེ་སྐྱིད་གོང་འཕེལ་བཏང་ནི་དང་ཁྲིམས་བཟོ་དང་མི་མང་གི་སྲིད་བྱུས་བསྐྱར་ཞིབ་གནང་ནི། དེ་ལས་རྒྱལ་ཁབ་ཀྱི་ལས་དོན་དང་མི་སེར་གྱི་དགོས་མཁོ་དང་རེ་འདུན་སྒྲུབ་ནི། དེ་གུ་རྒྱལ་ཡོངས་ཀྱི་གལ་གནད་ཆེ་བའི་གནད་དོན་ཚུ་འཇོན་ཐང་ཅན་དང་ནུས་ཤུགས་ཅན་སྦེ་བྱ་སྒོ་སྒྲུབ་དགོ་པ་ཅིན་བཙག་འཐུ་ལས་གྲུབ་པའི་འཐུས་མི་ཚུ་གིས་མི་སེར་གྱི་དཀའ་ངལ་དང་གནས་སྟངས་ཐད་ཀར་དུ་ཧ་གོ་ནི་དང་རང་སོའི་དམིགས་གཏད་དང་ཁས་བླངས་ཚུ་སྒྲུབ་ནིའི་དོན་ལུ་འདེམས་ཁོངས་ནང་བཞུགས་ཏེ་ཕྱག་ལཱ་གནང་ཐབས་ཅིག་ཡོད་པ་ཅིན་སྤྱིར་བཏང་རྒྱལ་ཁབ་དང་མི་སེར་ལྷག་པར་དུ་རང་སོའི་རྫོང་ཁག་ནང་ཕྱག་ཕྱིད་ཞབས་ཏོག་ཐེབས་ཞུ་ཚུགས་པའི་འོས་འབབ་མཇལཝ་མས་ཟེར་ཞུ་ནི། ངོ་མ་འདི་ར་ང་བཅས་ར་མི་སེར་གྱི་བསམ་འཆར་བསྡུ་ལེན་འབད་ནི་འདི་འགན་ཁུར་གཙོ་བོ་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་ད་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབདཝ་ད་སྤྱི་ཚོགས་ནང་ལུ་ཞུ་དགོཔ་བཅར་དགོཔ་རེ་ག་ཅི་གི་ཐད་ལས་འབད་ཞུ་རུང་ཐུགས་འཆར་རེ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་མི་སེར་ཚུ་ལས་བསམ་འཆར་བསྡུ་ནི་འདི་གལ་ཨིན་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ད་ ས་གོ་འདི་ནང་ར་སྡོད་དགོ་ག་ཟེར་བ་ཅིན་འདི་དོགས་པ་ཡོད་ཟེར་ཞུ་ནི་ལགས། འདི་ནང་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རང་རང་སོ་སོ་གི་འགན་ཁུར་ཕོག་སྟེ་གི་ཡོདཔ་ལགས། ད་དཔེ་འདྲཝ་ཅིག་འབད་བ་ཅིན་རོགས་ས་གོ་ནང་ར་བཞུགས་མི་གི་ཨིནམ་འདྲཝ་ཅིག་འབད་བ་ཅིན་ས་གནས་ཀྱི་གཞུང་སྨོ་ལགས། ས་གནས་ཀྱི་གཞུང་གི་འགོ་ཁྲིདཔ་འདི་ཚུ་འབད་རུང་བཙག་འཐུ་ལས་གྲུབ་གྲུབ་པའི་གི་འཐུས་མི་ཙང་ཙང་ཨིན་ལགས། ད་ཨ་ནི་ཚུ་འབདཝ་ད་ས་གོ་ནང་འདི་ཁོང་གིས་རོགས་ཐད་ཀར་དུ་ཏེ་ཉིན་ལྟར་བཞིན་དུ་གི་ཕྱག་ལཱ་གི་གྲོགས་རམ་གྱི་ག་ཅི་ཐད་ལས་འབད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཕུལ་སའི་གི་ས་གོ་འདུག་ལགས། གཙོ་བོ་འདི་ར་བསམ་འཆར་དང་ཏེ་ད་དྲི་བ་དོགས་པ་ཨ་ནི་ཚུ་ང་བཅས་ཀྱིས་བསྡུ་ལེན་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་རྒྱལ་ཡོངས་ཀྱི་གནས་ཚད་ནང་ལུ་སྲིད་བྱུས་སྦེ་འབད་རུང་འདྲ་ཁྲིམས་ཀྱི་ཐོག་ལས་འབད་རུང་འདྲ་ཨ་ནི་ཆ་འཇོག་གྲུབ་ནི་འདི་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་འགན་ཁུར་ཨིན་ལགས། ད་ཨ་ནི་ཚུ་གཙོ་བོ་འདི་ར་ང་བཅས་ར་ཏེ་ད་ལྟོ་ཚོགས་ཁང་ཆགས་ས་འདི་ང་བཅས་ར་ནཱ་རྒྱལ་ས་ལྟེ་བ་མས། ཚོགས་ཁང་ཡོད་སའི་གི་ས་གོ་འདི་ནང་ར་ལུ་གྲོས་བསྟུན་མཛད་དེ་གི་སྦེ་དེ་ལས་ལྷན་ཁག་འདི་ཚུ་ཡོད་སའི་གི་ས་གོ་ཚུ་ནང་ལས་ཕར་ར་གྲོས་བསྟུན་མཛད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕྱག་ལཱ་འདི་ག་ར་གིས་མཛད་མི་འདི་ཅོག་ར་གཅིགཔ་སྦེ་ར་དེ་སྦེ་ར་ཕན་རླབས་འདི་མཇུག་མཐའ་མཇུག་ཏེ་ང་བཅས་ར་རྒྱལ་ཡོངས་དང་ཏེ་དེ་ལས་མི་སེར་ལུ་ར་ཕན་རླབས་ཆེ་ཟེར་ཞུ་ནི། ལམ་སེལ་ལས་ཁུངས་སྟེང་ཏི་བི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ས་གཏེར་བརྒྱ་ཆ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt་ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོལ་མཆོད་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཇོ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁི་ཨ་ཅོ། ཕ་ཅིག། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་གློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་གྲབས་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་བཞུགས་ཡི་སྨོ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱི་སོ་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་འདི་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ཆུ་ཚོད་7གྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། རྩི་རང་གི་བྲམ་ཕུག་སྨན་ཁང་ནང་ལས་ཏེ་ཨམ་སྲུ་བུ་ཆེམ་དང་གཞན་མི་ནདཔ་ཨམ་སྲུ་ཚུ་ལུ་མོ་ནད་མཁས་མཆོག་གི་ཞབས་ཏོག་ཚུ་ཨ་རྟག་བ་དྲགཔ་སྦེ་བྱིན་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུག་སི་ཊི་ཨེཕ་སི་གིས་ཏེ་ད་རེས་སྐུགས་25ཐོབ་སྟེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ད་གནས་ཚུལ་ཁ་གསལ་འདི་ཞུ་གེ། རྩི་རང་གི་བྲམ་ཕུག་སྨན་ཁང་ནང་ལས་ཏེ་ཨམ་སྲུ་བུ་ཆེམ་དང་གཞན་མི་ནདཔ་ཨམ་སྲུ་ཚུ་ལུ་ཏེ་མོ་ནད་མཁས་མཆོག་གི་ཞབས་ཏོག་ཚུ་ཨ་རྟག་བ་དྲགཔ་སྦེ་བྱིན་དོ་ཡོདཔ་ཨིན་མས། ཏེ་དེ་ཡང་ཟླཝ་དག་པ་ཅིག་གི་ཧེ་མ་སྨན་ཁང་འདི་ནང་ལུ་མོ་ནད་མཁས་མཆོག་ཅིག་ལྷོད་པའི་གི་ཤུལ་ལུ་ཨིན་མས། སྨན་ཁང་ནང་ལུ་མོ་ནད་མཁས་མཆོག་འདི་དུས་ཅི་སྤྱི་ཟླ་8པའི་ནང་ལྷོད་ཡོདཔ་ད་ཧེ་མའི་ཟླཝ་གཉིས་ནང་མོ་ནད་མཁས་མཆོག་དང་མོ་གི་སྡེ་ཚན་འདི་གིས་ཨམ་སྲུ་བུ་ཆེམ་15གུ་གཤག་བཅོས་འབད་དེ་ཨ་ལུ་ཚུ་སྐྱེ་བཅུག་ནུག། དོ་རུང་ཨམ་སྲུ་ཚུའི་སྐྱེ་རྒྱུན་དང་འབྲེལ་བའི་གཤག་བཅོས་ཁལ་གཅིག་ཡང་འགོ་འདྲེན་འཐབ་ཡོདཔ་ཨིན་མས། ཧེ་མ་སྨན་ཁང་འདི་ནང་ལུ་མོ་ནད་མཁས་མཆོག་ཅིག་མེད་ནི་འདི་གིས་ཞབས་ཏོག་འདི་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་མོ་ནད་མཁས་མཆོག་གི་ཞབས་ཏོག་འདི་གིས་རྩི་རང་གི་ཨམ་སྲུ་ཚུ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་དར་དཀར་ན་གི་ཨམ་སྲུ་ཚུ་ལུ་ཡང་ཕན་ཐོགས་ཏེ་འདུག། गाइनी म्याडम आएर चाहिँ एकदम हामीलाई एकदम सुविधा। བྲམ་ཕུག་སྨན་ཁང་ནང་ལས་མོ་ནད་མཁས་མཆོག་གི་ཞབས་ཏོག་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ཏེ་ཡོད། ཧེ་མ་འབད་བ་ཅིན་ཞབས་ཏོག་འདི་ཚུ་གི་དོན་ལུ་དགེ་ལེགས་ཕུག་དང་ཐིམ་ཕུག་སྨན་ཁང་ནང་འགྱོ་ནི་འདི་ལཱ་ཁག་ཅིག་སྦེ་སྡོད་ཡི། हुनुहुन्थ्यो, दुःख थियो, अब चाहिँ यहाँ आउनुभएर एकदम हामीलाई सुविस्ता भएको छ। ང་ར་ནི་ཨ་ལུ་འགོ་དང་པ་སྦེ་སྐྱེ་ལོ་ཡང་མངམ་འགྱོ་ཡི། སྐྱེ་ལོ་ཡང་ཟེར་སྦོམ་འགྱོ་ཡི་པ། ཨ་ནི་འབད་ནི་འདི་གིས་དར་དཀར་པད་ལ་ལས་ནཱ་ཨ་ལུ་སྐྱེ་བར་འོང་ཡི། ཏེ་ནཱ་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། མི་ཉམ་ཆུང་ལུ་འདི་ག་རི་མེད་ཡང་བཟུམ་སྦེ་འབད་ད་པ་སངས་འགྱོ་དགོ་པའི་དཀའ་ངལ་འདུག། དེ་ལས་ལམ་ནང་ཐག་རིང་ཐག་ཐུང་མས་ལགས། ཏེ་གཞུང་གིས་ཨ་ནི་བཟུམ་ཅིག་རྒྱབ་སྐྱོར་འབད་གནང་འདི་ལུ་བཀའ་དྲིན་ཆེ། ད་རེས་རྒྱལ་ཁབ་ནང་མོ་ནད་མཁས་མཆོག་15ཡོདཔ་ཨིན། དམ་ཕུ་སྨན་ཁང་ནང་གི་མོ་ནད་མཁས་མཆོག་འདི་གིས་རྩི་རང་དང་དར་དཀར་ནང་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། སྨན་ཁང་འདི་ནང་སང་ཕོད་ལོ་འགོ་བཙུགས་ཁམས་ཅིག་ལས་ཨ་ལུའི་མཁས་མཆོག་ཅིག་ཡང་ལྷོད་ནིའི་ལས་རིམ་འདུག། ད་རུང་སྨན་ཁང་འདི་ནང་དུས་ཅི་སྤྱི་ཟླ་དྲུག་པའི་ནང་ལས་གཤག་བཅོས་མཁས་པ་ཅིག་ལྷོད་མི་འདི་གིས་གཤག་བཅོས་དང་འབྲེལ་བའི་ཞབས་ཏོག་གཞན་ཚུ་ཡང་བྱིན་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་དང་ཞག་ལོ་25ལང་མི་ཕོ་སྐྱེས་ཅིག་གུ་ཏེ་མདའ་ཕོག་སྟེ་ཤི་རྐྱེན་བྱུང་མི་དང་ཁྲིམས་འགལ་གྱི་ཐོག་ལས་ཏེ་ཤ་བདའ་མི་ནང་ལུ་འབྲེལ་བ་ཡོད་མི་ཕོ་སྐྱེས་གསུམ་ལུ་བཙོན་ཁྲིམས་བཀལ་ནུག། ཏེ་འཁྲུན་ཆོད་འདི་ཧེ་མ་གི་བདུན་ཕྲག་གི་གཟའ་ལྷགཔ་གི་ཚེ་གནང་ཡོདཔ་ཨིན་མས། ཏེ་སྤུ་ན་ཁ་སྟོད་ཝང་རྒེད་འོག་ལས་ཏེ་སྐྱེས་ལོ་44ལང་མི་ཏེ་རྣམ་རྒྱལ་དབང་འདུས་ལུ་ལོ་25ལང་མི་ཕོ་སྐྱེས་འདི་གུ་ལུ་ཏེ་དུག་ཡོད་པའི་གི་མདའ་རྐྱབ་ཡོད་མི་དང་ཏེ་ཁྲིམས་འགལ་གྱི་ཐོག་ལས་ཤ་བདའ་མི་ལུ་བཙོན་ཁྲིམས་ལོ་ཕྱེད་དང་བཞི་བཀལ་ནུག། ད་རུང་ཁོ་གིས་འཁྲུན་ཆོད་གནང་མི་གི་ཉིནམ་ལས་ཏེ་ཟླཝ་གསུམ་གྱི་ནང་འཁོད་ལུ་ཚེ་འདས་ཕོ་སྐྱེས་འདི་གི་ཨམ་སྲུ་ལུ་ཏེ་རྒུད་འཐུས་དངུལ་ཀྲམ་འབུམ་གསུམ་བཏབ་དགོཔ་ཨིན་མས། ཏེ་དེ་བཟུམ་སྦེ་མགར་ས་ལུ་ན་ན་ལས་ཏེ་ལོ་35ལང་མི་ཕུན་ཚོགས་དང་ཏེ་སྤུ་ན་ཁ་དགུ་མ་རྒེད་འོག་ལས་ལོ་28ལང་མི་རྣམ་རྒྱལ་དབང་ཕྱུག་གཉིས་ལུ་ཏེ་ཁྲིམས་འགལ་གྱི་ཐོག་ལས་ཤ་བདའ་མི་ལུ་ཁྲིམས་ཐོག་བཏབ་ཆོག་པའི་གི་བཙོན་ཁྲིམས་ཟླཝ་དྲུག་རེ་བཀལ་ཡོདཔ་ཨིན་མས། དེ་ལས་ཁོང་གཉིས་ཀྱིས་ཚེ་འདས་ཕོ་སྐྱེས་ཀྱི་ཨམ་སྲུ་ལུ་ཏེ་དངུལ་ཀྲམ་འབུམ་རེ་བཏབ་དགོ་ནི་ཨིན་མས། ཏེ་ཚེ་འདས་ཕོ་སྐྱེས་འདི་སྤྱི་ཟླ་བདུན་པའི་གི་ནང་ལུ་སྨན་ཁང་ནང་ལུ་བསྐྱལ་བའི་གི་ལམ་ཁར་ཤི་རྐྱེན་བྱུང་ནུག། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ཐིམ་ཕུག་སི་ཊི་ཨེཕ་སི་གིས་སྐུགས་25ཐོབ་སྟེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཁ་ཙ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་ཏེ་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་གི་སྡེ་ཚན་འདི་ཏེ་གོལ་2དང་1སྦེ་ཕམ་བཏང་ནུག། ཏེ་ད་རེས་ལིག་གི་སྐོར་ཐེངས་དང་པའི་ནང་ལུ་རྩེད་ཐེངས་ཁག་11ལས་བརྒལ་མེདཔ་ད་ཏེ་ད་ལྟོ་ཚུན་ཚོད་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་སྡེ་ཚན་འདི་འགྲན་བསྡུར་འདི་ནང་ལས་ཏེ་ཚར་གཅིག་ར་ཕམ་ཕམ་མེདཔ་ཨིན་མས། ཁ་ཙ་ལྕང་གླིང་མི་ཐང་ནང་ཐིམ་ཕུག་སི་ཊི་ཨེཕ་སི་དང་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་སར་ལྟདམོ་བལྟ་མི་ལེ་ཤ་སྦེ་འོང་ནུག། ཏེ་རྩེད་འགྲན་འདི་དོ་རུང་བར་མཚམས་ལེན་རནམ་ད་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་བཙུགས་ནུག། ཨིན་རུང་ཐིམ་ཕུག་སི་ཊི་ཨེཕ་སི་གིས་དུས་ཡུན་སྐར་མ་52ལངམ་ད་གོལ་གཅིག་བཙུགས་ཡོདཔ་མ་ཚད་དུས་ཡུན་དུམ་གྲ་ཅིག་གི་རྒྱབ་ལས་ད་རུང་གོལ་གཅིག་བཙུགས་ཡོདཔ་ལས་རྩེད་འགྲན་འདི་གོལ་2དང་1སྦེ་མཇུག་བསྡུ་ནུག། ད་རེས་ཐིམ་ཕུག་སི་ཊི་ཨེཕ་སི་གིས་གནས་རིམ་དང་པའི་ནང་ཡོད་རུང་སྤ་རོ་ཨེཕ་སི་གི་སྡེ་ཚན་ལུ་ད་རུང་རྩེད་འགྲན་ཁག་གཉིས་འབད་དགོཔ་ཡོདཔ་ལས་སྡེ་ཚན་འདི་གིས་རྩེད་འགྲན་གཉིས་ཆ་རའི་ནང་ལས་རྒྱལ་ཁ་ཐོབ་པ་ཅིན་གོལ་གྱི་ཁྱད་པར་ལས་བརྟེན་གནས་རིམ་དང་པའི་ནང་ཚུད་ནི་ཨིན་མས། དེ་ལས་གོལ་མཐོ་ཤོས་སྦེ་བཙུགས་མི་འདི་ཇ་པཱན་ལས་ཨིན་མི་སྤ་རོ་ཨེཕ་སི་གི་རྐང་རྩེདཔ་ལོ་42ལང་མི་ཀ་ཛུ་ཧོ་མ་ཨིནམ་ད་ཁོ་གིས་ད་ལྟོ་ཚུན་ཚོད་གོལ་14བཙུགས་ནུག། ཏེ་སྐོར་ཐེངས་གཉིས་ཀྱི་ནང་སྡེ་ཚན་རེ་གིས་རྩེད་འགྲན་ཁག་18རེ་འབད་དགོ་ནི་ཨིན་མས། འདི་དང་གཅིག་ཁར་ཨེཕ་སི་ཊར་ཀིན་དང་སྤ་རོ་རིན་སྤུངས་ཨེཕ་སི་གིས་ད་ལྟོ་ཚུན་ཚོད་འགྲན་བསྡུར་འདི་ནང་ལས་ཚར་གཅིག་ར་རྒྱལ་ཁ་ཐོབ་སྟེ་མེདཔ་ལས་གནས་རིམ་མཇུག་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། སི་ཨེན་ཨེན་གནས་ཚུལ་ལས་ཁང་གིས་ཏེ་ཐའི་ལེནཌ་ལུ་ཨ་ལུ་ལེ་ཤ་སྦེ་བསད་ཡོད་མི་གི་སྐོར་ལས་ཏེ་གནས་ཚུལ་སྙན་ཞུ་ཅིག་བཏང་ཡོད་མི་དེ་ཕྱིར་བཏོན་འབད་ཞིནམ་ལས་ཏེ་ཁོང་གིས་ཟླ་རྒྱུགཔ་གཉིས་ཀྱིས་གནང་བ་མེད་པར་བྱ་ངན་གྱི་ས་གོ་ནང་ལུ་འཛུལ་ཡོད་མི་ལུ་ཏེ་བཟོད་གསོལ་འབད་དེ་ཡོདཔ་ཨིན་མས། ཐའི་ལེནཌ་གྱི་རྒྱལ་ཡོངས་ཁྲིམས་སྲུང་གཙོ་འཛིན་འོགམ་གིས་སླབ་མི་ནང་གནས་སྟངས་འདི་ནང་འབྲེལ་བ་ཡོད་མི་ཟླ་རྒྱུགཔ་གཉིས་པོ་དེ་ཐའི་ལེནཌ་ལུ་ལྟ་བཤལ་པའི་སྤྱོད་ཐམ་གུ་ཁོང་རའི་ཁྱད་རིག་གི་ལཱ་འབད་བར་འོང་ཡོདཔ་སྦེ་མཐོང་བའི་ཤུལ་ཉེས་བྱ་བཀལ་ཏེ་ཡོད་ཟེར་ཨིན་མས། ཏེ་སི་ཨེན་ཨེན་གནས་ཚུལ་ལས་ཁང་གིས་ཟླ་རྒྱུགཔ་གཉིས་པོ་དེ་ཡང་ལོ་47ལང་མི་ཨེ་ན་ཀོ་རིན་དང་ལོ་34ལང་མི་ཌེ་ནི་ཨེལ་ཧོཇ་ཨིན་མས། ཨིན་རུང་ཁྲིམས་སྲུང་གཙོ་འཛིན་འོགམ་གིས་སླབ་མི་ནང་ཁོང་གཉིས་ལུ་གནང་བ་མེད་པར་བྱ་ངན་གྱི་ས་གོ་ནང་འཛུལ་མི་གི་ཐད་ལུ་འཛོལ་བ་མེདཔ་སྦེ་ཐོན་ཡི་ཟེར་ཨིན་མས། ཁོ་གིས་སླབ་མི་ནང་ཞིབ་དཔྱད་འབད་བའི་སྐབས་ཁོང་གཉིས་ཁས་བླངས་པ་དང་ཡང་ཅིན་གསོ་བའི་འགོ་དཔོན་ཅིག་གིས་ལགཔ་གཡུག་པའི་ཤུལ་ཨ་ལུའི་གཅེས་སྐྱོང་ལྟེ་བ་ནང་འཛུལ་ཏེ་པར་བཏབ་ནི་གནང་བ་ཐོབ་ཡོདཔ་སྦེ་མནོ་སྡོད་ནུག་ཟེར་ཨིན་མས། ད་རུང་ཁོང་གཉིས་ཀྱིས་ལགཔ་གཡུག་མི་མི་ངོམ་དེ་ལུ་ཁོང་ཆ་ཁྱབ་ནང་ན་བཏང་ནི་དབང་ཚད་མེདཔ་ཨིནམ་ཡང་མ་ཤེས་པས་ཟེར་ཨིན་མས། ཏེ་ཐའི་གི་ཁྲིམས་སྲུང་དང་འཁྲིལ་བ་ཅིན་ཁོང་ཟླ་རྒྱུགཔ་གཉིས་ཀྱིས་བཟོད་གསོལ་འབད་བའི་ཁར་ཉེས་བྱ་བཱཊ་སྟོང་ཕྲག་ལྔ་ལྔ་རེ་བཏབ་ཞིནམ་ལས་རྒྱལ་ཁབ་དེ་ནང་ལས་འགྱོ་ནི་སྦེ་ཁ་བཟེད་དེ་ཡོད་ཟེར་ཨིན་མས། དེ་གུ་སི་ཨེན་ཨེན་ལས་སྡེ་གཙོ་འཛིན་འོགམ་གིས་ཡང་བཟོད་གསོལ་འབད་ནུག། གཟའ་པ་སངས་ཀྱི་ཚེ་གཡོག་ནང་ལས་བཏོན་བཏང་ཡོད་མི་ཐའི་གི་ཁྲིམས་སྲུང་འགོ་དཔོན་ཅིག་གིས་ནོང་བུ་ཝ་ལམ་ཕུ་མངའ་སྡེ་ནང་ཨ་ལུའི་གཅེས་སྐྱོང་ལྟེ་བ་ཅིག་ནང་འཛུལ་ཏེ་མི་36བསད་དེ་ཡོདཔ་ད་དེ་ནང་ལས་24ཨ་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱ་གར་ལུ་གཅན་གཟན་སྟག་ཅིག་གིས་ཏེ་བི་ཧར་མངའ་སྡེ་ནང་ལུ་ཉུང་ཤོས་མི་དགུ་བསད་པའི་གི་ཤུལ་ཏེ་ཁྲིམས་སྲུང་འགག་པ་ཚུ་གིས་སྟག་འདི་བསད་ཡོདཔ་ཨིན་མས། ཏེ་སྐྱོན་མིང་ཡང་Man-Eater of Champaran ཟེར་བཏགས་ཡོད་མི་ཏེ་གཅན་གཟན་འདི་ཡང་ཏེ་ཁ་ཙ་མི་200ལྷགཔ་ཅིག་གིས་བདའ་བའི་གི་ཤུལ་བསད་ཡོདཔ་ཨིན་མས། གཅན་གཟན་སྟག་ཕོག་སྟེ་གིས་སྟག་ཉམས་སྲུང་གི་གླིང་ག་ཅིག་གི་སྦོ་ལོགས་ཁར་སྡོད་མི་འདི་ཚུ་ལུ་གནོད་པ་བཀལཝ་བཀལ་ས་ར་ཡོདཔ་ད་ཧེ་མའི་ཟླཝ་གཅིག་གི་ནང་ལུ་མི་དྲུག་དེ་ཅིག་བསད་ནུག། ཏེ་སྟག་འདི་བསད་ས་ཚུ་ལུ་དཀྲོག་མདའ་རྐྱབ་མི་རྒྱལ་རྩིས་ཏེ་གིས་སྦེ་ནགས་ཚལ་འགོ་དཔོན་276 དེ་ཅིག་འགོར་ཏེ་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མི་ནང་ལུ་ས་གནས་དེ་ཁར་ལུ་གུང་ཇ་གི་ལྡུམ་ར་སྦོམ་སྦེ་ར་ཡོདཔ་ལས་བརྟེན་ཏེ་སྦེ་སྟག་འདི་དེ་ནང་ལུ་འཇམ་ཏོང་ཏོ་སྦེ་ཡིབ་སྡོད་ཞིནམ་ལས་མི་དང་ནོར་སེམས་ཅན་འདི་ཚུ་ལུ་གནོད་པ་བཀལ་ནུག་ཟེར་ཨིན་པས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་འདི་ཚུ་གིས་རྒྱ་གར་གྱི་ས་གནས་ཁག་འདི་ཚུ་ནང་ལུ་མི་དང་རི་དྭགས་སེམས་ཅན་ཚུ་གི་བར་ན་ལུ་སྟབས་མ་བདེཝ་མང་སུ་སྦེ་ཐོན་མི་འདི་ཡང་ནགས་ཚལ་དང་རི་དྭགས་འཁྱམ་ས་གི་ས་གནས་འདི་ཚུ་ནང་ལུ་མི་ཚུ་གཞིས་ཆགས་ཏེ་སྦེ་སྡོད་མི་འདི་གིས་ཨིནམ་སྦེ་བཤདཔ་ཨིན་པས། འཛམ་གླིང་ནང་གི་གཅན་གཟན་སྟག་70%ལྷགཔ་ཅིག་རྒྱ་གར་ལུ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་གཅིག་ཕུལ་གེ། རྩི་རང་གི་དྲམ་ཕུག་སྨན་ཁང་ནང་ལས་ཏེ་ཨམ་སྲུ་བུ་ཆེམ་དང་གཞན་མི་ནདཔ་ཨམ་སྲུ་ཚུ་ལུ་མོ་ནད་མཁས་མཆོག་གི་ཞབས་ཏོག་ཚུ་ཨ་རྟག་བ་དྲགཔ་སྦེ་བྱིན་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུག་སི་ཊི་ཨེཕ་སི་གིས་ཏེ་ད་རེས་སྐུགས་25ཐོབ་སྟེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དོ་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པའི་གི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་ཀླུ་ཐེབས་ཡང་ཡོདཔ་ལས་ཏེ་ཀླུ་མཆོད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་ཁྱིམ་གསརཔ་ནང་ལུ་འཛུལ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གོང་མའི་གི་ཞབས་ས་ལུ་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ལམ་སེལ་ལས་ཁུངས་སྟེང་ཏི་བི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ས་གཏེར་རྒྱ་ཆེ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་771153དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བྱ་གླང་རྟ་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་གློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་ཡོད་དོ། དུས་ཕྱི་བ་ལུ་མུ་ཤི། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་དོ་མས། ཅི་ཅི་ཨ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན། ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ལགས། ད་ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཕུར་པ་གི་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཏེ་ང་བཅས་འཕྲལ་གྱི་ལས་རིམ་ནང་ལུ་ཏེ་ལས་རིམ་གྱི་ནང་ལུ་གསརཔ་ཅིག་འབདཝ་ལས་བརྟེན་ཏེ་གི་སྦེ་ལས་རིམ་གྱི་སྐོར་ལས་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ད་ང་བཅས་ལས་རིམ་འདི་ཁ་གསལ་ཧིང་གསལ་ཟེར་ཏེ་དེ་སྦེ་བཞག་སྟེ་གི་སྦེ་ཡོད་ཟེར་ཞུ་ནི། ད་ལས་རིམ་གྱི་བརྗོད་དོན་ཨིནམ་འདྲཝ་ཅིག་འབད་བ་ཅིན་ཏེ་ཟས་བཟའ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ ཏེ་ང་བཅས་ལས་རིམ་འདི་ཚུ་ཕུལ་ནི་གི་ཏེ་གྲ་སྒྲིག་ཚུད་དེ་གི་སྦེ་ཡོད། ཏེ་དེ་གཙོ་བོ་ར་ཏེ་ད་ང་བཅས་ར་མི་སྡེ་ནང་ལུ་གནས་སྟངས་དང་སྟབས་མ་བདེཝ་ག་ཅི་བཟུམ་ཅིག་ར་བྱུང་སྟེ་གི་སྦེ་འབད་ཟེར་ཅི་རུང་ཡང་དཀའ་ངལ་སེལ་དགོཔ་བཅའ་དགོཔ་ག་ཅི་ར་འབད་དེ་འབད་ཟེར་ཅི་རུང་ཡང་ཁ་གིས་ཧིང་སངས་ས་སྦེ་སེལ་དཔ་འདྲཝ་ཅིག་འབད་བ་ཅིན་ཏེ་འདི་སེལ་མི་ཧིང་སངས་ས་འགྱོ་ནི་ཨིན་མས་ཟེར། འདི་ཚུ་སེལ་དཔ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་གཅིག་གིས་གཅིག་གི་བར་ན་གི་ཏེ་ད་སྟབས་མ་བདེཝ་དང་ཏེ་དེ་བཟུམ་སྦེ་ར་གནས་སྟངས་དོགས་པ་ཡོད་མི་ཚུ་ཡང་ཏེ་ག་ར་སེལ་ཚུགས་པའི་གི་གོ་སྐབས་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ཏེ་ལས་རིམ་འདི་འགོ་བཙུགས་ཏེ་གི་སྦེ་ཕུལཝ་ལས་བརྟེན་ཏེ་ཏེ་ལས་རིམ་གྱི་སྐོར་ལས་དུམ་གྲ་ཞུཝ་ཨིན་ཟེར་ཞུ་ནི། ད་ད་རིས་ཀྱི་འདི་ནང་ཏེ་ལས་རིམ་འགོ་དང་པ་ཨིན་མས། ཏེ་ནཱ་ལས་ཕར་ཁ་གསལ་ཧིང་གསལ་ཟེར་བའི་གི་ལས་རིམ་འདི་སྲོག་ཤིང་བཟུམ་ཅིག་སྦེ་འགྱོ་ཐབས་ལུ་ཏེ་ད་རིས་ཀྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་མི་རིགས་ཀྱི་རྩ་བ་སྲོག་ཤིང་ཏེ་སྐད་ཡིག་གུ་གཞི་བཞག་སྟེ་གི་སྦེ་ཨིན་ཟེར་ཞུ་ནི། སྐད་ཡིག་གི་ནང་ལས་ཏེ་ད་མ་པ་ག་ར་གིས་ཏེ་མ་མཁྱེནམ་དང་མ་ལྕོགས་མེད་ལགས། དེ་སྒང་ལས་ར་ཏེ་ད་ཡིག་དེབ་གཅིག་མཚུངས་མེད་པའི་གི་ཏེ་སྟབས་མ་བདེཝ་འདི་ཚུ་གི་ལོ་རྒྱུས་འདི་ཚུ་ཐོན་དང་ཐོན་བཞིན་དུ་ཡོད། ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚེ་ད་དབྱིན་ཟླ་བརྒྱད་པའི་གི་དབྱིན་ཚེས་24ལུ་ད་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་འགྲུལ་འཕྲིན་ཨང་ཚུ་ནང་ལུ་ད་ང་བཅས་ར་ད་ཡིག་དེབ་གཅིག་མཚུངས་སྦེ་ལག་ལེན་འཐབ་ཐབས་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཏེ་གཡོག་བཀོལ་གནང་ཟེར་བའི་གི་ཡི་གུ་འདི་ཚུ་ལྷོད་སྦེ་འབདཝ་ད་ལུ་འདི་ཚུ་ག་ར་གིས་གཟིགས་གཟིགསཔ་འོང་ལགས། ཏེ་ད་རིས་ད་ང་བཅས་ར་ཡིག་དེབ་གཅིག་མཚུངས་ཀྱི་ལམ་ལུགས་འདི་གུ་གྲོས་བསྡུར་འབད་དེ་གི་སྦེ་ཕུལ་ནི་ཨིན་ཟེར། ཏེ་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་སྐད་ཡིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་ཨིན་ལགས། ད་དང་པ་ར་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ད་རིས་ཚུན་ཚོད་ཀྱི་བར་ན་ལྷན་ཚོགས་ཀྱི་ཁ་ཐུག་ལས་ཏེ་འདི་ཚུ་ཡིག་དེབ་གཅིག་མཚུངས་སྦེ་མིན་འདུག་ཟེར། ཤེས་རིག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཚུ་གི་ཁ་ཐུག་ལས་འབད་རུང་ཡང་ཡིག་དེབ་གཅིག་མཚུངས་མེད་པའི་ཉམས་མྱོང་འདི་དེ་སྦེ་ར་ཐོན་ཏེ་གི་སྦེ་འདུག་ལགས། ཏེ་ད་རིས་ཡིག་དེབ་གཅིག་མཚུངས་སྦེ་ལག་ལེན་འཐབ་དགོ་པའི་གི་ཏེ་ཡི་གུ་ཅིག་གནང་སྦེ་འབདཝ་ད་ད་རིས་ཚུན་ཚོད་ཀྱི་ཞིབ་འཚོལ་དང་འབྲེལ་ཏེ་གི་སྦེ་ཞིབ་འཚོལ་འདི་གུ་གཞི་བཞག་སྟེ་གི་སྦེ་ཡིག་དེབ་གཅིག་མཚུངས་མེདཔ་འདི་ག་དེ་སྦེ་ཡར་སོཔ་སྨོ་ལགས། ཨ་ནེམ་ཅིག་གི་དང་པ་ར་ཨ་ནེམ་ཅིག་གསལ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། འབྲུག་རྒྱང་བསྒྲགས་ལུ་ཏེ་ད་རིས་ད་ཡིག་དེབ་ཀྱི་སྐོར་ལས་ཏེ་དོགས་སེལ་འབད་ནི་གི་གོ་སྐབས་གནང་མི་འདི་ལུ་ཏེ་དང་པ་ར་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཡིག་དེབ་གཅིག་མཚུངས་མེད་པའི་གི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་ད་སྔོན་མ་ད་དེ་སྦེ་སྡོད་ནུག་ཟེར་ཞུ་ནི་ལགས། ཡི་གུ་གི་སྡེབ་སྦྱོར་འདི་ཚུ་ཏེ་ད་ལས་སྡེ་རང་རང་སོ་སོ་གི་དུམ་གྲ་རེ་མ་འདྲཝ་འབྲི་བའི་གི་སྐྱོན་དུམ་གྲ་རེ་སྡོད་ཡི་ལགས། ཏེ་དེ་འབདཝ་ད་གཅིག་མཚུངས་མེདཔ་ཟེརཝ་ད་ལུ་གནམ་མེད་ས་མེད་ཀྱི་ཏེ་ད་རྒྱ་ཆེཝ་སྦེ་ར་འདི་ཏེ་གཅིག་མཚུངས་མེད་པའི་གི་སྐྱོན་འདི་མེད་ཟེར་ཞུ་ནི་ལགས། ལགས། ཏེ་ཨིན་དེ་འབད་ཟེར་ཅི་རུང་ཡང་ཏེ་ད་དག་པ་རེ་འདི་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་གི་སྐྱོན་འདི་སྡོད་ཅི་ཟེར་ཞུ་ནི་ལགས། ལགས། ཏེ་དེ་སྦེ་སྡོད་མི་འདི་ཡང་གཙོ་བོ་ར་ཏེ་ད་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་ང་བཅས་ར་གི་འགན་དབང་དང་འཁྲིལ་ཏེ་གི་སྦེ་ཏེ་ཚིག་མཛོད་དང་བརྡ་སྦྱོར་གྱི་རྣམ་གཞག་འདི་ཚུ་ཏེ་ང་བཅས་ཀྱིས་རྩོམ་སྒྲིག་འབད་ཏེ་རྒྱལ་ཡོངས་ལུ་བཀྲམ་སྤེལ་འབད་འབདཝ་ད་ལུ་ཏེ་ང་བཅས་ཀྱི་ཚིག་མཛོད་ལུ་མ་གནས་པའི་ཡིག་དེབ་དུམ་གྲ་རེ་ཏེ་ད་ཚུན་ཚོད་ཀྱི་བར་ན་ཏེ་བྱུང་སྟེ་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཅི་རུང་ཡང་ཏེ་ད་དེ་ཚུ་ཡང་ཏེ་ད་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་དེ་ཚུ་དང་གཅིག་ཁར་ཏེ་ང་བཅས་གོ་བསྡུར་ཞལ་འཛོམས་མང་རབས་ཅིག་ཚོགས་ཡི་ལགས། ཏེ་ཚོགས་པའི་གི་རྗེས་སུ་ཏེ་ད་ན་ཧིང་ལས་ཚུར་ཏེ་ཡི་གུ་གི་སྡེབ་སྦྱོར་དེ་ཚུ་དང་ག་ར་གཅིག་སྦེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་ལུ་གནས་ནི་ཟེར་ཏེ་ག་ར་གིས་ཏེ་ད་ཞལ་འཆམ་བྱུང་སྟེ་སྦེ་ཏེ་ཡོད་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ཡི་གུ་དེབ་གཅིག་མཚུངས་སུ་སྦེ་འབདཝ་ད་ད་དང་པ་སོ་ད་ཡི་གུ་དེབ་འདི་གིས་སྦེ་ཉིན་ལྟར་འབྲི་སྡོད་ས་ཅིག་ཤེས་རིག་ནང་ཨིན་པས་ལགས། དེ་བཟུམ་སྦེ་ར་རྫོང་ཁ་ལས་བརྟེན་པའི་གི་ཆོས་འབྱུང་དང་འདི་ཚུ་གི་འབྲེལ་བ་གི་འདི་ད་ང་བཅས་ར་རྒྱལ་གཞུང་ཞུ་བ་ལྷན་ཚོགས་ལ་སོགས་པའི་གི་འདི་ཚུ་འདུག་ལགས། བརྡ་བརྒྱུད་ཀྱི་ནང་ལུ་ཡང་ཡི་གུ་དུས་རྒྱུན་ལྟ་བུ་ན་བུ་ཡི་གུ་བྲིས་ཏེ་གི་སྦེ་སྡོད་དགོ་མི་འདུག་ལགས། ད་ཡིག་དེབ་གཅིག་མཚུངས་སྦེ་འབད་དགོཔ་ད་ལུ་གོང་འཕེལ་ལྷན་ཚོགས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་གུ་གནས་དགོ་ཟེར་མི་འདི་ཡང་ཅིན་ཡར་ལས་སྦེ་ར་འདི་གུ་གཞི་བཞག་སྟེ་གི་སྦེ་གནས་དགོ་ཟེར་འོང་པས་ན། ཡང་ཅིན་སོ་སོ་སྦེ་ཡོད་མི་ཚུ་ད་གཅིག་ཁར་ཁ་སླབ་སྟེ་གི་སྦེ་ཨིན་ཨིན་མི་གི་ཁུངས་མེན་མེན་པའི་གི་ཁུངས་བཀལ་ཏེ་གི་སྦེ་བདེན་ཁུངས་བཟང་སྟེ་གི་སྦེ་ཏེ་འདི་ངོས་ལེན་ཅིག་འབད་འབདཝ་ལགས། ཨ་ནི་གི་ཅིག་སྐོར་ལས་ལགས། ཨོ་ལགས་སོ་ལགས། ཏེ་ད་ཨ་ནི་ང་བཅས་ཀྱི་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགན་དབང་འདི་ར་ཡི་གུ་གི་སྡེབ་སྦྱོར་འདི་ད་དེབ་དང་སྦྱོར་བ་འདི་ཚུ་ཏེ་ད་གནས་ཚད་དང་ལྡནམ་སྦེ་བཟོ། ཏེ་རྒྱལ་ཡོངས་ལུ་ཏེ་དེའི་ལག་ལེན་གཅིག་མཚུངས་སྦེ་འཐབ་ནི་ཡོདཔ་སྦེ་བཟོ་དགོ་པའི་གི་འགན་དབང་འདི་ང་བཅས་ཀྱིས་སྦེ་འཛིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ལས་ཏེ་ད་ཡི་གུ་གི་སྦྱོར་བ་བརྡ་གཞུང་མས། ཏེ་བརྡ་གཞུང་གི་ཀི་དེབ་འདི་ཚུ་ཏེ་ཧེ་མ་ལས་ར་ཡང་རྫོང་ཁ་གོང་འཕེལ་ལྷན་ཚོགས་ལས་ཏེ་སློབ་གྲྭ་ཁག་ལས་ཕར་བཀྲམ་སྤེལ་འབད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་ང་བཅས་ཀྱིས་བཀྲམ་སྤེལ་འབད་ཡོད་པའི་གི་བརྡ་གཞུང་འདི་དང་མ་འཁྲིལ་བའི་གི་ཏེ་ད་དུམ་གྲ་རེ་ མཐོངམ་ལག་ལེན་འཐབ་ས་མཐོངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ད་འབྲེལ་བ་ཡོད་པའི་གི་ལས་སྡེ་འདི་ཏེ་ཤེས་རིག་ལྷན་ཁག་མས། ཏེ་ཁོང་དང་གཅིག་ཁར་ཏེ་ང་བཅས་ཀྱིས་ལོག་ཅི་ར་གོ་བསྡུར་དཔྱད་རྩོམ་ཚོགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ལགས། ད་ད་རེས་ཀྱི་ནང་ལུ་ཡིག་དེབ་གཅིག་མཚུངས་བཟོ་སྦེ་འབདཝ་ད་ལུ་ཡར་གྱི་ཚིག་བརྗོད་བཟོ་ནི་འདི་ནང་ལུ་ད་ཨ་ནི་སྦེ་ཨིན་སྨ་རེ་ཟེརཝ་ད་ལུ་ཏེ་ད་གྲོས་ཚོགས་འདི་ནང་ལུ་ཏེ་ད་ང་བཅས་ར་ཡི་གུ་དང་འདི་ཚུ་གི་རྣམ་གཞག་གི་སྐོར་ལས་གནམ་མེད་ས་མེད་གྲོས་བསྡུར་མ་ལྷོད་བཟུམ་ཅིག་འབད་བའི་གི་ཏེ་ཞིབ་འཚོལ་ནང་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབད་བའི་སྐབས་འདི་ལུ་ལྷན་ཚོགས་རྐྱངམ་ཅིག་ཨིན་ན་ཡང་ཅིན་ཏེ་ཤེས་རིག་དང་འདི་ཚུ་གི་འབྲེལ་བ་གིས་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ག་ལགས། ལགས་སོ་ལགས། ཏེ་ང་བཅས་ཀྱིས་ཨ་ནི་དཀའ་ངལ་ཅན་གྱི་ཡིག་དེབ་འདི་ཚུ་ངོས་འཛིན་འབད་ཞིནམ་ད་ལས་ཏེ་དཔྱད་རྩོམ་འདི་ཏེ་འབྲེལ་བ་ཡོད་པའི་གི་ལས་སྡེ་དང་གཅིག་ཁར་དང་པ་ཁོང་ར་དང་གཅིག་ཁར་ཞལ་འཛོམས་འགོ་འདྲེན་འཐབ་ཨིན་ལགས། ཏེ་ཁོང་ར་དང་གཅིག་ཁར་ཞལ་འཛོམས་འགོ་འདྲེན་འཐབ་སྟེ་ཞལ་འཆམ་བྱུང་ཚུགས་པ་ཅིན་ཏེ་ཞལ་འཆམ་བྱུང་ཚུགས་པའི་གི་རིགས་འདི་དེ་ནང་ར་གྲོས་གཞི་གྲུབ་སྟེ་སྦེ་བཞགཔ་ཨིན་ལགས། ཏེ་ད་ཁོང་གིས་ཁོང་ར་གི་ཁ་ཐུག་ལས་ཁོང་ར་གི་ཞིབ་འཚོལ་དང་ཏེ་ཁོང་ར་གི་སྒྲུབ་བྱེད་ཚུ་བཀོད་དེ་གིས་སྦེ་ཏེ་ད་ང་བཅས་ཀྱིས་ཞུ་མི་འདི་ལུ་མ་པ་ལས་མ་ཚིམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ལོ་ལྟར་མཁས་ཚོགས་ཞལ་འཛོམས་ཟེར་མི་ཚོགས་ནི་ཡོད་ལགས། མཁས་ཚོགས་ཅིག་གཞི་བཙུགས་འབད་དེ་ཡོདཔ་ཨིན་ལགས། ཏེ་ཨ་ནི་མཁས་ཚོགས་ཞལ་འཛོམས་ནང་བཙུགས་ཏེ་གིས་སྦེ་ཏེ་ཨ་ནཱ་ལས་གྲོས་གཞི་ག་གྲུབ་མི་འདི་གུ་ཏེ་ཆ་འཇོག་ད་ཨ་ནི་གུ་སྦེ་འབད་དེ་གིས་སྦེ་ཏེ་ལག་ལེན་འཐབ་ཨིན་ཟེར་ཞུ་ནི་ལགས། ལགས། ད་ཡིག་དེབ་གཅིག་མཚུངས་མེད་པའི་གི་ནང་ལུ་ཤེས་རིག་དང་དེ་བཟུམ་སྦེ་ར་ཏེ་ལས་ཁུངས་དང་ལས་སྡེ་ཚུ་ནང་ལས་མར་གྱི་ཡིག་དེབ་གཅིག་མཚུངས་འདི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་དང་འཁྲིལ་ཏེ་གིས་སྦེ་མ་འབད་བའི་གི་རྣམ་གཞག་ནང་ལུ་ད་གནམ་མེད་ས་མེད་ར་འདི་མེད་ཟེར་གསུངས་ཏེ་ཡོད་མི་འདི་དོན་ཚན་ག་དེམ་ཅིག་དེ་ཅིག་ཡོད་ནི་མས་ལགས། ལགས། ཏེ་ད་ཡི་གུ་སྦྱོར་བ་ལུ་ཨིན་པ་ཅིན་ཏེ་དུམ་གྲ་རེ་ཏེ་ང་བཅས་ར་གི་སྔོན་མ་གི་བརྡ་གཞུང་ནང་ལུ་ཡང་ཏེ་དཔེ་ཅིག་སྦེ་ཞུ་བ་ཅིན་ལགས། ཏེ་ད་ཨ་ནི་ལ་དོན་གྱི་ཕྲད་འདི་ཚུ་ཏེ་ཕྲད་དང་རྣམ་དབྱེ་འདི་ཚུ་དུམ་གྲ་རེ་བསྒྱུར་བཅོས་འབད་དགོ་པའི་གི་ནེམ་ཐོན་ཡི་ལགས། ཏེ་ང་བཅས་ར་གི་སྔོན་མ་བཀྲམ་སྤེལ་འབད་མི་འདི་ལུ་ཏེ་ད་མི་གིས་རྫོང་ཁ་ལུ་མཁས་མཆོག་ཡོད་མི་འདི་ཚུ་གིས་བསམ་འཆར་འདྲཝ་མ་འདྲཝ་བཀོད། དཔེར་ན་ལ་དོན་གྱི་ཕྲད་བཟུམ་ཅིག་ལུ་བཞག་པ་ཅིན་ལ་དོན་གྱི་ཕྲད་ན་ར་ལུ་གུ་ཟེར་བཞི་སྦེ་ཡོད་ལགས། ང་བཅས་ཀྱི་བརྡ་གཞུང་ནང་ལུ་སྔོན་མ་བཀྲམ་སྤེལ་འབད་མི་ནང་ལུ། ཏེ་འདི་ལུ་གུ་འདི་ལ་དོན་གྱི་ཕྲད་འདི་གྱལ་ཁར་མི་ཚུད་པས། ན་ར་ལུ་གསུམ་འདི་ར་ཚུད་པས་ཟེར་བའི་གི་ཏེ་བསམ་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་མཁས་ཚོགས་ནང་བཙུགས་ཏེ་གིས་སྦེ་ཏེ་ད་གྲོས་གཞི་སྦེ་བཙུགས་སྦེ་གྲོས་གཞི་སྦེ་བཙུགས་ཅི་ཟེར་ཞུ་ནི་ལགས། ཏེ་གྲོས་གཞི་སྦེ་བཙུགས་ཞིནམ་ད་ལས་ཏེ་དེ་ལས་མཁས་ཚོགས་ལས་གྲོས་གཞི་ག་དེ་སྦེ་གྲུབ་ཅི་ཟེར་བ་ཅིན་ད་ཨ་ནི་ཕྲད་ན་ར་ལུ་གསུམ་གྱིས་འཐུསཔ་སྦེ་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལག་ལེན་འཐབ་མི་བརྡ་གཞུང་ཨིན་པ་ཅིན་ལག་ལེན་འཐབ་མི་ངོ་མ་ར་ད་ཤེས་རིག་ནང་མས། ཤེས་རིག་གི་སློབ་གྲྭ་གི་རྩ་གཞུང་ནང་ལས་ཕར་ཚུད་དེ་ཡོད། ཏེ་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཤེས་རིག་ལྷན་ཁག་རྒྱལ་གཞུང་ཤེས་རིག་ལྷན་ཁག་ལས་ཡང་ཏེ་ཁོང་ར་ཏེ་ཞུ་བ་འབད་དེ་གིས་སྦེ་ཏེ་ད་དེ་ནང་ལུ་ཞལ་འཛོམས་ནང་འབྲེལ་གཏོགས་འབད་བཅུག་སྦེ་ཏེ་ད་ཁོང་ར་གིས་ཡང་ངོས་ལེན་འབད་སྦེ་ཏེ་ད་ད་ལས་ཕར་ཅིག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་རུང་ཅིག་ཨ་ནི་ཞུ་བ་ཅིན་ལགས། ད་ཡི་གུ་སྦྱོར་བ་ནང་ལུ་སྟབས་བདེཝ་མ་བདེཝ་དུམ་གྲ་རེ་ཡོད་མི་འདི་ཚུ་དཔེར་ན་ཚེག་དང་ཤད་ཀྱི་ཐོབ་ལམ་འདི་ཚུ་ཡང་འདུག་པ་ལགས། ཏེ་ལ་ལུ་ཅིག་གིས་འདི་ག་གི་མཐའ་མ་ལུ་ཤད་མི་ཐོབ་ཟེར། ལ་ལུ་ཅིག་གིས་ཐོབ་ཟེར་ཨ་ནི་སྦེ་ཡོདཔ་ཨིན་ལགས། ཏེ་ཨ་ནི་འདི་ཚུ་ཡང་ད་ད་ལས་ཕར་ང་བཅས་ཅིག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ག་གི་མཐའ་མ་ལུ་ཚིག་ལྷུག་སྦེ་འབྲི་བའི་སྐབས་སུ་ལུ་ག་གི་མཐའ་མ་ལུ་ཏེ་ཤད་འདི་ཨིན་ཅི་མིན་ཅི་རྐྱབ་དགོ་པས་ར་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་ཨ་ནི་སྐུལ་ཚིག་གི་འདི་ནང་ལུ་ཡང་དུམ་གྲ་རེ་ཉོག་བཤད་ཡོད་ལགས། ཏེ་སྐུལ་ཚིག་གི་ཚིག་གྲུབ་འདི་ཤིག་དང་ཤིག་འདི་ལག་ལེན་ལུ་དུམ་གྲ་ཅིག་གཅིག་མཚུངས་མེད་པའི་གནས་ཏེ་སྡོད་ཡོད་ལགས། ཏེ་དེ་ཡང་ག་དེ་སྨོ་ཟེར་བ་ཅིན་ལ་ལུ་ཅིག་གིས་ངག་བཤད་ལུ་གཞི་བཞག་སྟེ་ཤིག་ཐོནམ་མས། ཤིག་རྐྱངམ་ཅིག་འབྲི་མི་ཅིག་ད་ཨ་ནི་སྦེ་འདུག་ལགས། ཏེ་ལ་ལུ་ཅིག་གིས་འདི་བརྡ་སྦྱོར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་རྗེས་འཇུག་དང་འཁྲིལ་ཏེ་གིས་སྦེ་ཏེ་འབྲི་དགོ་ཟེར། ས་གི་མཐའ་མ་ལུ་ཤིག་འབྲི་ནི། གཞན་མི་གི་རྗེས་འཇུག་གཞན་མི་ལྷག་མ་དགུ་གི་མཐའ་མ་ལུ་འདི་ཏེ་ཞ་གི་གུ་ཤིག་ར་འབྲི་དགོ་ཟེར་གྱི་ད་ཨ་ནི་སྦེ་གཅིག་མཚུངས་མེད་པའི་དེ་ཡོད་ལགས། ཏེ་ནཱ་ལས་ཕར་ཏེ་ང་བཅས་དེ་ཡང་ཏེ་ང་བཅས་ཀྱི་མཁས་ཚོགས་ནང་གྲོས་གཞི་སྦེ་བཙུགས་སྦེ་ཏེ་ད་ད་ལས་ཕར་ཏེ་བརྡ་སྦྱོར་གྱི་ལམ་ལུགས་ལུ་གནས་ཏེ་ས་གི་མཐའ་མ་ལུ་ཤིག་འབྲི་ནི། གཞན་མི་རྗེས་འཇུག་དགུ་གི་མཐའ་མ་ལུ་ཏེ་ཞ་གི་གུ་ཤིག་ར་འབྲི་དགོ་པའི་ཏེ་གྲོས་གཞི་གྲུབ་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་ཨ་ནི་གི་ལམ་ལུགས་འདི་ཚུ་བཟོཝ་ད་ལུ་ཆོས་ཚིག་ལུ་གཞི་བཞག་སྟེ་གིས་སྦེ་བཟོཝ་ཨིན་ཟེར་སྦེ་འབད་བ་ཅིན་ད་ག་གི་མཐའ་མ་ལུ་ཤད་མ་ཐོབ་འདི་ཆོས་ཚིག་གི་ལམ་ལུགས་ནང་ལུ་དེ་སྦེ་ཨིན་མས་ལགས། ཏེ་དེ་མེན་ད་རྫོང་ཁ་གི་དབང་དུ་བཏང་སྟེ་ད་རྫོང་ཁ་གི་ནང་ལུ་ཐོབ་ལམ་ཨ་ནི་སྦེ་ཡོད་ནི་མས་ཟེར་མི་འདི་གུ་གཞི་བཞག་སྟེ་གིས་སྦེ་བཟོ་བཟོཝ་ཨིན་ཟེར་སྦེ་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་སྐུལ་ཚིག་འདི་ཚུ་འབད་བའི་སྐབས་ལུ་ཏེ་ཤིང་བཏོག་ཤིག་ཟེར། ད་དེ་ལས་ལཱ་འབད་ཤིག་ཟེར། ཆུ་བཅད་ཤིག་ཟེར། ད་ཨ་ནི་ཤིག་འདི་མ་གཏོགས་ཏེ་མེད་རུང་ཡང་བཏུབ་ནི་མས་ཟེར་བའི་གི་བསམ་འཆར་འདི་ཚུ་དེ་སྦེ་བཀོད་ནི་འདུག། ད་ཨ་ནི་ལ་ལུ་ཅིག་རྫོང་ཁ་གི་འདི་གུ་གཞི་བཞག་སྟེ་གིས་སྦེ་དམིགས་བསལ་སྦེ་སྟོན་རྒྱུ། ལ་ལུ་ཆོས་ཚིག་གུ་གཞི་བཞག་སྟེ་གིས་སྦེ་དེ་ནང་ལས་མར་ཕྲད་དང་རྣམ་དབྱེ་དང་འཁྲིལ་ཏེ་བཙུགས་དགོ་པས་འདུག་ཟེར་སྦེ་འབདཝ་ད་ལུ་སྟབས་མ་བདེ་ཁག་ཁ་ཅིག་སྦེ་གོ་ནི་བཟུམ་སྦེ་ཚོརཝ་མས་ལགས། ཨ་ནི་ཤིག་དང་ཤིག་གི་འདི་ ཏེ་ད་ང་བཅས་ཀྱིས་འདི་ཡི་གུ་གི་སྡེབ་སྦྱོར་འདི་ཚུ་ཡང་ཤེལ་ཆོས་སྐད་ལུ་བཞག་སྟེ་གི་ར་ཨིན་པས་ལགས། ལགས། ཤེལ་ཆོས་སྐད་ཀྱི་བཀའ་འགྱུར་བསྟན་འགྱུར་འདི་ཚུ་ར་གཞི་བཞག་ད་ཚུན་ཚོད་ཨ་ནེ་སྦེ་ར་འོང་ནུག། ཏེ་ཆོས་སྐད་ལུ་ཡོད་མི་འདི་ང་བཅས་ཀྱིས་ཆོས་སྐད་ལུ་ར་གཞི་བཞག་སྟེ་ར་ཨིན་ལགས། ལགས། ཏེ་དེ་ལས་ཨ་ནི་ད་སྐུལ་ཚིག་གི་ཚིག་གྲོགས་ཤིག་དང་ཤིག་གི་ཐད་ཁར་ཡང་ཏེ་ཆོས་སྐད་ལུ་གཞི་བཞག་སྟེ་ར་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་རོགས་མཁས་ཚོགས་ཀྱི་གྲོས་ཆོད་འདི་ག་དེ་སྦེ་གྲུབ་ཅི་ཟེར་བ་ཅིན་ཆོས་སྐད་ནང་ལུ་ཡང་ཏེ་ད་ཚིག་གཅིག་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤད་དེ་གཅིག་ཤད་སྦེ་བཞག་དགོ་ཟེར་ཨ་ནེམ་ཅིག་འདུག་ལགས། ལགས། ཏེ་དེ་མེན་པའི་གི་ཚིག་ལྷུག་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ག་གི་མཐའ་མ་ལུ་ཤད་མི་ཐོབ་ཟེར་མི་འདི་ག་ཏེ་མེད་ཟེར། ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་ག་གི་མཐའ་མ་ལུ་ཤད་དེ་བཏང་ད་པ་ཅིན་རྐྱབ་ད་པ་ཅིན་ཏེ་དེ་གིས་ཨིང་ལིཤ་གི་ལམ་ལུགས་དང་མཐུན་སྦེ་རྫོགས་ཚིག་སྟོན་པའི་གི་བརྡ་ཆད་འདི་གིས་ལགས། སྟོནམ་མས་ཟེར། ཏེ་དེ་བཟུམ་སྦེ་ང་བཅས་ར་ནཱ་རྫོང་ཁག་འོགམ་ལྷན་ཚོགས་ནང་ཨིན་ཏེ་འབད་ས་ཅིག་རུང་ཡང་སྐད་སྒྱུར་དང་འབྲེལ་བའི་གི་ལཱ་འདི་ཚུ་ད་ལྟོ་མིང་ཚིག་འདི་ཚུ་ཏེ་ད་གློག་རིག་ནང་བཙུགས་པའི་སྐབས་ལུ་ཡང་རྫོགས་ཚིག་གི་ཁྱད་ཆོས་པའི་གི་ཤད་དེ་བཏངམ་འདྲཝ་ཅིག་འབད་བ་ཅིན་འདི་གིས་རྫོགས་ཚིག་གི་ཁྱད་ཆོས་པས་གནམ་མེད་ས་མེད་ཁེ་ཕན་འདུག་ཟེར་ཏེ་གཞི་འདི་ཚུ་ལུ་བཞག་སྟེ་གི་སྦེ་ཏེ་གྲོས་ཆོད་གྲུབ་གྲུབ་ཨིན་པས་ཟེར་ཞུ་ནི་ལགས། ལགས། ད་ཅི་ད་རེས་ཀྱི་འགྱུར་བ་གི་གྲོས་ཆོད་དང་གཅིག་སྦེ་འབདཝ་ད་ལུ་ད་ང་བཅས་ར་དུས་གསུམ་གྱི་རྣམ་གཞག་ཟེར་ཧེ་མ་ད་ལྟོ་མ་འོངས་པའི་གི་ནང་ལུ་དེབ་དང་ཡིག་དེབ་ཚུ་ནང་ལས་མར་ལུ་ཡང་ཏེ་ད་གཅིག་མཚུངས་བཟོ་དགོ་པའི་གི་ལམ་ལུགས་འདི་ཚུ་འོང་སྦེ་འབདཝ་ད་ལུ་ཏེ་དེ་སྒང་ལྷན་ཚོགས་ཀྱི་བརྡ་གཞུང་ཚུ་ནང་ལས་མར་ཡང་ལ་ལུ་ཅིག་དེ་སྦེ་ར་ཚུད་དེ་འདུག། དེ་མ་ཚད་རྩ་གཞུང་ཚུ་ནང་ལུ་ཡང་དེ་སྦེ་ར་ཚུད་དེ་འདུག། ཏེ་ད་རེས་ད་གཅིག་མཚུངས་སྦེ་བཟོ་སྦེ་རྫོང་ཁ་གོང་འཕེལ་ལྷན་ཚོགས་འདི་གུ་གནས་ཏེ་གི་སྦེ་འགྱོ་དགོཔ་ད་འདི་གི་ཁུངས་ལྡན་སོ་སོ་ཅིག་ཡོདཔ་ད་ཟེར་བའི་གི་དོགས་པ་ཆགས་མི་རེ་འདུག་ལགས། ད་ནི་དུས་གསུམ་རྣམ་གཞག་གི་ཐད་ཁར་ཡང་ཨ་ནི་སྦེ་ཨིན་ལགས། དེ་ཡང་ཏེ་ད་ལག་ལེན་འཐབ་ས་འདི་ཤེས་རིག་ནང་ར་མེན་པ་ལགས། སློབ་གྲྭ་ཁག་ལས་ཕར་ར། ལགས། ཏེ་ད་ཨ་ནི་འདི་འགོ་དང་པ་དུས་གསུམ་རྣམ་གཞག་འདི་ཏེ་བཟོ་བའི་སྐབས་ལུ་ཡང་རྫོང་ཁ་གོང་འཕེལ་ལྷན་ཚོགས་དང་ཤེས་རིག་ལྷན་ཁག་གཉིས་བསྡོམས་ཏེ་སྦེ་ར་བཟོ་བཟོཝ་ཅིག་ཨིན་པས་ལགས། ལགས། ཏེ་ཨིན་རུང་ཡང་ཏེ་ད་ལོག་ཤུལ་ལས་ཏེ་འདི་ནང་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་ཡོད་པའི་གི་བསམ་འཆར་གྱི་མི་ལེ་ཤ་ཐོན། ག་ཅི་སྨོ་ཟེར་བ་ཅིན་ད་ཤེས་རིག་གི་ཨིན་པ་ཅིན་སློབ་གྲྭ་ཁག་གི་སློབ་དཔོན་འདི་ཚུ་མེན་པ་ལགས། ལགས། སློབ་དཔོན་འདི་ཚུ་གིས་ར་ཏེ་ང་བཅས་ནཱ་ཡིག་ཚང་ནང་འོང་སྟེ་གི་སྦེ་ཏེ་ད་ཞུ་ཡིག་སྦེ་ར་ཕུལ་ཏེ་ཡོད་ལགས། ལགས། ཏེ་ད་ཆོས་སྐད་དང་རྟགས་མི་མཐུན་མས་ཟེར་དུས་གསུམ་རྣམ་གཞག་འདི་ཟེར། ཏེ་ད་འདི་འབད་བ་ཅིན་ཏེ་ཆོས་སྐད་རྫོང་ཁ་གི་ང་བཅས་ཀྱི་ཡིག་དེབ་ཀྱི་གཞི་འདི་ཆོས་སྐད་ལུ་བཞག་པས་ཟེར་མི་འདི་མི་འཐད་པས་ཟེར། ཏེ་ང་བཅས་སྟབས་མི་བདེ་བས་ཟེར། ཏེ་ང་བཅས་ད་ལག་ལེན་ཁག་གཉིས་སྦེ་ར་འཐབ་དོ་ཟེར། ཏེ་ང་བཅས་ཀྱི་ད་ལྟོ་གི་དུས་གསུམ་རྣམ་གཞག་འདི་ང་བཅས་ལག་ལེན་འཐབ་མི་འདི་འདི་ར་ཡོད། ཏེ་ལག་ལེན་མ་འཐབ་མི་ཆོས་སྐད་ལུ་གཞི་བཞག་སྟེ་འཐབ་མི་འདི་འདི་ར་ཡོད། ད་ཨ་ནི་སྦེ་ད་ལམ་ལུགས་གཅིག་སྦེ་མ་འགྱོ་ཡོད་ཟེར་བའི་གི་ཏེ་དཀའ་ངལ་ཚུ་ཡོདཔ་སྦེ་ཏེ་ཞུ་ཡིག་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་གཞི་འདི་ལུ་བཞག་སྟེ་གི་སྦེ་ང་བཅས་ཀྱིས་ཏེ་ད་ཤེས་རིག་ཟེརཝ་ད་ལུ་རྒྱལ་འཛིན་ཤེས་རིག་ཚོགས་སྡེ་འདི་ཨིན་པས། རྩ་གཞུང་དང་སློབ་དེབ་འདི་ཚུ་རྩོམ་སྒྲིག་འབད་མི། ཏེ་ཁོང་དང་གཅིག་ཁར་འབྲེལ་བ་ལོག་ཅི་ར་འཐབ། ཞལ་འཛོམས་ལོག་ཅི་ར་ཚོགས་སྦེ་འབད་ཞིནམ་ད་ལས་ཏེ་ད་མཐའ་མཇུག་ལུ་ཏེ་ན་ཧིང་ང་བཅས་ཞལ་འཛོམས་མཇུག་ར་ན་ཧིང་ཚོགས་ཅི་ལགས། ཏེ་ན་ཧིང་གི་ཞལ་འཛོམས་འདི་ནང་ལུ་ཏེ་ནཱ་ལས་ཕར་ཏེ་ད་དུས་གསུམ་རྣམ་གཞག་གི་འདི་ཚུ་ཡང་ཏེ་ད་གཞི་ཆོས་སྐད་ལུ་བཞག་སྟེ་གི་སྦེ་ར་ཏེ་ཧེ་མ་གི་འདི་མེན་པར་འབད་ཞིནམ་ད་ལས་ཆོས་སྐད་ལུ་བཞག་སྟེ་སྦེ་ར་བཞག་ནི་དགོ་པའི་གྲོས་གཞི་གྲུབ་ཅི་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་སྟབས་མ་བདེཝ་ཟེར་རུང་ཏེ་ཧེ་མ་གི་འདི་ནང་ལུ་གནམ་མེད་ས་མེད་རྒྱ་ཆེཝ་སྦེ་ཏེ་མེད་ལགས། ཏེ་དུས་འདས་པ་མ་འོངས་པ་ད་ལྟ་བ་སྐུལ་ཚིག་འབདཝ་ད་ལུ་མ་འོངས་པ་དང་ད་ལྟ་བ་གི་འདི་ནང་ལུ་ཏེ་མ་འོངས་པའི་གི་ཡིག་དེབ་སྦེ་བཙུགས་ཏེ་ཨིན་པས་ལགས། ཧེ་མ་གི་འདི་ནང་ལུ་དུས་གསུམ་རྣམ་གཞག་འདི་ནང་ལུ་ཏེ་སྟབས་མི་བདེ་ཟེར་མི་འདི་སློབ་དཔོན་འདི་ཚུ་གི་ཁ་ཐུག་ལས་ཨ་ནི་ཨིན་པས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་ཆོས་སྐད་ནང་ལུ་ཨིན་པ་ཅིན་ཏེ་མ་འོངས་པ་ལུ་ཏེ་ཡང་འཇུག་ཡོདཔ་སྦེ་མང་ཆེ་བ་ཅིག་ཨ་ནི་སྦེ་གོ་བས་ལགས། ཏེ་ད་ལྟ་བ་ལུ་ཨིན་པ་ཅིན་སྔོན་འཇུག་འདི་མེདཔ་སྦེ་གོ་ལགས། ཏེ་ཨ་ནི་འབདཝ་ད་ལུ་ཏེ་དུས་གསུམ་རྣམ་གཞག་ནང་ལུ་མ་འོངས་པ་དང་སྐུལ་ཚིག་ལུ་ཏེ་སྔོན་འཇུག་འདི་ཡོདཔ་སྦེ་མ་འོངས་པའི་གི་ཡིག་དེབ་སྦེ་འབད་མི་འདི་ཆོས་སྐད་དང་རྟགས་མི་མཐུན་མས་ཟེར་མི་འདི་ཏེ་གཞི་འདི་ལུ་བཞག་སྟེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་འདི་ད་མ་འོངས་པ་དང་སྐུལ་ཚིག་འདི་ཏེ་ད་མ་འོངས་པ་ལུ་ཆོས་སྐད་ནང་ལུ་མང་ཆེ་བ་ཅིག་སྔོན་འཇུག་འདི་མེདཔ་སྦེ་ར་སྡོད་འོང་ལགས། ད་ཨ་ནི་འདི་སྔོན་འཇུག་འདི་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཏེ་སྐུལ་ཚིག་གི་སྐབས་ལུ་ཨིན་པ་ཅིན་ཏེ་སྔོན་འཇུག་འདི་མེདཔ་སྦེ་ཡང་འཇུག་འདི་ཡོདཔ་སྦེ་ཏེ་ཆོས་སྐད་ལུ་གཞི་བཞག་སྟེ་སྦེ་ཏེ་ད་ཏེ་མཁས་ཚོགས་ལས་གྲོས་ཆོད་དེ་སྦེ་གྲུབ་ཅི་ཟེར་ཞུ་ནི་ལགས། ལགས། ད་རིས་ཚིག་མཛོད་ཀྱི་ནང་ལུ་ཡང་ཡི་གུ་ཅིག་གནང་། ཏེ་དེ་ལས་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཚུ་དང་གཅིག་ཁར་ལུ་ཡང་ཏེ་གསུང་གྲོས་རེ་གནང་སྦེ་འབད་ཞིནམ་ད་ལུ་ད་ད་ལས་ཕར་ཏེ་དེ་ཚེ་གྲོས་ཆོད་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་ང་བཅས་ར་འབྲེལ་བ་ཡོད་པའི་གི་ལས་སྡེ་ར་ཏེ་14དེ་ཅིག་ལུ་ཏེ་ཡི་གུ་འདི་ཚུ་ཏེ་ད་ལྟོ་ནཱ་ལས་གྲོས་ཆོད་གྲུབ་མི་ཚུ་གཅིག་མཚུངས་སྦེ་བཟོ་དགོཔ་འདི་ཚུ་དེ་སྦེ་གནང་སྟེ་གི་སྦེ་འདུག་ལགས། ད་འདི་གྲོས་ཆོད་གནང་ད་པ་ཧ་ལས་བཅུག་མིན་འདུག། ནཱ་ལས་ཕར་གྱི་ལྟ་རྟོག་ཅིག་གནམ་མེད་ས་མེད་ཁག་ཆེ་ནི་ཨིན་མས། བཟོ་ནི་གི་འགན་ཁུར་འདི་ཕོགཔ་འདྲཝ་ཅིག་འབད་བ་ཅིན་ལྟ་རྟོག་གི་འགན་ཁུར་འདི་འབག་དགོ་ནི་ཨིན་མས་ལགས། ད་ད་རིས་ཚིག་མཛོད་ཀྱི་དབང་དུ་བཏང་པ་ཅིན་ཤེས་རིག་གི་ནང་ལུ་ཚིག་མཛོད་ཧམ་པ་མ་འདྲཝ་ལེ་ཤ་འདུག་ལགས། དེ་བཟུམ་སྦེ་ར་སྒེར་གྱི་ཁ་ཐུག་ལས་རྩོམ་སྒྲིག་འབད་དེ་གི་སྦེ་དཔེ་དེབ་ཀྱི་ཚོང་ཁང་ཚུ་ནང་ལས་མར་ཡང་ཚིག་མཛོད་ལེ་ཤ་ཅིག་ར་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་གི་ཁ་ཐུག་ལུ་ཡང་ཏེ་ལྟ་རྟོག་ཅིག་འབད་དེ་གི་སྦེ་ཡང་ཅིན་བསྒྱུར་བཅོས་གཏང་དགོ་དེ་འབད་ས་ཅིག་རུང་བསྒྱུར་བཅོས་གཏང་དགོ་ནི་ཨིན་མས་ལགས། ད་ཨ་ནི་ཚུ་སྦེ་འབདཝ་ད་ལུ་དེ་ཚུ་གི་ལྟ་རྟོག་གི་ལམ་ལུགས་ཅིག་ག་དེ་སྦེ་གསུང་གྲོས་གནང་ཡི་ལགས། ལགས་སོ། འདི་གི་ཐད་ཁར་ཏེ་ད་ལྟ་རྟོག་ཟེར་རུང་ང་བཅས་ཀྱི་རྫོང་གོང་མའི་ལྷན་ཚོགས་ལས་ཏེ་ད་ལོ་ལྟར་དྲག་ཤོས་དྲུང་ཆེན་གྱི་དབུ་ཁྲིད་ཀྱི་ཐོག་ལས་སྦེ་ར་ཏེ་ད་རྫོང་ཁག་རྫོང་ཁག་ཚུ་ནང་ལུ་ཏེ་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནི་ཡོད་ལགས། ལགས། ཏེ་ཨ་ནི་གི་སྐབས་ལུ་ཏེ་ཡང་ང་བཅས་ཀྱིས་ཏེ་སྟབས་བདེཝ་མ་བདེཝ་ག་ཅི་ར་ཡོད་དེ་འབད་ས་ཅིག་ཨ་ནི་གི་སྐབས་ལུ་ཏེ་བཤད་སྲོལ་ཡོད་ལགས། དེ་ལས་ཏེ་ད་ང་བཅས་ར་གི་སྡེ་ཚན་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལོ་ལྟར་གོ་བསྡུར་ཞལ་འཛོམས་ཟེར་མི་ཅིག་འགོ་འདྲེན་འཐབ་ནི་ཡོད་ལགས། ལགས། ཏེ་གོ་བསྡུར་ཞལ་འཛོམས་འདི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་ཨ་ནི་བཟུམ་ད་དཔེར་ན་ད་ལྟོ་གི་སྐབས་ལུ་ཨིན་པ་ཅིན་ཡི་གུ་གི་དེབ་ཀྱི་དུས་གསུམ་རྣམ་གཞག་གི་ཨིན་པ་ཅིན་ཤེས་རིག་ལུ་གོ་བརྡ་སྤྲོད་དགོཔ་ཅིག་མེན་པ་ལགས། ད་ཨ་ནི་འབདཝ་ད་ཤེས་རིག་གི་སློབ་དཔོན་འདི་ཚུ་འབོ་སྟེ་གིས་སྦེ་ཏེ་ལོ་ལྟར་ང་བཅས་ཀྱི་རྫོང་ཁག་ཚུ་ནང་ལུ་འབག་སྟེ་འགོ་འདྲེན་འཐབ་སྲོལ་ཡོད་ཟེར་ཞུ་ནི་ལགས། ལགས། ཏེ་དེ་ལས་གཅིག་འདི་ད་ད་རེས་ཀྱི་ཐད་ཁར་ལྷོདཔ་ད་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་འདི་མ་སྤྲོད་དེ་འབད་ས་ཅིག་ར་འཐུསཔ་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་འདི་ནང་ལུ་ཤེས་རིག་རྒྱལ་འཛིན་ཤེས་རིག་ཚོགས་སྡེ་ཨིན་པས། ཏེ་ཤེས་རིག་ལྷན་ཁག་ཨིན་པས། ཏེ་ང་བཅས་ག་ར་གཅིག་ཁར་ཏེ་ཞལ་འཛོམས་ཚོགས་ཏེ་གིས་སྦེ་གྲོས་ཆོད་གྲུབ་གྲུབ་ཅིག་སྦེ་འབད་བ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་ད་རེས་ཀྱི་སློབ་དེབ་གསར་བྱུང་དང་སློབ་དེབ་གསརཔ་བཟོ་མི་འདི་ཚུ་ནང་ལུ་ཏེ་ག་ར་འདི་ད་རེས་ཀྱི་གྲོས་ཆོད་དང་འཁྲིལ་ཏེ་གིས་སྦེ་བཙུགས་ཅི་ཟེར་ཏེ་ཁོང་གིས་ཨ་ནི་སྦེ་གསུངས་ཏེ་ཟེར་ཞུ་ནི་ལགས། ལགས། ད་ཉང་ཉུང་གི་ནང་ལུ་ཅིག་ད་ད་ལྟོ་ཡང་ཏེ་ཡར་ལས་མར་ལྷན་ཚོགས་ཀྱི་ཁ་ཐུག་ལས་ཁུངས་ཅིག་ར་ཟེར་འོང་ཟེར་སྦེ་བཀལ་ཏེ་གིས་སྦེ་འོང་ལགས། ཡི་གུ་འབྲི་བའི་གི་ནམ་དུས་འདི་ལུ་ད་ང་བཅས་ར་ཨའུ་བ་དང་བེད་ཟེར་མི་འདི་དང་ས་བ་དང་བ་བ་འགྲེང་བུ་བེ་ཟེར་མི་འདི་གཉིས་ཀྱི་བར་ན་གི་འདི་ད་ལྟོ་ཡང་ཉང་ཉུང་ཅིག་སྦེ་ར་ཚོརཝ་མས། ད་ད་རེས་ཀྱི་གྲོས་ཆོད་འདི་ནང་ལུ་ཨ་ནི་ཅིག་ཏེ་ངེས་ཏིག་སྦེ་ར་སེལ་ཚུགསཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ཅིག་གཞི་ག་དེ་སྦེ་བཞག་སྟེ་གིས་སྦེ་བཟོ་ཡི་གོ། ལགས་སོ་ལགས། ད་ཨ་ནི་ཐད་རི་བ་རི་བདེན་ཟེར་ཞུ་ནི་ལགས། བེད་དང་ཨའུ་བ་དང་བེད་དང་ས་བ་དང་བ་བ་འགྲེང་བུ་བེ་ཨ་ནི་གཉིས་འདི་ལག་ལེན་ལུ་གཅིག་སྦེ་མེདཔ་སྦེ་ར་སྡོད་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད། ལགས། ད་འདི་གི་སྐོར་ལས་དུམ་གྲ་ཞུ་བ་ཅིན་ཨ་ནི་ཏེ་ད་བེད་དང་བེ་གཉིས་ཀྱི་ལག་ལེན་ལུ་གཅིག་མཚུངས་མེད་མི་འདི་སྔོན་མ་ལས་ཨ་ནི་སྦེ་ར་སྡོད་ནུག་ཟེར་ཞུ་ནི་ལགས། རྫོང་ཁག་གོང་མའི་ལྷན་ཚོགས་ལས་ཚིག་མཛོད་འདི་ཚུ་ག་དེ་ཨ་ནི་ད་གཞུང་གི་ཀི་དེབ་འདི་ཚུ་ག་དེ་ར་བཀྲམ་སྦེ་འདི་འབད་ས་ཅིག་རུང་ཡང་ལག་ལེན་ལུ་འདི་གཅིག་སྦེ་མེདཔ་སྦེ་ར་སྡོད་ནུག་ལགས། དེ་ལས་ལོག་ཤུལ་ལས་2013ལུ་ཏེ་རྫོང་ཁག་གོང་མའི་ལྷན་ཚོགས་ཀྱི་འགོ་འདྲེན་ཐོག་ལས་སྦེ་ཏེ་ང་བཅས་ར་གི་མཁས་ཚོགས་ཀྱི་ཞལ་འཛོམས་ཅིག་འགོ་འདྲེན་འཐབ་ནུག་ལགས། ཏེ་འདི་ནང་ལུ་རྫོང་ཁག་ལུ་མཁས་མཆོག་ཡོད་པའི་གི་མི་གྲངས་60དེ་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་གི་སྐབས་ལུ་ཡང་ཏེ་ཨ་ནི་བེད་དང་བེ་གི་སྐོར་ལས་གྲོས་གཞི་སྦེ་བཙུགས་ཏེ་གིས་སྦེ་གསུང་གྲོས་གནང་ནུག་ལགས། ད་ཨ་ནཱ་ལུ་ཏེ་གསུང་གྲོས་གནང་སྟེ་གིས་སྦེ་ཏེ་གྲོས་གཞི་འདི་ག་དེ་སྦེ་གྲུབ་ནུག་གོ་ཟེར་བ་ཅིན་ད་ཨའུ་བ་དང་བེད་འདི་བྱ་ཚིག་ལུ་འགྱུར་ནི་འདི་དང་ཏེ་ས་བ་དང་བ་འགྲེང་བུ་བེ་ཨིན་པ་ཅིན་འདི་ཕྲད་ཀྱི་ཁོངས་སུ་ཚུདཔ་སྦེ་ད་ཨ་ནི་སྦེ་བཞག་ནུག་ཟེར་ཞུ་ནི་ལགས། ད་ཨ་ནཱ་ལས་ཚུར་ང་བཅས་རྫོང་ཁག་གོང་མའི་ལྷན་ཚོགས་ཀྱིས་ཏེ་ང་བཅས་ར་གི་ད་གཞུང་གི་ཀི་དེབ་ཨིན་རུང་འདྲ་ཚིག་མཛོད་ཨིན་རུང་འདྲ་ཏེ་ང་བཅས་ལས་ཐོན་ཡོད་པའི་གི་ཡིག་ཆ་གི་རིགས་འདི་ཚུ་ག་ར་གཞི་འདི་ལུ་བཞག་སྟེ་གིས་སྦེ་ར་ལག་ལེན་འཐབ་སྟེ་འོང་ཡི་ལགས། ཏེ་དེ་འབདཝ་ད་ལུ་ཏེ་ད་ལས་སྡེ་ལ་ལུ་ཅིག་ནང་ལུ་ཏེ་ལས་སྡེ་ལ་ལུ་ཅིག་ཟེར་རུང་ཏེ་ང་བཅས་ར་ད་ཤེས་རིག་གི་སློབ་གྲྭ་ཁག་གི་རྩ་གཞུང་དང་ཀི་དེབ་འདི་ཚུ་ནང་ཨིན་པ་ཅིན་ཏེ་འདི་དང་འཁྲིལ་ཏེ་སྦེ་མ་སྡོད་པས་ལགས། ཏེ་བེད་དང་བེ་གི་ལག་ལེན་འདི་སོ་སོ་སྦེ་ར་སྡོད་ནུག། ཏེ་རྒྱུ་མཚན་འདི་ལུ་བརྟེན་ཏེ་གིས་སྦེ་ཏེ་ང་བཅས་རྒྱལ་འཛིན་ཤེས་རིག་ཚོགས་སྡེ་དང་གཅིག་ཁར་ད་རྩ་གཞུང་དང་སློབ་དེབ་རྩོམ་སྒྲིག་འབད་མི་འདི་ཁོང་འབད་བ་ལུ་བརྟེན་ཏེ་ཏེ་ཞལ་འཛོམས་ཁག་ལེ་ཤ་ར་ཚོགས་ཅི་ཟེར་ཞུ་ནི་ལགས། ཏེ་ཞལ་འཛོམས་ཁག་ལེ་ཤ་ར་ཚོགས་པའི་གི་ཤུལ་རྗེས་སུ་ཏེ་ང་བཅས་ཀྱིས་ཏེ་གྲོས་གཞི་འདི་ཏེ་ད་མཁས་ཚོགས་ལུ་ལོ་ལྟར་ཚོགས་སྲོལ་ཡོད་པའི་གི་མཁས་ཚོགས་ཞལ་འཛོམས་ནང་གྲོས་གཞི་སྦེ་བཙུགས་སྦེ་ཏེ་ཕི་ནང་ལས་གྲོས་ཆོད་འདི་ག་དེ་སྦེ་གྲུབ་ཅི་ཟེར་བ་ཅིན་ཏེ་སྔོན་མ་2013ལུ་ཏེ་གྲོས་གཞི་གྲུབ་ཡོད་མི་འདི་ལུ་གཞི་བཞག་དགོ་པས། ད་ཨ་ནི་སྦེ་གྲོས་ཆོད་གྲུབ་སྟེ་ཡོད་ཟེར་ཞུ་ནི་ལགས། ད་འདི་ལུ་ཏེ་རྒྱལ་འཛིན་ཤེས་རིག་ཚོགས་སྡེ་དང་ཤེས་རིག་ལྷན་ཁག་གི་ཁ་ཐུག་ལས་ཡང་ཏེ་ངོས་ལེན་ཡོད་པས། ཏེ་འདི་ནཱ་ལས་ཕར་ཏེ་ལག་ལེན་གཅིག་མཚུངས་སྦེ་འཐབ་ནི་དགོ་པས། ད་ཨ་ནི་སྦེ་ཆ་འཇོག་གྲུབ་སྟེ་ཡོད་ཟེར་ཞུ་ནི་ལགས། ལགས། ད་རེས་ད་ང་བཅས་ཅིག་མང་ཤོས་ཅིག་ར་ཉང་ཉུང་ཅིག་ག་ཅི་གུ་ཐོན་ཏེ་གིས་སྦེ་ད་ང་ར་གི་ད་ཕར་དང་ཚུར་ད་བརྡ་བརྒྱུད་ནང་ལས་ཕར་བྲིས་ཏེ་འབད་ས་ཅིག་རུང་ད་དེ་བཟུམ་སྦེ་ར་སློབ་དེབ་དང་དེ་ལས་ད་ལྷན་ཚོགས་ཀྱི་ཁ་ཐུག་ལས་འབད་འབདཝ་ད་ལུ་ང་བཅས་ར་མིང་ཚུ་གི་ཡིག་དེབ་ནང་ལུ་ཏེ་མགུ་འཐོམ་སུ་སུ་སྦེ་ཏེ་དེ་ནང་ལུ་ཡང་ཉང་ཉུང་ཅིག་ཡོདཔ་སྦེ་ར་དེ་སྦེ་ར་ཚོརཝ་མས་ལགས། ད་ཨ་ནི་ཚུ་གི་ནང་ལུ་ཡང་ད་རེས་གསལ་ཆ་ཅིག་ག་དེ་སྦེ་གྲུབ་སྟེ་གིས་སྦེ་ཡོད་ག། ལགས་སོ་ལགས། ད་ཨ་ནི་མིང་གི་ཡིག་དེབ་དེ་ཐད་རི་བ་རི་བདེན་ཟེར་ཞུ་ནི་ལགས། ཏེ་དེ་ད་ཤེས་རིག་གི་རྩ་གཞུང་དང་སློབ་དེབ་ཚུ་ནང་ལས་ཕར་ཏེ་མིང་གི་སྐབས་ལུ་ཡི་གུ་གི་དེབ་དེ་དུས་ད་ལྟ་བ་གི་ཡིག་དེབ་སྦེ་ཏེ་འབྲི་སྲོལ་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཁོང་གིས་ཏེ་ཡིག་དེབ་དེ་གནམ་མེད་ས་མེད་མགུ་འཐོམ་སུ་སུ་ཨིན་པས། ཏེ་འཇམ་ཏོང་ཏོ་སྦེ་ཏེ་ག་ར་གིས་ལག་ལེན་འཐབ་ནི་ལུ་ཁེ་ཕན་ཡོད་ནི་འདི་གིས་ཏེ་ཁོང་ར་ཁ་ཐུག་ལས་ཞིབ་འཚོལ་མཐིལ་ཕྱིན་སྦེ་ཏེ་འབད་དེ་གིས་སྦེ་ཏེ་ལག་ལེན་འཐབ་འཐབ་ཨིན་པས་ཟེར་ཞུ་ནི་ལགས། ཏེ་འདི་གི་སྐོར་ལས་ད་ང་བཅས་ཞལ་འཛོམས་ལོག་ཅི་ར་ཚོགས་ཅི་ཟེར་ཞུ་ནི་ལགས། ཏེ་ད་དེ་ཡང་ཏེ་ང་བཅས་ཀྱི་ཚིག་མཛོད་འདི་ཚུ་དང་འགལ་བ་ཨིན་པས། ཏེ་ང་བཅས་ཀྱི་སྐད་ཡིག་གི་རྒྱལ་ནང་འཛིན་མི་འདི་རྫོང་གོང་མ་ལྷན་ཚོགས་མས། ང་བཅས་ཀྱི་ཡིག་དེབ་ཀྱི་གཞི་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ཆོས་བརྒྱུད་ཀྱི་ཏེ་བཀའ་དང་བསྟན་བཅོས་འདི་ཚུ་ལུ་གཞི་བཞག་སྟེ་གིས་སྦེ་ར་སྔོན་མ་འགོ་ཐོག་རྫོང་ཁ་གོང་མའི་ལྷན་ཚོགས་འདི་འགོ་བཙུགས་པའི་ནམ་དུས་ལས་ར་དེ་སྦེ་འོང་ནུག། ཏེ་ད་ལས་ཕར་ཡང་ང་བཅས་ཀྱིས་ཏེ་འདི་ལུ་ར་གནས་དགོ་ཟེར་ཏེ་ད་ཨ་ནི་སྦེ་ཞུ་བ་ཕུལ་ཏེ་གིས་སྦེ་ཏེ་ཞལ་འཛོམས་ཁག་ ཚར་ལེ་ཤ་ར་ཚོགས་ཅི་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འབད་བ་ཅིན་ཏེ་མིང་གི་སྐབས་ལུ་སྤྱིར་བཏང་ག་ར་ད་ལྟ་བའི་གི་ཡིག་འདི་འབྲི་བ་ཅིན་འདི་མ་བཏུབ་པས། ཏེ་ག་ཅི་སྦེ་ཟེར་བ་ཅིན་ཆོས་སྐད་ནང་ལས་ཕར་དུས་འདས་པ་ལས་གྲུབ་པའི་གི་མིང་ཡོད་ལགས། ད་དུས་འདས་པ་ལས་གྲུབ་པའི་གི་མིང་དཔེར་ན་བརྐྱངས་ཕྱག་ལོ་གྲུབ་ཐོབ་ལོ་ཟེར་མི་འདི་ཚུ་དུས་འདས་པ་གི་ཡིག་འདི་མེན་པ་ལགས། བའོ་ར་བཏགས་ག་ཀ་ཡ་བཏགས་གྱ་ང་ས་བརྐྱངས་ཟེར་མི་འདི་འདས་པ་ཨིན་ལགས། བརྐྱངས་ཕྱག་ཟེར་མི་འདི་མིང་ཨིན་ལགས། ཏེ་ད་ད་ལྟ་བ་ལས་ཨིན་གྲུབ་དགོ་ཟེར་བ་ཅིན་ད་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། ཏེ་ཕ་ཡ་བཏགས་ཕྱ་ག་ཕྱག་ཟེར་བཞག་དགོ་ནི་མེན་པ་ལགས། ད་ཨ་ནི་འབདཝ་ད་ཆོས་སྐད་དང་འགལ་བ་འགྱོ་ནི་མས་ལགས། དེ་བཟུམ་སྦེ་གྲུབ་ཐོབ་ཟེར་མི་འདི་ཚུ་ཡང་ཏེ་ད་དུས་འདས་པ་གི་ཡིག་འདི་སྦེ་ཡོད་ལགས་ཆོས་སྐད་ནང་ལུ། ང་བཅས་ཚིག་མཛོད་ནང་ལས་ཕར་ཨ་ནི་སྦེ་ར་ཨིན་ལགས། ཏེ་དེ་ཡང་ད་ད་ལྟ་བ་སྦེ་བཟོ་དགོ་པ་ཅིན་ཏེ་ཨའུ་ག་ར་བཏགས་གྲ་གྲུབ་པ་གྲུབ་བཟོ་དགོ་ནི་མས་ལགས། ད་ཨ་ནི་འབདཝ་ད་ཆོས་སྐད་དང་འགལ་བ་འགྱོ་ནི་མས། དེ་ལས་དེ་བཟུམ་སྦེ་མ་འོངས་པ་ལས་གྲུབ་པའི་གི་མིང་ཡང་གྱངས་མེད་སྦེ་ཡོད་ལགས་ཆོས་སྐད་ནང་ལུ། དཔེ་ཅིག་སྦེ་ཞུ་བ་ཅིན་བསྒྲུབ་བྱ་ལོ་བརྐྱང་བསྐུམ་ལོ་ཟེར་མི་འདི་ཚུ། རྐངམ་བརྐྱང་ནི་དང་བསྐུམ་ནི་གི་ཡི་གུ་འདི་བའོ་ར་ཀ་བཏགས་རྐ་ཡ་བཏགས་རྐྱ་ང་བརྐྱངས། ཏེ་བའོ་ས་ཀ་བཏགས་སྐ་ཞབས་ཀྱུ་ང་བསྐུམ་ཟེར་བྲིཝ་ད་པ་ལགས། ད་ཨ་ནི་ཡིག་སྡེབ་འདི་འགྱུར་བ་ཡོད་པའི་གི་ཡིག་སྡེབ་ཨིན། འདི་མ་འོངས་པ་གི་ཡིག་སྡེབ་མེན་ལགས། ད་ད་ལྟ་བ་བཟོ་དགོ་ཟེར་བ་ཅིན་འདི་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱང་ས་ཀ་བཏགས་སྐ་ཞབས་ཀྱུ་ང་བསྐུམ་ཟེར་བཟོ་དགོ་ནི་མས་ལགས། ད་ཨ་ནི་འབདཝ་ད་རྒྱབ་འགལ་འགྱོ་ནི་མས། ཏེ་དཔེ་འདི་བཟུམ་སྦེ་ད་ལྟ་བ་ལས་གྲུབ་པའི་གི་མིང་སྐུལ་ཚིག་ལས་གྲུབ་པའི་མིང་ཆོས་སྐད་ནང་ཨ་ནི་སྦེ་ཡོད་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟ་བ་གི་ཐད་ཀར་དུ་ད་ལྟ་བ་གྲུབ་མི་འདི་ཏེ་ང་བཅས་ཁ་ཐུག་ལས་ཏེ་མ་བཏུབ་པས། ཏེ་རྒྱུ་མཚན་འདི་ལུ་བརྟེན་ཏེ་གིས་སྦེ་ཏེ་ཚོང་འབྲེལ་ཁག་ལེ་ཤ་ར་གནང་ཡི་ལགས། མང་རབས་ཅིག་ར་གནང་བའི་རྗེས་སུ་ཏེ་དེ་ཡང་ད་རྒྱལ་འཛིན་ཤེས་རིག་ཚོགས་སྡེ་གི་ཁ་ཐུག་ལས་ཡང་ཐུགས་བསམ་རྒྱ་ཆེ་ས་ལས་བཞེས། ཤེས་རིག་ལྷན་ཁག་གི་ཁ་ཐུག་ལས་ཡང་ཏེ་དེ་ཏེ་ད་གནམ་མེད་ས་མེད་ཀྱི་གལ་ཆེན་ཅིག་ཏེ་ཨིན་པ་ལུ་ངོས་འཛིན་འབད་དེ་གིས་སྦེ་ཏེ་ནཱ་ལས་ཕར་ཏེ་ཆོས་སྐད་ཀྱི་ཡིག་སྡེབ་ག་ཨིན་མི་འདི་ལུ་གཞི་བཞག་ནི་དགོ་པས། ཨ་ནི་སྦེ་ཕྱག་ལཱ་གྲུབ་ཅི་ཟེར་ཞུ་ནི་ལགས། ལགས། ད་ཅི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཚིག་མཛོད་མང་རབས་ཅིག་ཏེ་དེ་སྦེ་ཧེ་མ་ལས་བཀྲམ་སྤེལ་འབདཝ་འདུག་ལགས། ཏེ་ད་རིས་ང་བཅས་ར་ད་འགྲུལ་འཕྲིན་ཚུ་ནང་འབད་དེ་འབད་སོང་ཅི་རུང་འགྲུལ་འཕྲིན་གྱི་རིམ་ལུགས་ནང་བཙུགས་ཏེ་གིས་སྦེ་དེ་ནང་ལུ་ཡང་ཧམ་པ་མ་འདྲཝ་ད་འདི་ཚུ་ཡོད་ནི་མས་ལགས། ག་ཅི་སྦེ་ཟེར་བ་ཅིན་ད་ང་འབད་ས་ཅིག་ཡོད། དེ་གི་ནང་ལུ་ཡང་ད་ལྟོ་ང་བཅས་ལ་དོན་གྱི་ཕྲད་ཟེར་ལ་དོན་ཟེར་ཏེ་འཚོལ་འགྱོ་ཅི་འབད་བ་ཅིན་དེ་ནང་གུ་འདི་ཚུ་འདི་ར་དེ་སྦེ་ར་མཐོངམ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ཚིག་མཛོད་མ་འདྲཝ་ལེ་ཤ་འདུག། ད་དེ་ལས་བརྡ་གཞུང་འདི་མ་འདྲཝ་ལེ་ཤ་འདུག། ག་གུ་ཆ་བཞག་ནི་ཨིན་ན་ག་འདི་ངེས་ཏིག་འདི་ཨིན་ན་ད་ལྟོ་མཐའ་དཔྱད་འབད་མི་འདི་ག་འདི་ཨིན་ན་ཅིག་གསལ་གནང་དགོ་ནི་མས་ལགས། ལགས་སོ་ལགས། ཏེ་དེ་ནི་དེ་ཞུ་ནི་ལགས། ཏེ་ད་སྔོན་མ་གི་ཚིག་མཛོད་འདི་ཚུ་ནང་ལུ་ཏེ་ད་ཡིག་སྡེབ་སོ་སོ་སྦེ་ད་རེས་ཏེ་དུས་མཐུན་བཟོ་མི་འདི་ཚུ་ནང་ལུ་སོ་སོ་འབད་མི་འདི་ཏེ་ཐད་རི་བ་རི་བདེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བརྡ་སྦྱོར་གྱི་རྣམ་གཞག་གི་ཨིནམ་འདྲཝ་ཅིག་འབད་བ་ཅིན་བརྡ་གཞུང་འདི་མས། ཏེ་བརྡ་གཞུང་འདི་ཏེ་ང་བཅས་ཀྱིས་ཏེ་ད་ཞལ་འཛོམས་མང་རབས་ཅིག་ཚོགས་པའི་གི་རྗེས་སུ་དེ་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ག་ཅི་ར་འདུག་ག། ཏེ་དེ་ཚུ་ལུ་གཞི་བཞག་སྟེ་གིས་སྦེ་ཏེ་དུས་ཅི་གི་འཆར་གཞི་ནང་བཙུགས་ཏེ་གིས་སྦེ་ང་བཅས་མཐའ་དཔྱད་འབད་ཡི་ཟེར་ཞུ་ནི་ལགས། ད་ཁ་སང་གི་བདུན་ཕྲག་ལུ་འབད་ཚརཝ་ཅིག་ར་ཨིན་ལགས། ཏེ་དེ་ཡོངས་འབྲེལ་གྱི་ཐོག་ལུ་བཙུགས་ཏེ་ཏེ་ད་ཨ་ནི་ལུ་གཞི་བཞག་དགོ་ཟེར་ཞུ་ནི་ལགས། དེ་ལས་ཚིག་མཛོད་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚིག་མཛོད་འདི་སྔོན་མ་སྔོན་མ་ལས་ར་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་འགོ་བཙུགས་པའི་ནམ་དུས་ལས་ར་ཏེ་ཚིག་མཛོད་འདི་ཚུ་ཏེ་བཟོ་སྟེ་ར་བཞུགས་ནུག། ཏེ་ཨིན་ཏེ་འབད་སོང་ཅི་རུང་ཡང་ཏེ་དུས་མཐུན་བཟོ་དགོཔ་འདི་ཁག་ཆེ་ར་ཆེ་ལགས། སྤྱིར་བཏང་རྒྱལ་ཡོངས་ཀྱི་ལམ་ལུགས་དང་འཁྲིལ་ཏེ་འབད་སོང་ཅི་རུང་ཡང་ཏེ་དེ་སྦེ་སྲོལ་འདུག་པ་ལགས། དཔེར་ན་སྨོན་ལམ་ཆེན་མོ་གི་ཚིག་མཛོད་ཟེར་མི་འདི་ཚུ་ཡང་ཏེ་རོགས་གནམ་མེད་ས་མེད་ཚིག་མཛོད་ཆེན་མོ་ཨིན་པས་ལགས། ཏེ་འདི་ཚུ་ཡང་ནཱ་ལས་ཡང་འཛོལ་བ་གྱངས་ཁ་མེདཔ་འདུག་ལགས། ཏེ་ད་ན་ཧིང་དེ་ཅིག་ཁར་བལྟ་བའི་སྒང་ལས་ཁོང་གིས་དུས་མཐུན་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་འཛོལ་བ་མཐོང་མི་འདི་ཚུ་ད་འཛོལ་བ་མེདཔ་འདུག་ལགས། ཏེ་དཔེ་འདི་བཟུམ་སྦེ་ར་ཏེ་ད་ང་བཅས་ཀྱི་ད་རེས་ཀྱི་ཚིག་མཛོད་ཚུ་གི་ནང་ལས་ཡང་ཏེ་ན་ཧིང་གི་འཆར་ལོ་ནང་ལུ་ཏེ་ང་བཅས་ཀྱིས་མཐའ་དཔྱད་འབད་དེ་གིས་སྦེ་སོ་སོ་གི་ཚིག་མཛོད་ཆེན་མོ་ཟེར་མི་ཅིག་ཡོད་ལགས། ཏེ་ད་པར་སྐྲུན་འབད་དེ་རྒྱལ་ཡོངས་ལུ་བཀྲམ་སྤེལ་འབད་མ་ཚུགས་ལགས། ཨིན་ཏེ་འབད་སོང་ཅི་རུང་ང་བཅས་ར་གི་ཡོངས་འབྲེལ་ནང་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚིག་མཛོད་འདི་གཟིགས་གནང་། ཚིག་མཛོད་འདི་ཡང་ཏེ་གཞན་དང་མ་འདྲཝ་སྔོན་མ་གི་ཚིག་མཛོད་འདི་ཚུ་དང་མི་འདྲ་ལགས། ཁྱད་རྣམ་འདི་ཚུ་གནམ་མེད་ས་མེད་ཐེབས་སྦེ་བཙུགས་ཏེ། ཏེ་ད་དཔེར་ན་ད་རེས་ཀྱི་ཚིག་མཛོད་ཆེན་མོ་འདི་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ཨིང་ལིཤ་གི་ཚིག་མཛོད་འདི་ག་དེ་སྦེ་བཟོ་ནུག་ག། གཞི་འདི་ལུ་བཞག་སྟེ་སྦེ་བཟོ་སྟེ་ཡོད། དཔེ་ཅིག་སྦེ་ཞུ་བ་ཅིན་ད་དང་པ་ར་རྩ་ཚིག་འདི་བཀོད། ཏེ་རྩ་ཚིག་གི་མཐའ་མ་ལུ་ཏེ་རྩ་ཚིག་འདི་གི་གོ་དོན་འགྲེལ་བཤད་འདི་ཁ་གསལ་སྦེ་རྐྱབ། དེ་ལས་རྩ་ཚིག་འདི་འབྱུང་ཁུངས་ག་ཏེ་ལས་ཨིན་ན། ཏེ་འདི་གི་དུས་ག་ཅི་སྟོནམ་ཨིན་ན། ཏེ་རྩ་ཚིག་འདི་ཁ་ལས་སླབ་པའི་སྐབས་སུ་བརྗོད་སྒྲ་ག་དེ་སྦེ་སླབ་དགོཔ་ཨིན་ན། ད་ཨ་ནི་བཟུམ་འདི་ཚུ་ཁ་གསལ་སྦེ་བཙུགས་ཏེ་ཡོད། ཏེ་ང་བཅས་ཡོངས་འབྲེལ་ནང་ཡོད། ཏེ་ཨ་ནི་ལུ་གཞི་བཞག་དགོ་ཟེར་ཞུ་ནི་ལགས། ལགས། ད་མཇུག་ཅིག་ཏེ་ང་བཅས་ད་ཡིག་དེབ་ད་འདི་ཚུ་ནང་ལས་མར་འགྱོ་བའི་འབདཝ་ད་ལུ་ད་རེས་ཚིག་མཛོད་ཀྱི་ནང་ལུ་ད་འགྲུལ་འཕྲིན་ལག་ལེན་འཐབ་སྟེ་གིས་སྦེ་འབད་མི་ཚུ་ཏེ་དེ་སྦེ་ར་ཐོབ་ཚུགས་ནི་མས་ལགས། ག་ཅི་སྦེ་ཟེར་བ་ཅིན་སྟབས་ཡང་བདེ། ཏེ་ཨིན་རུང་སློབ་གྲྭ་ནང་ལུ་ད་ངོ་མ་བསྒྱུར་བཅོས་འབད་དགོཔ་འདི་ཤེས་རིག་ནང་ལུ་ར་ཨིནམ་སྦེ་དེ་སྦེ་ཚོརཝ་མས་ལགས། ཏེ་སློབ་གྲྭ་ནང་ལུ་འབད་བའི་འབདཝ་ད་འདི་ཚུ་གི་ནང་ལུ་པར་སྐྲུན་འབད་དེ་གིས་སྦེ་བཀྲམ་སྤེལ་འབད་བ་ཅིན་ཏེ་ད་ལྟོ་དེ་སྦེ་ཏེ་མི་མཐོང་མས་ལགས། དེ་བཟུམ་སྦེ་ར་ཏེ་དཔེ་ཆ་བཙོང་ས་ལས་ཕར་ད་ང་བཅས་ར་གིས་འདི་ཚུ་ཡང་བཀལ་བཞག་ད་མི་མཐོང་མས། ད་ཨ་ནི་སྦེ་འབདཝ་ད་ལུ་དོ་རུང་ཏེ་འདི་ཚུ་བཀྲམ་སྤེལ་མ་འབད་འགྱོ་ཅི་འབད་བ་ཅིན་སློབ་གྲྭ་ནང་ལུ་འགྲུལ་འཕྲིན་འབག་ཆོག་མ་ཆོག་པའི་གི་ལམ་ལུགས་ཡོངས་འབྲེལ་དཀྲུག་ཆོག་མ་ཆོག་པའི་ལམ་ལུགས་འབད་འབདཝ་ད་འདི་ཚུ་ནང་དཀའ་ངལ་སེལ་ནི་གི་ནང་ལུ་གདོང་ལེན་བྱུང་ནི་བཟུམ་སྦེ་འདུག་མས། ནཱ་ལས་ཕར་ཨ་ནི་ཚུ་པར་སྐྲུན་འབད་དེ་གིས་སྦེ་ཡོད་ཚད་མེད་ཚད་ལུ་ཁྱབ་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་ཡོད་ལགས། ཨོ་ལགས་སོ་ལགས། ཏེ་ད་འདི་གི་ཐད་ཁར་ལས་ད་འདི་ད་ང་བཅས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་རེ་བ་ཡང་འདི་ར་ཨིན་ལགས། ཏེ་ད་ང་བཅས་ཀྱིས་མཐའ་དཔྱད་འབད་ཞུན་དག་འབད་ཚར་བའི་གི་ཀི་དེབ་ཚིག་མཛོད་བརྡ་སྦྱོར་གྱི་རྣམ་གཞག་ག་ཅི་ར་ཨིན་ཏེ་འབད་ཟེར་ཅི་རུང་ཡང་ཏེ་འདི་ཚུ་ཏེ་པར་སྐྲུན་འབད་དེ་གིས་སྦེ་རྒྱལ་ཡོངས་ལུ་བཀྲམ་སྤེལ་འབད་བ་ཅིན་འདི་ར་ཁེ་ཕན་ཆེ་བས་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ལུ་ཏེ་པར་སྐྲུན་འབད་ནི་གི་མ་དངུལ་འདི་ལོགས་སུ་སྦེ་མ་ཐོབ་པས་ལགས། ཏེ་ཨ་ནི་བཟུམ་གྱི་ཀི་དེབ་འདི་ཚུ་གི་རིགས་ལུ་ཏེ་ད་ཨ་ནི་སྦེ་པར་སྐྲུན་འབད་ནི་གི་མ་དངུལ་འདི་མ་ཐོབ་པའི་སྒང་ལས་ང་བཅས་ཀྱིས་བཀྲམ་སྤེལ་འབད་མི་ཚུགས་པས་ལགས། ཏེ་མ་དངུལ་དུམ་གྲ་རེ་ཐོབ་མི་འདི་གིས་ཏེ་ད་པར་སྐྲུན་དུམ་གྲ་རེ་འབད་སྦེ་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་རེ་རེ་གཉིས་གཉིས་རེ་བཀྲམ་སྤེལ་འབད་ནི་མ་གཏོགས་ཅིག་ཏེ་རྒྱལ་ཡོངས་ལུ་གི་གནས་ཚད་ནང་ཏེ་ང་བཅས་ག་ར་ལུ་ཁྱབ་སྦེ་ཏེ་བཀྲམ་སྤེལ་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ག་ཅི་ར་ཏེ་ད་ཞུན་དག་འབད་དེ་འབད་དེ་ཡོད་ག་ཅི་ར་ཨིན་ཏེ་འབད་ཟེར་ཅི་རུང་ཀི་དེབ་ཀྱི་རིགས་འདི་ཚུ་ག་ར་ཏེ་ད་བཀྲམ་སྤེལ་པར་སྐྲུན་འབད་དེ་བཀྲམ་སྤེལ་མེན་པར་འབད་ནི་མེན་པར་འབད་ཞིནམ་ད་ལས་ཏེ་ཡོངས་འབྲེལ་ཐོག་ལུ་སྦེ་ར་བཙུགས་བཞག་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་ལུ་ཏེ་མ་པ་ཏེ་དཀའ་ངལ་གྱི་གཞི་ར་ཨིན། ཏེ་སློབ་གྲྭ་ནང་གི་སློབ་ཕྲུག་ཚུ་ལུ་བཟུམ་ཆ་བཞག་པ་ཅིན་ཏེ་འགྲུལ་འཕྲིན་འདི་འབག་མི་ཚུགས་པས་སྨོ་ལགས། ཏེ་ལྟ་ཐབས་མིན་འདུག། ཏེ་ཨིན་རུང་ཡང་ཏེ་ད་ཕྱི་ནང་ལྷོད་དེ་ལོག་མར་ཕྱི་ནང་ལྷོད་ཞིནམ་ད་ལས་ཏེ་འབད་དེ་འབད་ཟེར་ཅི་རུང་ཡང་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་ར་ཏེ་བལྟ་དགོཔ་འདི་ཏེ་ད་ཨ་ནི་ར་ཁག་ཆེ་ཟེར་ཞུ་ནི་ལགས། ང་བཅས་ཀྱི་ད་ཚིག་མཛོད་དང་ད་བརྡ་གཞུང་གི་རིགས་དུས་མཐུན་སོང་མི་འདི་ཚུ་ག་ར་ཡོངས་འབྲེལ་ནང་ཡོད་ཡོད་ཟེར། ལགས། ད་ཤེས་རིག་དང་གཅིག་ཁར་ཁ་ཅིག་སླབ་སྦེ་པར་སྐྲུན་འབད་ནི་གི་མ་དངུལ་འདི་ཚུ་ལྷན་ཚོགས་ནང་མེདཔ་འགྱོ་བཅུག་འབད་བ་ཅིན་ཏེ་དུས་མཐུན་བཟོ་ནི་འདི་བཟོ་ར་བཟོ་དགོ་པས། ཤེས་རིག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་གི་ཏེ་བློ་སླབ་སྟེ་གིས་སྦེ་ཁོང་གི་ཁ་ཐུག་ལས་པར་སྐྲུན་འབད་དེ་གིས་སྦེ་འབད་རུང་འབད་ཚུགས་པའི་གི་ལམ་ལུགས་ཅིག་སྦེ་ཐོགས་མེད་འདི་ཚུ་གི་ནང་ལུ་གསུང་གྲོས་ཅིག་ག་ནི་མ་གནང་ང་ལགས། ལགས་སོ་ལགས། ཏེ་ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ལྟོ་ཏེ་ཐད་ཀར་དུ་ཤེས་རིག་དང་གཅིག་ཁར་ཏེ་པར་སྐྲུན་འབད་བ་ཅིན་ཟེར་བའི་གི་འབད་མི་འབད་གི་སྐོར་ལས་གསུང་གྲོས་འདི་མ་གནང་ཟེར་ཞུ་ནི། ལགས་ལགས། ཏེ་ཨིན་རུང་ང་བཅས་ར་ནང་ན་ལུ་ག་དེ་སྦེ་ཡོད་སྨོ་ཟེར་བ་ཅིན་ཏེ་སྔོན་མ་ཚར་གཅིག་ང་བཅས་ཨིང་ལིཤ་རྫོང་ཁ་གི་ཚིག་མཛོད་དེབ་ཆུང་སྦེ་བཟོ་སྟེ་ཡོད་མི་འདི་ལགས། སློབ་གྲྭ་ཁག་གི་སློབ་གྲྭ་ག་ར་ལུ་བཀྲམ་སྤེལ་འབད་དེ་ཡོད་པ་ལགས། ལགས། ཏེ་དེ་སྦེ་བཀྲམ་སྤེལ་འབད་ཚུགས་མི་འདི་ག་ཅི་སྦེ་ཟེར་བ་ཅིན་འདི་ང་ར་ཕྱི་གླིངཔ་ཅིག་གི་རྒྱབ་སྐྱོར་ལས་བརྟེན་ཏེ་ཨིན་པས་ལགས། མ་དངུལ་གྱི་རྒྱབ་སྐྱོར་འདི་ཁོ་གིས་གནང་སྦེ། ཏེ་ཨ་ནི་བཟུམ་སྦེ་ནཱ་ལས་ཕར་ཡང་ཏེ་ང་བཅས་ར་ད་དེ་བཟུམ་གྱི་རྒྱབ་སྐྱོར་རེ་གཞན་ལས་འཚོལ་ཏེ་གིས་སྦེ་ཏེ་ཐོབ་འགྱོ་འབད་བ་ཅིན་ལགས། ཏེ་སྔོན་མ་བཀྲམ་སྤེལ་འབད་དོ་བཟུམ་སྦེ་ར་ང་བཅས་ར་གིས་ར་བཀྲམ་སྤེལ་འབད་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་གཞན་ད་རུང་དོན་ཚན་ཏེ་དག་པ་ཅིག་ལུས་ཏེ་གིས་སྦེ་ཨིན་རུང་ནཱ་ལས་ཕར་ད་རུང་ང་བཅས་ད་དུས་མཐུན་དངོས་གཞི་སྦེ་ར་ཏེ་སྡོད་ཚུགས་ནི་མས་ལགས། ག་ཅི་སྦེ་ཟེར་བ་ཅིན་ད་རུང་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་འབད་དགོ་པས། ད་ཨ་ནི་ཚུ་གི་སྐབས་ལུ་ད་རིས་ངོ་སྤྲོད་ཙམ་ཅིག་འབད་དེ་གིས་སྦེ་ཕུལ་ནི་དེ་གིས་ད་ནཱ་ལས་ཕར་འཕྲོ་མཐུད་དེ་ཚུ་ཤུལ་ལས་གོ་སྐབས་ཕུལ་གེ་ཟེར་ཞུ་ནི། ལགས། ད་ང་བཅས་ར་ད་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ད་ཡིག་དེབ་འདི་ཚུ་གཅིག་མཚུངས་ཀྱི་ལམ་ལུགས་འདི་ཚུ་ཚིག་མཛོད་འདི་ཚུ་བཀྲམ་སྟེ་གིས་སྦེ་འདུག། ཏེ་འདི་ཚུ་གཅིག་མཐུན་སྦེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་གཅིག་མཚུངས་ཀྱི་འགན་ཁུར་ཅིག་འབག་དགོ་ནི་ཨིན་པས་ལགས། ཏེ་ད་རིས་ད་འབྲེལ་བ་ཡོད་པའི་ལས་སྡེ་དང་ལས་ཁུངས་ཚུ་དང་གཅིག་ཁར་ལུ་བློ་སླབ་སྟེ་གིས་སྦེ་གྲོས་བསྟུན་འབད་བའི་གི་ལོ་རྒྱུས་འདི་ཚུ་དེ་སྦེ་འདུག། ཏེ་ནཱ་ལས་ཕར་ཏེ་གཅིག་གིས་དྲིལ་བུ་འདྲཝ་ཅིག་འབད་བ་ཅིན་གཅིག་གིས་ཞིབ་དཔྱད་འབད་དེ་གིས་སྦེ་ཏེ་ནཱ་ལུ་སྟབས་བདེཝ་མ་བདེཝ་གི་རྣམ་གཞག་ཏེ་མི་ཐོན་ནི་ཨིན་པས་ཟེར། ད་ཨ་ནི་འབད་ནི་འདི་གིས་འདི་ཚུ་གི་གསལ་བ་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་ད་ང་བཅས་ར་ད་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་བརྟག་ཞིབ་འབད་དེ་གིས་སྦེ་ཏེ་ཚུལ་མཐུན་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་ལག་ལེན་འཐབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། ལམ་སེལ་ལས་ཁུངས་སྟེང་ཏི་བི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ས་གཏེར་རྒྱ་ཆེ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་10་དར་ས་ཡི་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་7717 1516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། བྱ་གླང་རྟ་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲིན་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་མ་ཐ་ཌའི་ནོ་སོར་ཐ་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་དེ་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ལྷ་ བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིབས་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔེ་སྒྲོན་གྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་རེས་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ཡི། རྩི་རང་གི་གྲམ་ཕུ་སྨན་ཁང་ནང་ལས་ཏེ་མོ་ནད་མཁས་མཆོག་གི་ཞབས་ཏོག་ཚུ་ཨ་རྟག་བ་དྲགཔ་སྦེ་ཏེ་བྱིན་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུག་སི་ཊི་ཨེཕ་སི་གིས་ད་རེས་སྐུགས་25ཐོབ་སྟེ་གིས་སྦེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། གནས་ཚུལ་རྒྱས་ཤིང་རྒྱསཔ་འདི་ཁ་གསལ་ཏེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་པདྨ་ལྟེ་བ་ཡིག་ཚང་ནང་སྦེ་ཏེ་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ཡི། ཏེ་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་10པའི་གི་སྤྱི་ཚེས་10ལུ་བརྩི་སྲུང་འབད་དོ་ཡོདཔ་ད་དུས་ཅི་གི་ཉིནམ་བརྩི་སྲུང་གི་བརྗོད་དོན་འདི་ཡང་ཏེ་ག་ར་ལུ་སེམས་ཁམས་འཕྲོད་བསྟེན་དང་བདེ་སྐྱིད་བཟོ་ནི་འདི་འཛམ་གླིང་གི་གཙོ་རིམ་ཟེར་བཞག་སྟེ་འདུག། ཉིནམ་བརྩི་སྲུང་དང་འབྲེལ་པདྨ་ལྟེ་བ་ཡིག་ཚང་གིས་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཀྱི་འཆར་སྒོ་དང་སྨན་ཁང་ནང་ལུ་སྦེ་སྨྱོ་རྫས་ཀྱི་སྨན་བཅོས་དང་གཅེས་སྐྱོང་གི་ཞབས་ཏོག་བྱིན་ནི། དེ་ལས་པདྨ་ལྟེ་བའི་གྲོགས་རམ་གྱི་ཞབས་ཏོག་ཚུ་དང་བང་ཆེན་བཙོང་ནི་བཀག་སྡོམ་འབད་ནི་གི་ལམ་སྟོན་ཚུ་གསར་བཏོན་གནང་ཡི། ཡོངས་འབྲེལ་དང་མི་སྡེ་བརྡ་བརྒྱུད་ཀྱི་འཆར་སྒོ་ཚུ་གིས་སེམས་ཁམས་འཕྲོད་བསྟེན་དང་འབྲེལ་བའི་བརྡ་དོན་དང་ལས་རིམ་ཚུ་དུས་མཐུན་འབད་དེ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་ཨིན་མས། དེ་ལས་པདྨ་ལྟེ་བའི་གྲོགས་རམ་གྱི་ཞབས་ཏོག་དེ་ནང་བསླབ་སྟོན་དང་སེམས་ཁམས་འཕྲོད་བསྟེན་ཞབས་ཏོག་གི་བརྡ་དོན་དེ་ལས་གྲོགས་རམ་དང་རྒྱབ་སྐྱོར་བཏང་ནི་ཚུ་འོང་ནི་ཨིན་མས། ཏེ་ཞབས་ཏོག་དེ་ཚུ་ཡང་བརྒྱུད་འཕྲིན་ཨང་10010དང་112ནང་ལུ་འབྲེལ་བ་འཐབ་སྟེ་ཐོབ་ཚུགས་ནི་ཨིན་མས། སེམས་ཁམས་འཕྲོད་བསྟེན་དང་འབྲེལ་བའི་བརྒྱུད་འཕྲིན་ཚུ་པདྨ་ལྟེ་བའི་གྲོགས་རམ་གྱི་ཨང་གྲངས་ཚུ་ནང་ལུ་བཏང་ནི་ཨིན་མས། དེ་བཟུམ་སྦེ་སྨན་ཁང་ནང་ལུ་སྦེ་སྨྱོ་རྫས་ཀྱི་སྨན་བཅོས་དང་གཅེས་སྐྱོང་གི་ཞབས་ཏོག་དེ་གིས་མི་ཚུ་ལུ་བདག་འཛིན་འབད་ཐངས་འདྲཝ་མ་འདྲཝ་སྦེ་བྱིན་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་དེ་གིས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྒྲུབ་བྱེད་གུ་གཞི་བཞག་པའི་སྨན་བཅོས་དེ་ཚུ་ཐོབ་ཚུགས་ནི་ཨིནམ་ད་ཞབས་ཏོག་དེ་འགྲུལ་གྱིས་སྦེ་ལུང་ཕྱོགས་དང་རྫོང་ཁག་གི་སྨན་ཁང་ཚུ་ནང་ལུ་བཙུགས་ནི་ཨིན་མས། དེ་ལས་བང་ཆེན་བཙོང་ནི་བཀག་སྡོམ་འབད་ནི་གི་ལམ་སྟོན་དེ་ཡང་ཨ་ལུ་དང་ན་གཞོན་ཚུ་ལུ་ཉེན་སྲུང་ཡོད་པའི་ལྷབ་སྦྱང་གི་གནས་སྟངས་ཅིག་བཟོ་ནི་ལུ་དམིགས་ཏེ་སྦེ་བརྩམས་ཡོདཔ་ཨིན་མས། ཞབས་ཏོག་དང་ལས་རིམ་དེ་ཚུ་ཡང་འབྲུགཔ་ཚུ་གི་སེམས་ཁམས་འཕྲོད་བསྟེན་ལེགས་ཤོམ་བཟོ་ནི་ནང་ལུ་རྒྱབ་སྐྱོར་འབད་ནིའི་དོན་ལས་འགོ་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ད་རེས་གསར་བཏོན་གནང་ཡོད་མི་ཏེ་ལས་རིམ་དང་ཞབས་ཏོག་ཚུ་གི་སྐོར་ལས་ཏེ་ཁ་གསལ་སྦེ་ཧ་གོ་ནི་གི་དོན་ལུ་ཏེ་པདྨ་ལྟེ་བ་ཡིག་ཚང་ནང་ལས་ཏེ་འགོ་དཔོན་གསུམ་ནཱ་བྱོན་ཏེ་གི་ཡོདཔ་ཨིན། ཏེ་ཁོང་དང་ཕྱག་སྦྲེལ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དང་པ་ར་ཏེ་པདྨ་ལྟེ་བ་ཡིག་ཚང་གི་ནང་ལས་ཏེ་སྨྱོ་རྫས་བཀག་ཐབས་དང་གཅེས་སྐྱོང་ལས་ཚན་ནང་ལས་ཏེ་འཆར་གཞི་འགོ་དཔོན་གོངམ་ཏེ་བསོད་ནམས་རྒྱ་མཚོ་ལུ་ད་དྲི་བ་དང་པམ་འདི་ལགས། ད་ད་རེས་ཀྱི་ཞབས་ཏོག་གི་ལས་རིམ་ཏེ་ཁག་བཞི་དེ་ཅིག་འདུག་པ་སྨོ་ལགས། ཏེ་ཨ་ནཱ་ལས་ད་གཅིག་འདི་ཏེ་བང་ཆེན་བཙོང་ནི་འདི་བཀག་དམ་འབད་ནི་ཨིན་ཟེར་མས་པ་ལགས། ད་ཨ་ནི་གི་ཐོག་ལུ་འབདཝ་ད་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་འདུག་ལགས། ཏེ་འདི་ནང་ལུ་ད་ཏེ་བཀག་དམ་འབད་ནི་གི་ཐབས་ལམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་སྐོར་ལས་ཅིག་གསུང་གནང་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཨ་ལུ་སློབ་ཕྲུག་ཨ་ལུ་འདི་ཚུ་གི་བར་ན་ལུ་ཏེ་བང་བཙོང་དབང་བཙོང་དང་འབྲེལ་བའི་གི་ཏེ་ལོ་རྒྱུས་མ་ཞུ་བའི་གི་ཧེ་མ་ཏེ་ང་བཅས་རའི་པདྨ་ལྟེ་བ་གི་སྐོར་ལས་དུམ་གྲ་ཅིག་ཁ་གསལ་ཏེ་གི་སྦེ་ཞུ་གེ་ཟེར་ཞུ་ནི་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་སྤྱིའི་གནས་སྟངས་བཟུམ་སྦེ་ར་ཏེ་དུས་ཀྱི་འཕོ་འགྱུར་ཏེ་ཡར་རྒྱས་ཀྱི་གོམ་པ་མདུན་དུ་སྤོཝ་དང་འབྲེལ་ཏེ་གིས་སྦེ་ཏེ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་ཚུ་ཡང་ཏེ་ཡར་འཕར་འགྱོ་བའི་ནམ་དུས་ལུ་ཏེ་ང་བཅས་ར་འབྲུག་མིའི་སྤྱི་མཐུན་བསོད་ནམས་ལས་གྲུབ་པའི་གི་ཐུགས་སྙིང་རྗེའི་རང་གཟུགས་མི་དབང་རྒྱལ་བཙུན་མཆོག་གི་ཏེ་དབུ་ཁྲིད་བཟང་པོའི་འོག་ལུ་ཏེ་འབྲུག་མི་རྒན་གཞོན་བར་གསུམ་གྱི་ཏེ་སེམས་ཁམས་འཕྲོད་བསྟེན་ཡར་དྲག་གཏང་ནིའི་དོན་ལུ་ཏེ་པདྨ་ལྟེ་བ་སྒོ་འབྱེད་མཛད་གནང་སྟེ་ཡོད་ཟེར་ཞུ་ནི་ལགས། ཏེ་པདྨ་ལྟེ་བའི་གི་འགན་དབང་གཙོ་བོ་འདི་ར་ཏེ་ང་བཅས་ར་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་ཞབས་ཏོག་ཚུ་ཕུལ་ནི། ཏེ་དེ་ལས་ཞིབ་འཚོལ་དང་སྲིད་བྱུས་དེ་ལས་བཅའ་ཁྲིམས་ཚུ་བརྩམ་ནི། ཏེ་དེ་ལས་འབྲེལ་ཡོད་ལས་སྡེ་འདི་ཚུ་དང་གཅིག་ཁར་མོས་མཐུན་དང་མཉམ་རུབ་ཀྱི་ཐོག་ལས་ཕྱག་ཞུ་ནི། ཏེ་དེ་ལས་དེ་དང་འབྲེལ་བའི་གི་གོ་བ་བརྡ་སྤྲོད་འདི་ཚུ་སྤེལ་ནི་གི་ཏེ་ལས་སྣ་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ལགས། ཏེ་ད་རེས་ཀྱི་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་དང་འབྲེལ་ཏེ་གིས་སྦེ་ཏེ་མི་དབང་མཆོག་གིས་ཞབས་ཏོག་མང་རབས་ཅིག་སྒོ་འབྱེད་མཛད་གནང་མི་གི་གྲས་ལས་ཏེ་གཅིག་སློབ་ཕྲུག་ཨ་ལུ་འདི་ཚུ་གི་བར་ན་ལུ་དབང་བཙོང་དང་དབང་བཙོང་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལུ་ཏེ་ལམ་སྟོན་ཅིག་བརྩམས་ཡོད་མི་འདི་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། ཏེ་རྒྱལ་སྤྱིའི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨ་ལུ་30%ལྷག་ཙམ་ཅིག་ལུ་ཏེ་དབང་བཙོང་དང་དབང་བཙོང་འབྲེལ་བའི་གི་ཏེ་དཀའ་ངལ་འདི་ཚུ་བྱུང་དང་འབྱུང་བཞིན་པ་ཡོདཔ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་སློབ་ཕྲུག་ཨ་ལུ་27%དེམ་ཅིག་ཏེ་དབང་བཙོང་དང་དབང་བཙོང་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་དེ་སྦེ་བྱུངམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་ལམ་སྟོན་སྒོ་འབྱེད་མཛད་གནང་མི་འདི་དང་འཁྲིལ་ཏེ་གིས་སྦེ་ཏེ་སྒྲིག་གཞི་འདི་ཚུ་ཏེ་ང་བཅས་ར་གི་ཐིམ་ཕུག་ནང་འཁོད་ཀྱི་ཏེ་སློབ་ཕྲུག་སློབ་གྲྭ་དྲུག་དང་དེ་ལས་མཐོ་རིམ་སློབ་གྲྭ་གཅིག་འབདཝ་ད་ལུ་བསྡོམས་ཀྱིས་ཏེ་སློབ་གྲྭ་བདུན་དེམ་ཅིག་ནང་ལུ་ཏེ་ང་བཅས་ཀྱིས་ཏེ་སྒྲིག་གཞི་འདི་ཚུ་གཞི་བཙུགས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དེ་ལས་སང་ཕོད་དབྱིན་ཟླ་གསུམ་པའི་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཏེ་སྒྲིག་གཞི་འདི་ཏེ་སློབ་གྲྭ་རྒྱལ་ཁབ་མཐའ་དབུས་མེད་པའི་གི་སློབ་གྲྭ་ག་ར་གི་ནང་ལུ་ཏེ་སྒྲིག་གཞི་འདི་ཚུ་དེ་སྦེ་གཞི་བཙུགས་འབད་ནི་གི་ཏེ་ལས་སྣ་འདི་ཚུ་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ནཱ་གིས་སྒྲིག་གཞི་ཟེར་གསུངམ་ད་ད་སྒྲིག་གཞི་འདི་ཚུ་སློབ་གྲྭ་ནང་ལས་ཕར་འབད་བ་ཅིན་ཁོང་གིས་ད་སློབ་སྟོན་འབད་མི་ར་སོ་སོ་སྦེ་བཙུགས་ཏེ་གིས་སྦེ་དེ་ནང་གི་སྒྲིག་གཞི་འདི་ཁོང་གིས་སྦེ་ཏེ་ལག་ལེན་འཐབ་སྟེ་འབད་ནི་ཨིན་ན་ག་དེ་སྦེ་ཨིན་ན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འདི་གི་ཐད་ཁར་ལྷོདཔ་ད་ང་བཅས་ཀྱི་School Wellbeing Committee ཟེར་ང་བཅས་ཀྱི་ད་ཏེ་ང་བཅས་ཀྱི་སློབ་གྲྭ་ནང་ལུ་ཏེ་དེ་ནང་ལུ་ཕན་རླབས་ཆེ་བའི་གི་ཏེ་ཚོགས་ཆུང་ཅིག་ཏེ་དེ་སྦེ་གཞི་བཙུགས་འབད་དེ་གིས་སྦེ་ཏེ་ཚོགས་ཆུང་འདི་གིས་སྦེ་བཀའ་སློབ་ཀྱི་འོག་ལུ་སྦེ་ཏེ་ང་བཅས་ཀྱི་ཏེ་སློབ་གྲྭ་ནང་ལུ་དེ་སྦེ་ཏེ་འགོ་འདྲེན་ལས་སྣ་འདི་ཚུ་དེ་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་འགོ་འདྲེན་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ང་བཅས་ཀྱིས་ཏེ་དབང་བཙོང་དབང་བཙོང་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་བྱུངམ་ད་རྐྱངམ་ཅིག་ཏེ་ང་བཅས་ཀྱིས་གདོང་ལེན་འབད་ནི་མེན། མ་གཞི་ནཱ་ཏེ་དབང་བཙོང་དང་དབང་བཙོང་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་མི་འབྱུང་ནི་གི་ཏེ་སྔོན་འགོག་གི་ཐབས་ལམ་འདི་ཚུ་ཡང་ག་དེ་སྦེ་བཏོན་ནི་ཨིན་ན་འདི་ཚུ་གི་ལས་སྣ་འདི་ཚུ་ཡང་ཏེ་སྒྲིག་གཞི་ནང་ལུ་ཏེ་མ་ཚང་ཚངམ་སྦེ་ར་དེ་སྦེ་བཀོད་དེ་ཡོད་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་དྲི་བ་གཉིས་པམ་འདི་ཏེ་དོ་རུང་ར་པདྨ་ལྟེ་བ་ཡིག་ཚང་ནང་ལས་ཏེ་སྨྱོ་རྫས་བཀག་ཐབས་དང་གཅེས་སྐྱོང་ལས་ཚན་གྱི་འགོ་འཛིན་ཏེ་རྡོ་རྗེ་ཚེ་རིང་ལུ་ཞུ་དགོ་པས་ལགས། ད་ད་རེས་ཀྱི་ཏེ་ཞབས་ཏོག་གི་ལས་རིམ་ནང་ལས་ཏེ་ཅིག་ད་སྨན་ཁང་ནང་ལུ་སྦེ་ཏེ་སྨྱོ་རྫས་ཀྱི་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཅིག་འདུག་པ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་རེས་གོ་དོ་བཟུམ་ཅིག་འབད་བ་ཅིན་ཏེ་སྨན་ཁང་ནང་ལུ་སེམས་ཁམས་དང་འབྲེལ་བའི་གི་ཏེ་དྲུང་འཚོ་འདི་ཚུ་ཡང་མཁས་མཆོག་འདི་ཚུ་ཡང་ཉུང་སུ་ཅིག་ཡོད་པས། དེ་བཟུམ་སྦེ་མཐུན་རྐྱེན་འདི་ཚུ་ཡང་ཏེ་ཉུང་སུ་ཅིག་ཡོད་པས། ཏེ་དེ་སྦེ་ཨིན་མས་ལགས། ཏེ་ཨ་ནི་འབདཝ་ད་ད་ནཱ་གིས་ཏེ་ད་རེས་ཀྱི་ལས་རིམ་ནང་ལུ་འདི་ཚུད་དེ་འདུག། ཏེ་ཨ་ནི་ག་དེ་སྦེ་འབད་ནི་གི་འཆར་གཞི་ཡོདཔ་ཨིན་ན་ཨ་ནི་ཅིག་ལགས། ལགས་ལགས། ད་དང་པ་ར་ནཱ་གིས་དྲི་བ་བཀོད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་བས་ལགས། ཏེ་མ་པ་ང་བཅས་ཀྱི་ད་སྨན་ཁང་གི་ཐོག་ལས་སྦེ་ཏེ་ཆང་དང་སྨྱོ་རྫས་ལུ་ཏེ་ཤུམ་ཚུད་དེ་ཡོད་མི་གི་མི་ངོམ་ཆ་ཁྱབ་ལུ་ལགས། ཏེ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་འདི་དེ་སྦེ་ཏེ་གཞི་བཙུགས་དགོ་མི་ཏེ་གནད་དོན་དང་པམ་འདི་ལགས། ད་གཙོ་ར་ང་བཅས་ཀྱི་ཏེ་ཆང་དང་སྨྱོ་རྫས་ལུ་ཤུམ་ཚུད་དེ་ཡོད་མི་མི་ངོམ་ཆ་ཁྱབ་ལུ་ཏེ་ང་བཅས་ཀྱི་སྨན་བཅོས་ཀྱི་ཞབས་ཏོག་འདི་ད་ལྟོ་ནཱ་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཏེ་མང་ཤོས་ཅིག་ར་ང་བཅས་ཀྱི་ཀུན་སྤྱོད་བསྐྱར་གསོའི་ལྟེ་བ་འདི་འདི་ནང་ལུ་ཏེ་མང་ཤོས་ཅིག་ར་མར་འགྱོ་ནི་གི་གོ་སྐབས་མི་ཐོབ་པས་ལགས། ཨ་ནི་འབདཝ་ད་ལུ་ཅིག་ང་བཅས་ཀྱི་སྨན་ཁང་གི་ཐོག་ལས་སྦེ་ཏེ་ཁོང་ཚུ་ལུ་སྨན་བཅོས་ཀྱི་ཞབས་ཏོག་འདི་དེ་སྦེ་འགོ་བཙུགས་མི་ད་ཨ་ནི་ཞུ་ནི་ཨིན་པས་ལགས། ཏེ་གཉིས་པམ་འདི་ང་བཅས་ཀྱི་ཏེ་ད་རེས་ཅིག་ང་བཅས་ཀྱི་ད་སྨན་བཅོས་འདི་འབད་ཚར་བའི་གི་ཤུལ་ལས་ད་འཕྲོ་མཐུད་ཀྱི་ཞབས་ཏོག་འདི་ལགས། ད་ཨ་ནི་ཡང་ད་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཏེ་བཟོ་སྟེ་གི་སྦེ་ཏེ་སྨན་བཅོས་ཀྱི་ཞབས་ཏོག་ཕུལ་ནི་གི་དམིགས་ཡུལ་ད་ཨ་ནི་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ད་རེས་ཏེ་མི་དབང་རྒྱལ་བཙུན་མཆོག་གིས་ཏེ་གཞི་བཙུགས་གནང་མི་གི་ཏེ་སྨན་ཁང་གི་ཞབས་ཏོག་གི་ཏེ་སྨན་བཅོས་ཀྱི་ལས་རིམ་འདི་ཏེ་ག་དེ་སྦེ་འགོ་བཙུགས་ནི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་འགོ་བཙུགསཔ་ད་ལུ་ནཱ་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ལས་སྦེ་ཏེ་ང་བཅས་ཀྱིས་དེ་སྦེ་འགོ་བཙུགས་ནི་ཞུ་ནི་ཨིན། ད་ཨ་ནི་སྨན་ཁང་ནང་ལུ་ད་ང་བཅས་ཀྱིས་སྨན་བཅོས་ཀྱི་ཞབས་ཏོག་འབད་བ་ཅིན་ད་ཁག་གཉིས་སྦེ་ཡོད་པས་ལགས། གཅིག་འདི་ང་བཅས་ཀྱི་ཕྱི་སྡོད་ཀྱི་ནདཔ་ཆ་ཁྱབ་ལུ་Outpatient Treatment Program ཟེར་ལགས། ཏེ་གཉིས་པམ་འདི་ང་བཅས་ཀྱི་Inpatient Treatment Program ཟེར། ཏེ་ཨིན་པེ་ཤེནཊ་འདི་ད་ལྟོ་ད་ཆང་དང་སྣོད་རྫས་ལུ་ཤུམ་ཚུད་མི་ཆ་ཁྱབ་ཀྱིས་ཏེ་ཁོ་གིས་ཆང་དང་སྣོད་རྫས་བཅད་ད་ལུ་དེ་ལས་ཁོ་གིས་ན་ཟུག་རྐྱབ་མས་པ་ལགས། ན་ཟུག་རྐྱབ་ད་ལུ་མང་ཤོས་ཅིག་ར་ད་ལྟོ་ཌི་ཊོགསི་ཟེར་ཏེ་སྨན་ཁང་ནང་ནང་བཞག་ཁང་ནང་སྦེ་སྡོད་པ་ལགས། ད་ཨ་ནི་ཚུ་གི་དོན་ལས་ད་ལྟོ་ང་བཅས་ཀྱིས་ད་ཁོང་གི་ནང་བཞག་ཁང་ལུ་སྨན་བཅོས་འབད་བའི་སྐབས་ལུ་ཏེ་ཁོ་མང་ཤོས་ཅིག་ར་ད་ང་བཅས་ཀྱིས་ཏེ་ཌི་ཊོགསི་ཟེར་ཚར་བའི་སྒང་ལས་ཏེ་མར་ ཏེ་རྒྱབ་སྐྱོར་ལེན་མི་བརྒྱུད་འཕྲིན་ཨང་ནང་ལུ་སྦེ་རྒྱབ་སྐྱོར་ལེན་མི་ལེ་ཤ་ཡོདཔ་ད་ལུ་ང་བཅས་ཚོར་སྣང་ག་ཅི་བྱུང་ཡི་ཟེར་བ་ཅིན་མི་ཕར་དངོས་སུ་སྦེ་སྨན་ཁང་ནང་རྒྱབ་སྐྱོར་ལེན་པར་མ་འོང་མི་ཏེ་ཕར་བརྒྱུད་འཕྲིན་གྱི་ཐོག་ལས་སྦེ་རྒྱབ་སྐྱོར་ལེན་མི་འདི་མང་སུ་ཅིག་འདུག། ཏེ་འདི་དང་གཅིག་ཁར་ལུ་ཕྱི་ཞིབ་འཚོལ་ལུ་ཕྱེ་སྟེ་འབད་རུང་སེམས་ཁམས་ཀྱི་ནད་གཞི་ཡོད་མི་ཚུ་མི་གིས་གཞན་ལུ་བལྟ་ནི་དེ་གིས་མི་གིས་ཁ་བཏང་ནི་དེ་གིས་ཕར་གདོང་ཁར་ཐོན་མ་ཧུམ་པར་སྡོད་མི་འདི་ཚུ་ཏེ་ད་བརྒྱུད་འཕྲིན་ཨང་ཅིག་དེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ལགས་ཞབས་ཏོག་དེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་དེ་སྦེ་ལེན་མི་ལེ་ཤ་ཡོདཔ་ལས་བརྟེན་ཏེ་སྦེ་ང་བཅས་ནཱ་ཏེ་གཞི་བཙུགས་ཅིག་བཙུགས་པ་ཅིན་མི་སེར་ལུ་ཕན་ཐོགས་པས་ཟེར་ལགས། ཏེ་བརྒྱུད་འཕྲིན་གྱི་ཐད་ཁར་ཡོདཔ་ད་ལུ་ད་དང་ཅ་འབད་བ་ཅིན་ང་བཅས་ཀྱིས་བརྒྱུད་འཕྲིན་ཨང་མོ་བཱའིལ་ནམ་བར་འདི་ར་ཕུལ་བ་ལགས། ཏེ་ང་བཅས་ཀྱིས་ཕར་དང་ཚུར་ཞལ་འཛོམས་རེ་འབད་དེ་ལས་དེ་གི་ཕན་ཐོགས་དང་ཚུ་ག་ར་ཨ་ནི་སྦེ་མཇལ་བལྟཝ་ད་ལུ་ད་ང་བཅས་རྒྱལ་ཁབ་ནང་ལུ་ཧེལཔ་ལའིན་ཟེར་ལེ་ཤ་འདུག་ལགས། ཧོཊ་ལའིན་དང་ཧེལཔ་ལའིན་ཟེར་ལེ་ཤ་འདུག། 1010 ལོ། དེ་ལས་ཏེ་པུ་ལིསི་གི་འབད་བ་ཅིན་ལེ་ཤ་འདུག། སྨན་ཁང་གི་ལེ་ཤ་འདུག་པ་ལགས། ཏེ་སོ་སོ་གསརཔ་བཏོན་པ་ཅིན་མི་མགུ་འཐོམ་ནི་མས་ལགས། ད་ཨ་ནི་འབད་ནི་གིས་ང་བཅས་ཀྱི་ད་ལྟོ་གི་ཧེལཔ་ལའིན་འདི་བརྒྱུད་འཕྲིན་ལས་བཏོན་པའི་གི་ཞབས་ཏོག་འདི་ལགས། ཏེ་ང་བཅས་ཀྱིས་1010 ནང་ལུ་ཀོལ་ཕུལཝ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལས་སྦེ་ང་བཅས་ཀྱི་སེམས་ཁམས་དང་འབྲེལ་བའི་གི་དཀའ་ངལ་ཡོད་མི་ཞབས་ཏོག་ཞུ་མི་ཚུ་ཡོད་པ་ཅིན་ཕྲང་ཕྲང་ས་ར་ཏེ་པདྨ་ལྟེ་བ་གི་བརྒྱུད་འཕྲིན་འདི་ནང་ལུ་བཏང་འོང་ལགས། ཏེ་ཞབས་ཏོག་ཨ་ནི་སྦེ་ཞུ་ཚུགས། ཏེ་1010 རྐྱངམ་ཅིག་མེན། ཏེ་112 ང་བཅས་ཀྱི་སྨན་ཁང་གི་བརྒྱུད་འཕྲིན་ནང་བཏང་སྟེ་ར་འབད་རུང་དེ་ནང་ལས་མར་ང་བཅས་ཀྱི་པདྨ་ལྟེ་བ་གི་བརྒྱུད་འཕྲིན་ཨང་འདི་ནང་ལུ་བཏང་འོང་ཟེར་ཞུ་ནི་ཨིན་ལགས། ཏེ་ཞབས་ཏོག་དེ་སྦེ་ད་ཅི་ང་ཞུ་དོ་བཟུམ་སྦེ་ཞབས་ཏོག་དེ་སྦེ་ཞུ་དགོ་མི་འདི་ལ་ལུ་ཅིག་ཕར་དངོས་སུ་སྦེ་གདོང་ཁར་སྦེ་ཕར་སྨན་ཁང་ནང་ལུ་འོང་མ་ཚུགས། དེ་ལས་བརྟེན་ཏེ་སྦེ་ལ་ལུ་ཐག་རིང་། ཏེ་ལ་ལུ་ཅིག་ད་ལྟོ་ངོ་མ་སྦེ་དཀའ་ངལ་ཐོན་མི་སྐབས་ལུ་ཕར་སྨན་ཁང་འདི་ཐག་རིང་ས་སྦེ་འབདཝ་ད་ལུ་ཞབས་ཏོག་འབད་རུང་ཞབས་ཏོག་རྐྱངམ་ཅིག་མེན་པར་ཏེ་ཏེ་ར་རུང་ག་ཏེ་འགྱོ་དགོཔ་ཨིན་ན་དེ་ཚུ་ཡང་དྲིཝ་མས་པ་ལགས། ད་ཅི་སྐོར་ལས་ཏེ་ད་ཅི་ནཱ་བུ་གིས་ནཱ་དྲི་བ་ཁྱད་ཆོས་ཀྱི་སྐོར་ལས་ནཱ་གསུངས་མི་འདི་ད་རུང་དང་ཅ་ང་བཅས་ཀྱི་ཕར་སྤ་རོ་ལུ་སྦེ་ལགས། འཛམ་གླིང་གསོ་བའི་ལས་ཚོགས་དང་དེ་ལས་ཨ་ནི་ང་བཅས་ཀྱི་ལུང་ཕྱོགས་ཀྱི་ཞལ་འཛོམས་ཅིག་གནང་ཡི་པ་ལགས། གསོ་བའི་ལྷན་ཁག་གིས་སྦེ་འགོ་འདྲེན་གནང་སྦེ་ད་ནཱ་ལུ་ཡང་རུང་གཙོ་རིམ་དང་པ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་སེམས་ཁམས་འཕྲོད་བསྟེན་འདི་མས་པ་ལགས། ཏེ་སེམས་ཁམས་འཕྲོད་བསྟེན་འདི་ག་དེམ་ཅིག་ཁག་ཆེཝ་ཨིན་ན། ཏེ་སེམས་ཁམས་ཀྱི་ནད་གཞི་འདི་ཡར་འཕེལ་ག་དེ་སྦེ་འགྱོཝ་ཨིན་ན། ག་དེ་སྦེ་འགྱོ་དོ་ག། མི་འདི་ཚུ་གིས་ཕར་གདོང་ཁར་ཐོན་ཏེ་གིས་སྦེ་མ་འོང་མི་ག་དེ་སྦེ་འདུག་ག། འདི་ཚུ་གི་དཀའ་ངལ་ག་ར་མཇལ་སྦེ་བལྟཝ་ད་ལུ་དེ་བཟུམ་དགོཔ་འདུག་ཟེར་རུང་ཞལ་འཛོམས་ནང་དེ་སྦེ་གནང་སྦེ་འབདཝ་ད་ལུ་གཅིག་ལས་འབད་འབད་བ་ཅིན་ང་བཅས་ད་གཞུང་གིས་འབད་རུང་སྒེར་གྱིས་འབད་རུང་ང་བཅས་ར་ལས་སྡེ་དང་ལས་ཁུངས་ག་ར་འབད་རུང་དེ་ནང་ལུ་གནས་སྟངས་སྦེ་ཕྱག་ཞུ་མི་ནང་གི་ད་ཕྱག་ཞུ་མི་ཡོད་མི་ཚུ་གིས་ད་རྩ་འགེངས་ཏེ་གིས་སྦེ་ད་ཞབས་ཏོག་ཚུ་མངམ་མང་སུ་སྦེ་བཙུགས་དགོཔ་འདི་ཁག་ཆེ་ཟེར། ཏེ་དེ་སྦེ་ཞབས་ཏོག་མངམ་བཙུགསཔ་ད་ལུ་ཡང་ང་བཅས་ཁྱད་ཆོས་དེ་ཚུ་ཡང་སྦྱོང་བརྡར་བྱིན་དགོ་པས། ཕར་རོགས་ག་ར་ཐག་བཅད་སྦེ་ད་ཡི་གུ་ཡིག་ཐིག་ག་ར་བཀལ་སྦེ་དང་ཞག་ཁར་གནང་ནུག་ལགས་ཕར། ད་ཨ་ནི་ཚུ་ཡང་ད་ང་བཅས་ཀྱི་པདྨ་ལྟེ་བ་གིས་སྦེ་འགོ་འདྲེན་འཐབ་སྦེ་ལགས། ཁྱད་ཆོས་དེ་ཚུ་སྦྱོང་བརྡར་ཕུལ་དགོ་རུང་ཁོང་ལུ་སྦྱོང་བརྡར་ག་བཟུམ་ཕུལ་དགོཔ་ཨིན་ན། ད་སྦྱོང་བརྡར་ཁྱད་ཆོས་ག་བཟུམ་དགོཔ་ཨིན་ན། ཁྱད་ཆོས་སེམས་ཁམས་ཁྱད་ཆོས་མ་འདྲཝ་མ་འདྲཝ་དགོ་པས་པ་ལགས། ད་ཨ་ནི་བཟུམ་མཐུད་དེ་གིས་སྦེ་ཏེ་དེ་དང་བསྟུན་སྦེ་ང་བཅས་ཀྱི་བརྒྱུད་འཕྲིན་གྱི་ཨང་ཞབས་ཏོག་ཞུ་མི་ནང་ལུ་ཁྱད་ཆོས་ག་བཟུམ་དགོཔ་ཨིན་ན། དེ་ཚུ་ཡང་ང་བཅས་ཀྱིས་སྦེ་འཆར་གཞི་བརྩམས་ཏེ་གིས་སྦེ་དེ་སྦེ་ཡོད་ཡོད་ཟེར་ཞུ་ནི་ལགས་ད་ལྟོ། ལགས། ད་ཅི་ཏེ་ནཱ་གི་བརྒྱུད་འཕྲིན་གྱི་ཐོག་ལས་ཞབས་ཏོག་དེ་སྦེ་གནང་མི་དེ་ཏེ་ལེགས་ཤོམ་ཅིག་ཨིན་མས་ལགས། ད་གདོང་ཁར་ཐོན་མ་ཚུགས་མི་དེ་ཚུ་གི་དོན་ལས་ཁོང་གིས་དེ་ནང་ལུ་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་ཞབས་ཏོག་ལེན་ཚུགས་ནི་མས་པ་ལགས། ལགས། ཏེ་ཨིན་རུང་ད་བརྒྱུད་འཕྲིན་ཟེར་བའི་སྒང་ལས་ཏེ་མི་གཅིག་དང་གཉིས་ཀྱིས་མེན་མས། ཏེ་ལེ་ཤ་ཅིག་གིས་ར་དེ་ནང་ལུ་བརྒྱུད་འཕྲིན་དེ་སྦེ་ཕུལ་འོང་སྨོ་ལགས། ཨ་ནི་སྦེ་འབདཝ་ད་ཁོང་གིས་ཕུལ་བའི་གི་གནས་སྐབས་ནང་ལུ་བརྒྱུད་འཕྲིན་དེ་མེདཔ་ལོ་ཡང་མ་ཟད་ཏེ་ཨ་ནི་བཟུམ་གྱི་མཐུན་རྐྱེན་དེ་ཚུ་དང་ཁོང་གིས་དེ་འཕྲོ་ལས་ར་འབྲེལ་བ་འཐབ་ཚུགས་པའི་གི་ཏེ་དེ་སྦེ་ལམ་ལུགས་ཚུ་དེ་ཡོདཔ་ཨིན་ན་ལགས། ད་ང་བཅས་ཀྱི་ད་ཡོངས་འབྲེལ་འཆར་སྒོ་ཅིག་ཡོད་པ་ལགས། པདྨ་ལྟེ་བ་གི་ཡོངས་འབྲེལ་འཆར་སྒོ་ཅིག་ཡོད། ཏེ་བརྒྱུད་འཕྲིན་འདི་ད་ཅི་ཞུ་དོ་བཟུམ་ཨིན་ལགས། 1010 ནང་བཏང་རུང་112 ནང་བཏང་སྟེ་ར་འབད་རུང་ཡར་ལས་སྦེ་ཏེ་སེམས་ཁམས་དང་འབྲེལ་བའི་གི་བརྒྱུད་འཕྲིན་ཡོདཔ་འདྲཝ་ཅིག་འབད་བ་ཅིན་ཕྲང་ཕྲང་ས་ར་པདྨ་ལྟེ་བ་གི་བརྒྱུད་འཕྲིན་ནང་བཏང་མི་ལགས། ཏེ་ཡོངས་འབྲེལ་འཆར་སྒོ་ནང་འབད་བ་ཅིན་ག་དེ་སྦེ་ཡོདཔ་ཟེར་བ་ཅིན་ཁོང་ལུ་རྒྱབ་སྐྱོར་ལེན་པ་ཅིན་ཨ་ནཱ་ལུ་བཙུགས་གནང་ཟེར། ཏེ་ལ་ལུ་ཅིག་གིས་རོགས་བརྒྱུད་འཕྲིན་གྱི་ཐོག་ལས་རྐྱངམ་ཅིག་མེན་པར་ད་རེས་ནངས་པ་ཊེགསིཊ་མེ་སེཇ་ཟེར་ཨ་ནི་སྦེ་ཕར་ཡང་ཅིན་ཨ་ནི་སྦེ་ཡོངས་འབྲེལ་འཆར་སྒོ་ནང་ལུ་མེ་སེཇ་བཟུམ་ཅིག་སྦེ་ཌོབ་འབད་ཆོག་ཟེར་ཞུ་ནི་ལགས། ཏེ་ཁོང་གིས་ཨ་ནི་སྦེ་མེ་སེཇ་ཌོབ་འབད་ཆོག། ཏེ་ག་དེམ་ཅིག་སྦེ་ལགས་ཏེ་ཤུལ་ལས་ད་བརྒྱུད་འཕྲིན་འདི་ཨ་ཙི་མང་སུ་ཅིག་སྦེ་ར་འོང་སྦེ་འབད་བ་ཅིན་ང་བཅས་ཀྱིས་མར་གྱི་བརྒྱུད་འཕྲིན་གྱི་ཞབས་ཏོག་འདི་ཨ་ཙི་ཡར་གྱངས་ཁ་ཡར་སེང་ནི་གི་གོ་སྐབས་ཡོད། ཏེ་ད་ལྟོ་ང་བཅས་མར་འབད་བ་ཅིན་ཁྱད་ཆོས་གཉིས་བཙུགས་ཏེ་ཡོད་ལགས། ཏེ་མངམ་དགོ་པ་ཅིན་ང་བཅས་ཁྱད་ཆོས་གྱངས་ཁ་ཡར་སེང་ཚུགས་ལགས། ག་ཅི་སྦེ་ཟེར་བ་ཅིན་ཏེ་ཞབས་ཏོག་འདི་ག་ར་ང་བཅས་ཀྱིས་གྲུབ་པའི་མི་སེར་གྱི་དོན་ལུ་མས། ཏེ་ལེན་མི་ལེ་ཤ་ཡོད་པ་ཅིན་ག་ཏེ་ང་བཅས་ཀྱིས་ཏེ་ཡར་སེང་ར་སེང་དགོ། ག་ཅི་སྦེ་ཟེར་ཞབས་ཏོག་མི་སེར་ལུ་ལྷོད་དགོ་པ་ཅིན་ཏེ་འཆར་གཞི་དེ་དང་འཁྲིལ་ཏེ་གིས་ར་བརྩམ་དགོ་པས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་གནང་སྟེ་ནཱ་བྱོན་མི་འདི་ལུ་བཀའ་དྲིན་ཆེ་ལགས། ད་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། རྩི་རང་གི་གྲམ་ཕུག་སྨན་ཁང་ནང་ལས་ཏེ་ཨམ་སྲུ་བུ་ཆེནམ་དང་གཞན་མི་ནདཔ་ཨམ་སྲུ་ཚུ་ལུ་ཏེ་མོ་ནད་མཁས་མཆོག་གི་ཞབས་ཏོག་ཚུ་ཨ་རྟག་བ་དྲགཔ་སྦེ་བྱིན་དོ་ཡོདཔ་ཨིན་མས། ཏེ་དེ་ཡང་ཟླཝ་དག་པ་ཅིག་གི་ཧེ་མ་ལུ་སྨན་ཁང་དེ་ནང་ལུ་ཏེ་མོ་ནད་མཁས་མཆོག་ཅིག་ལྷོད་པའི་གི་ཤུལ་ལུ་ཨིན་མས། སྨན་ཁང་ནང་ལུ་མོ་ནད་མཁས་མཆོག་འདི་དུས་ཅི་སྤྱི་ཟླ་8པའི་ནང་ལྷོད་ཡོདཔ་ད་ཧེ་མའི་ཟླཝ་གཉིས་ནང་མོ་ནད་མཁས་མཆོག་དང་མོ་གི་སྡེ་ཚན་འདི་གིས་ཨམ་སྲུ་བུ་ཆེནམ་15གུ་གཤག་བཅོས་འབད་དེ་ཨ་ལུ་ཚུ་སྐྱེ་བཅུག་ནུག། ད་རུང་ཨམ་སྲུ་ཚུའི་སྐྱེ་རྒྱུན་དང་འབྲེལ་བའི་གཤག་བཅོས་ཁལ་གཅིག་ཡང་འགོ་འདྲེན་འཐབ་ཡོདཔ་ཨིན་མས། ཧེ་མ་སྨན་ཁང་འདི་ནང་ལུ་མོ་ནད་མཁས་མཆོག་ཅིག་མེད་ནི་དེ་གིས་ཞབས་ཏོག་འདི་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་མོ་ནད་མཁས་མཆོག་གི་ཞབས་ཏོག་འདི་གིས་རྩི་རང་གི་ཨམ་སྲུ་ཚུ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་དར་དཀར་ན་གི་ཨམ་སྲུ་ཚུ་ལུ་ཡང་ཕན་ཐོགས་ཏེ་འདུག། गाइनो म्याडम आएर चाहिँ एकदम हामीलाई एकदम सुविधा। གྲམ་ཕུག་སྨན་ཁང་ནང་ལས་མོ་ནད་མཁས་མཆོག་གི་ཞབས་ཏོག་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ཏེ་ཡོད། ཧེ་མ་འབད་བ་ཅིན་ཞབས་ཏོག་འདི་ཚུ་གི་དོན་ལུ་དགེ་ལེགས་ཕུག་དང་ཐིམ་ཕུག་སྨན་ཁང་ནང་འགྱོ་ནི་འདི་ལཱ་ཁག་ཅིག་སྦེ་སྡོད་ཡི། त्यो दुःख थियो, अब चाहिँ यहाँ आउनु भएर एकदम हामीलाई सुविस्ता भएको छ। ང་ར་ནི་ཨ་ལུ་འགོ་དང་པ་སྦེ་སྐྱེ་ལོ་ཡང་མངམ་འགྱོ་ཡི། སྐྱེ་ལོ་ཡང་སྦོམ་འགྱོ་ཡི་པ། ཨ་ནི་འབད་ནི་འདི་གིས་ད་ག་སྦེ་ལ་ལས་ནཱ་ཨ་ལུ་སྐྱེ་བར་འོང་ཡི། ཏེ་ནཱ་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ཏེ་མི་ཉམ་ཆུང་ལུ་འདི་ག་རི་མེད་ཡང་བཟུམ་སྦེ་འབད་འབད་ད་པ་སངས་འགྱོ་དགོ་པས། དཀའ་ངལ་འདུག། དེ་ལས་ལམ་ནང་ཐག་རིང་ཐག་ཐུང་མས་ལགས། ཏེ་གཞུང་གིས་ཨ་ནི་བཟུམ་ཅིག་རྒྱབ་སྐྱོར་འབད་གནང་མི་འདི་ལུ་བཀའ་དྲིན་ཆེ། ད་རེས་རྒྱལ་ཁབ་ནང་མོ་ནད་མཁས་མཆོག་15ཡོདཔ་ཨིན། གྲམ་ཕུག་སྨན་ཁང་ནང་གི་མོ་ནད་མཁས་མཆོག་འདི་གིས་རྩི་རང་དང་དར་དཀར་ན་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། སྨན་ཁང་འདི་ནང་སང་ཕོད་ལོ་འགོ་བཙུགས་ཁམས་ཅིག་ལས་ཨ་ལུའི་མཁས་མཆོག་ཅིག་ཡང་ལྷོད་ནིའི་ལས་རིམ་འདུག། ད་རུང་སྨན་ཁང་འདི་ནང་དུས་ཅི་སྤྱི་ཟླ་6པའི་ནང་ལས་གཤག་བཅོས་མཁས་པ་ཅིག་ལྷོད་མི་འདི་གིས་གཤག་བཅོས་དང་འབྲེལ་བའི་ཞབས་ཏོག་གཞན་ཚུ་ཡང་བྱིན་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་དང་ཞག་ལོ་25ལང་མི་ཕོ་སྐྱེས་གཅིག་གུ་ལུ་ཏེ་མདའ་ཕོག་སྟེ་ཤི་རྐྱེན་བྱུང་མི་དང་ཏེ་ཁྲིམས་འགལ་གྱི་ཐོག་ལས་ཤ་བདའ་མི་ནང་ལུ་འབྲེལ་བ་ཡོད་མི་ཕོ་སྐྱེས་གསུམ་ལུ་བཙོན་ཁྲིམས་བཀལ་ཏེ་སྦེ་འདུག། ཏེ་འཁྲུན་ཆོད་འདི་ཧེ་མ་གི་བདུན་ཕྲག་གི་གཟའ་ལྷགཔ་གི་ཚེ་གནང་ཡོདཔ་ཨིན་མས། ཏེ་སྤུ་ན་ཁ་རྟ་དབང་རྒེད་འོག་ལས་ལོ་24ལང་མི་རྣམ་རྒྱལ་དབང་འདུས་ལུ་ཏེ་ལོ་25ལང་མི་ཕོ་སྐྱེས་འདི་གུ་ལུ་དུག་ཡོད་པའི་གི་མདའ་རྐྱབ་ཡོད་མི་དང་ཏེ་ཁྲིམས་འགལ་གྱི་ཐོག་ལས་ཤ་བདའ་མི་ལུ་བཙོན་ཁྲིམས་ལོ་ཕྱེད་དང་བཞི་བཀལ་ནུག། ད་རུང་ཁོ་གིས་འཁྲུན་ཆོད་གནང་མི་གི་ཉིནམ་ལས་ཏེ་ཟླཝ་གསུམ་གྱི་ནང་འཁོད་ལུ་ཚེ་འདས་ཕོ་སྐྱེས་འདི་གི་ཨམ་སྲུ་ལུ་རྒུད་འཐུས་དངུལ་ཀྲམ་འབུམ་གསུམ་བཏབ་དགོཔ་ཨིན་མས། ཏེ་དེ་བཟུམ་སྦེ་མགར་ས་ལུང་ནག་ནང་ལས་ཏེ་ལོ་35ལང་མི་ཕུན་ཚོགས་དང་ཏེ་སྤུ་ན་ཁ་གུ་མ་རྒེད་འོག་ལས་ཏེ་ལོ་28ལང་མི་རྣམ་རྒྱལ་དབང་ཕྱུག་གཉིས་ལུ་ཁྲིམས་འགལ་གྱི་ཐོག་ལས་ཤ་བདའ་མི་ལུ་ཁྲིམས་ཐོག་བཏབ་ཆོག་པའི་གི་བཙོན་ཁྲིམས་ཟླཝ་དྲུག་རེ་བཀལ་ཡོདཔ་ཨིན་མས། དེ་ལས་ཁོང་གཉིས་ཀྱིས་ཏེ་ཚེ་འདས་ཕོ་སྐྱེས་འདི་གི་ཨམ་སྲུ་ལུ་དངུལ་ཀྲམ་འབུམ་རེ་བཏབ་དགོ་ནི་ཨིན་མས། ཏེ་ཚེ་འདས་ཕོ་སྐྱེས་འདི་སྤྱི་ཟླ་7པའི་གི་ནང་ལུ་སྨན་ཁང་ནང་ལུ་སྐྱེལ་བའི་གི་ལམ་ཁ་ལུ་ཤི་རྐྱེན་བྱུང་ནུག། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་ཏེ་BOB བྷུ་ཊཱན་པི་རི་མིར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ཐིམ་ཕུག་སི་ཊི་FCགིས་སྐུ་25ཐོབ་སྟེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཁ་ཙ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་ཏེ་ཊེན་སི་པོརཊ་ཡུ་ནའི་ཊེཌ་FCགི་སྡེ་ཚན་འདི་གོལ་2་དང་1་སྦེ་ཕམ་བཏང་ནུག། ཏེ་ད་རེས་ལིག་གི་སྐོར་ཐེངས་དང་པའི་ནང་ལུ་ཏེ་རྩེད་འགྲན་ཁག་11ལས་བརྒལ་མེདཔ་ད་ད་ལྟོ་ཚུན་ཚོད་ཐིམ་ཕུག་སི་ཊི་FCདང་ཏེ་སྤ་རོ་FCསྡེ་ཚན་འདི་ཏེ་འགྲན་བསྡུར་འདི་ནང་ལས་ཚར་གཅིག་ར་ཕམ་ཕམ་མེདཔ་ཨིན་མས། ཁ་ཙ་ལྕང་གླིང་མི་ཐང་ནང་ཐིམ་ཕུག་སི་ཊི་FCདང་ཊེན་སི་པོརཊ་ཡུ་ནའི་ཊེཌ་FCགི་བར་ན་རྩེད་འགྲན་འབད་སར་ལྟདམོ་བལྟ་མི་ལེ་ཤ་སྦེ་འོང་ནུག། ཏེ་རྩེད་འགྲན་འདི་དོ་རུང་བར་མཚམས་ལེན་རནམ་ད་ཊེན་སི་པོརཊ་ཡུ་ནའི་ཊེཌ་FCགིས་གོལ་གཅིག་བཙུགས་ནུག། ཨིན་རུང་ཐིམ་ཕུག་སི་ཊི་FCགིས་དུས་ཡུན་སྐར་མ་52ལངམ་ད་གོལ་གཅིག་བཙུགས་ཡོདཔ་མ་ཚད་དུས་ཡུན་དུམ་གྲ་ཅིག་གི་རྒྱབ་ལས་ད་རུང་གོལ་གཅིག་བཙུགས་ཡོདཔ་ལས་རྩེད་འགྲན་འདི་གོལ་2་དང་1་སྦེ་མཇུག་བསྡུ་ནུག། ད་རེས་ཐིམ་ཕུག་སི་ཊི་FCགི་གནས་རིམ་དང་པའི་ནང་ཡོད་རུང་སྤ་རོ་FCགི་སྡེ་ཚན་ལུ་ད་རུང་རྩེད་འགྲན་ཁག་གཉིས་འབད་དགོཔ་ཡོདཔ་ལས་སྡེ་ཚན་འདི་གིས་རྩེད་འགྲན་གཉིས་ཆ་རའི་ནང་ལས་རྒྱལ་ཁ་ཐོབ་པ་ཅིན་གོལ་གྱི་ཁྱད་པར་ལས་བརྟེན་གནས་རིམ་དང་པའི་ནང་ཚུད་ནི་ཨིན་མས། དེ་ལས་གོལ་མཐོ་ཤོས་སྦེ་བཙུགས་མི་འདི་ཇ་པཱན་ལས་ཨིན་མི་སྤ་རོ་FCགི་རྐང་རྩེདཔ་ལོ་42ལང་མི་ཀ་ཛུ་ཧོ་མ་ཨིནམ་ད་ཁོ་གིས་ད་ལྟོ་ཚུན་ཚོད་གོལ་14བཙུགས་ནུག། ཏེ་སྐོར་ཐེངས་གཉིས་ཀྱི་ནང་སྡེ་ཚན་རེ་གིས་རྩེད་འགྲན་ཁག་18རེ་འབད་དགོ་ནི་ཨིན་མས། འདི་དང་གཅིག་ཁར་FC ཊར་ཀིན་དང་སྤ་རོ་རིན་སྤུངས་FCགིས་ད་ལྟོ་ཚུན་ཚོད་འགྲན་བསྡུར་འདི་ནང་ལས་ཚར་གཅིག་ར་རྒྱལ་ཁ་ཐོབ་སྟེ་མེདཔ་ལས་གནས་རིམ་མཇུག་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། མི་དབང་རྒྱལ་བཙུན་མཆོག་གིས་ད་རེས་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ཡི། རྩི་རང་གི་གྲམ་ཕུག་སྨན་ཁང་ནང་ལས་མོ་ནད་མཁས་མཆོག་གི་ཞབས་ཏོག་ཚུ་ཨ་རྟག་བ་དྲག་སྦེ་བྱིན་དོ་ཡོདཔ་ཨིན་མས། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུག་སི་ཊི་ཨེཕ་སི་གིས་ཏེ་ད་རེས་སྤུ་25ཐོབ་སྟེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ཏེ་ར་ཞུ་ནི། ལམ་སེལ་ལས་ཁུངས་སྟེང་ཊི་བི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་རིམ་ལུགས་ཀྱི་ཐོག་ལས་ས་གཏེར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt་ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོལ་མཆོད་དང་ཚེས་10་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་10་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10་པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10་པའི་སྤྱི་ཚེས་12་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཇོ་ལང་ད་ཡོད་འབྲུག་སྦྲུལ་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐིན་ཆེ་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་གྲབས་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་བ་ཐ་ཌའི་ནོ་སོར་ཐ་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་ཨ་རྒས། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ། ད་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་གྱི་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་འདི་ཏེ་ནཱ་ལས་མར་དངོས་མཐོང་སྦེ་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་དྲི་ལན་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིས་རྒྱལ་ཁབ་ཀྱི་གནས་སྟངས་འདི་འགྱུར་བ་འགྱོ་སྦེ་འབདཝ་ད་ལུ་ཚོང་དང་བཟོ་གྲྭ་གི་འགྱུར་བ་ག་དེ་སྦེ་འོང་དོ་ག། དེ་བཟུམ་སྦེ་ར་ཏེ་ང་བཅས་ར་ད་ས་མཚམས་ཀྱི་འཛུལ་སྒོ་འདི་ཚུ་ཏེ་ཕྱེ་སྦེ་འབདཝ་ད་ལྟ་བཤལ་གྱི་ལས་སྡེ་འདི་དོ་རུང་ལྟ་བཤལ་འོང་ནི་འདི་ལོག་སྟེ་གི་སྦེ་འགོ་བཙུགས་སྦེ་འབདཝ་ད་ཏེ་འདི་དང་འབྲེལ་བའི་གི་ཏེ་ཚོང་དང་བཟོ་གྲྭ་གི་ནང་ལུ་གྲ་སྒྲིག་འདི་ཚུ་ག་དེ་སྦེ་ཚུད་དེ་ཡོད་ག། དོན་ཚན་འདི་ལུ་གཞི་བཞག་སྟེ་གི་སྦེ་ཏེ་དྲི་ལན་འདི་ཕུལ་ནི་ཨིན་ཟེར་ཞུ་ནི། ད་ད་རིས་ནཱ་ལུ་ཏེ་དྲི་ལན་གྱི་ནང་ལུ་ག་ཏེ་བྱོན་ཏེ་གི་སྦེ་ཡོད་གོ་ཟེར་ཞུ་བ་ཅིན་ཏེ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གི་གཙོ་འཛིན་ཏེ་རྟ་མགྲིན་རྡོ་རྗེ་བྱོན་ཏེ་ཡོད་ཟེར་ཞུ་ནི། ནཱ་ལུ་སྐུ་གཟུགས་བཟང་པོ་ལགས། ད་དང་པ་ར་ད་ཞུ་དོ་བཟུམ་སྦེ་ར་ད་ད་རིས་ཀྱི་དོན་ཚན་འདི་གནས་སྟངས་འགྱུར་བ་དང་དེ་བཟུམ་སྦེ་ར་ཏེ་ས་མཚམས་ཀྱི་སྒོ་ར་སྒོ་ཕྱེ་མི་དང་ལྟ་བཤལ་འདི་ལོག་འགོ་བཙུགས་མི་དང་འབྲེལ་ཏེ་གི་སྦེ་ཚོང་དང་བཟོ་གྲྭ་གི་གནས་སྟངས་ཅིག་ཨིན་ལགས། ད་རིས་ནད་ཡམས་འདི་ལས་བརྟེན་ཏེ་གི་སྦེ་ད་རྒྱལ་ཁབ་ནང་ལུ་གནས་སྟངས་ག་ཅི་ངོ་མ་འདི་དར་སོང་སྟེ་གི་སྦེ་འདུག་ལགས། ཨ་ནི་འདི་གནས་ཚད་ཨ་ནེམ་ཅིག་ནང་ཨིན་པས། གནས་སྟངས་ཨ་ནེམ་ཅིག་ནང་ཨིན་པས་ཟེར། ད་རིས་ནད་ཡམས་ཀྱི་གནས་སྟངས་འདི་ནང་ཚོང་དང་བཟོ་གྲྭ་གི་གནས་ཚད་གནས་སྟངས་ཅིག་ག་དེ་སྦེ་ཧ་གོ་ཡི་ལགས། ལགས། འབྲུག་ང་བཅས་ར་ཏེ་ད་ནཱ་གི་ང་བཅས་ར་གི་བི་བི་ཨེསི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ནཱ་གི་དྲི་བ་གི་ལན་འདི་ཞུ་བ་ཅིན་ལོ་གཉིས་ཀྱི་རིང་གུ་ལུ་ཏེ་ནད་ཡམས་ལས་བརྟེན་ཏེ་སྦེ་ང་བཅས་ཀྱི་ཚོང་པ་ཡོངས་ལུ་ཏེ་ཐོ་སྦོམ་སྦེ་ར་ཕོག་ཅི་ཟེར་ལགས། ཨིན་རུང་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ད་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་ང་བཅས་ར་སྐྱིན་འགྲུལ་འདི་ཚུ་བརྒྱ་ཆ་ལས་50་དང་དེ་ལས་ཕར་འགྱངས་འདི་ལོ་གཉིས་དེ་ཅིག་བཏང་སྟེ་སྦེ་ཏེ་དེ་གི་རིན་གོང་འདི་ང་བཅས་ཚོང་པ་ཡོངས་ཀྱིས་ཏེ་དགའ་བ་དང་སྐྱིད་པ་བྱུང་ཡི་ཟེར་ལགས། ཏེ་ད་ཨ་ནི་འབདཝ་ད་དེ་གི་ཚོང་པ་དང་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་གི་ཧུར་ཐུག་ལས་ག་དེ་དྲག་དྲག་ཅིག་ཏེ་ད་ཡང་ལས་ཡང་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་དགའ་བསུ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་གནས་སྟངས་འདི་མཇུག་བསྡུ་ཞིནམ་ད་ལུ་གནས་སྟངས་འདི་མཐོང་སྦེ་འབདཝ་ད་སྲིད་བྱུས་གནས་སྟངས་ག་ཅི་ར་འབད་རུང་འབད་ཟེར་ཅི་རུང་གྲུབ་འབྲས་ཅིག་རེ་བ་བསྐྱེད་དེ་གི་སྦེ་བསྒྱུར་བཅོས་བཏང་ནི་འགོ་བཙུགས་ཏེ་གི་སྦེ་ད་ལས་སྡེ་དང་ཚོགས་སྡེ་ག་ཅི་གི་ནང་ར་འབད་དེ་འབད་ཟེར་ཅི་རུང་འདི་ཚུ་འགོ་བཙུགས་ཏེ་ལགས། ཏེ་ད་རིས་ཚོང་དང་བཟོ་གྲྭ་གི་ནང་ལུ་ཏེ་ད་གནས་སྟངས་འདི་ལེགས་ཤོམ་སྦེ་བཟོ་ནི་གི་དོན་ལུ་དམིགས་གཏད་ག་ཅི་གུ་བསྐྱེད་གྲུབ་འབྲས་ག་ཅི་སྟོན་ནི་ལུ་གཙོ་བོ་བཏོན་ཏེ་གི་སྦེ་ནཱ་ལས་ཕར་གྱི་སྲིད་བྱུས་དང་ལམ་ལུགས་ཚུ་འགོ་བཙུགས་འདུག་ག་ལགས། ལགས། ང་བཅས་ར་འབྲུག་ཚོང་དང་བཟོ་གྲྭ་ནང་ལུ་ཏེ་ཚོང་པ་ཡོངས་དང་གཅིག་ཁར་ལུ་ཏེ་ད་ལོ་གཉིས་རིང་གུ་འདི་ཏེ་ལཱ་འདི་འབད་མ་ཚུགས་ཟེར་ལགས། ཏེ་ད་ནཱ་ཕར་ལུ་ཏེ་ང་བཅས་ར་འདི་ཚུ་ག་ར་ཁ་སླབ་འབདཝ་ད་ལུ་རང་རང་ས་གི་ཏེ་ཚོང་འདི་ཚུ་ལོག་སྟེ་ར་ཏེ་རོགས་ལྷོང་ནི་གི་ཏེ་རོགས་ལྷོང་གེ་ཟེར། ཏེ་ད་དཔལ་འབྱོར་ལུ་རྒྱལ་ཁབ་ཀྱི་དཔལ་འབྱོར་ལུ་ཏེ་ཕན་ཐོགས་ནི་གི་དོན་དག་ལས་ཏེ་ང་བཅས་ར་ག་ར་རྩ་འགེངས་ཏེ་སྦེ་ཏེ་ཚོང་འདི་ལོག་ལཱ་འབད་གེ་ཟེར། ཏེ་དེ་ང་བཅས་ར་ནང་ན་འདི་ག་ར་གྲ་སྒྲིག་འགྱོ་སྟེ་ཡོད་ཟེར་ཞུ་ནི། ཨིན་རུང་ཏེ་ད་རྒྱལ་ཁབ་ནང་ལུ་གཞུང་གི་ཧུར་ཐུག་ལས་རྒྱབ་སྐྱོར་འབད་ཏེ་གཞུང་མི་གི་ལས་སྡེ་གི་ཧུར་ཐུག་ལས་སྟབས་མ་བདེཝ་དང་ཏེ་ང་བཅས་ཚོང་པ་ཡོངས་ལུ་ཏེ་སྟབས་མ་བདེཝ་སྦོམ་སྦེ་ར་ཏེ་བྱུང་སྟེ་ཡོད། ཏེ་དེའི་སྐོར་ལས་འདི་ཏེ་ལྟ་མ་ནཱ་གི་དྲི་བ་དང་འཁྲིལ་ཏེ་ང་གིས་ལན་ཞུ་གེ། ཏེ་ད་ལྟོ་འདི་ཨ་ནེམ་ཅིག་སྦེ་ང་གིས་ཕུལ་གེ་ཟེར་ཞུ་ནི་ལགས། ལགས། ད་དཀའ་ངལ་འདི་ཏེ་བྱེམ་འདི་སྦོམ་སྦེ་ར་ཕོགཔ་འདི་ཏེ་ཚོང་ལུ་ཆེ་ཆུང་མིན་འདུག། ག་ར་གི་ནང་ལུ་སྟབས་མ་བདེཝ་འདི་ཐོན་ཏེ་གི་སྦེ་ར་འདུག་ལགས། ད་ལོག་ལོང་གེ་ཟེར་སྦེ་འབདཝ་ད་ལུ་ཏེ་གཞན་མི་བཟུམ་སྦེ་སྲིད་བྱུས་ཀྱི་ཐོག་ལས་ལམ་ལུགས་ཀྱི་ཐོག་ལས་འདི་འཕྲོ་ལས་ལོང་ཆོག་ཆོག་གི་འདི་གནས་སྟངས་འདི་མེན་མས། དེ་ནང་ཚར་གཅིག་མ་རྩ་ཚུད་ས་མི་འདི་ཏེ་བྱེམ་ཅིག་སྦོམ་སྦེ་ར་ཕོག་ཆིཝ་ད་ལུ་འདི་ལོང་ནི་གི་ནང་ལུ་གདོང་ལེན་ཅིག་ཏེ་གནམ་མེད་ས་མེད་ཡོད་དོ་བཟུམ་མའི་གི་གནས་སྟངས་ཏེ་དེ་ལས་ད་ཚོང་པ་ཚུ་ཁོང་ར་དང་གཅིག་ཁར་འབྲེལ་བ་འཐབ་རུང་ཁོང་གི་བསམ་འཆར་འདི་དེ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་འདི་འཇམ་ཏོང་ཏོ་སྦེ་ལོང་ཚུགས་པའི་གི་ཐབས་ཤེས་ཅིག་ག་དེ་སྦེ་སྟོན་ཏེ་བྱུང་སྟེ་ཡོད་གོ་ལགས། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཀྱི་ཚོང་པ་ཡོངས་ལགས། ཏེ་ད་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་ད་མི་ཚེ་འདི་དེ་སྦེ་སྐྱོང་སྟེ་ཡོད་ཟེར་ལགས། ཨིན་རུང་ཁོང་ལུ་དྲག་སྒྲིག་འགྱོ་རུང་ར་ཏེ་ད་ང་བཅས་འདི་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་ཏེ་ཕྱག་ཞུ་སྟེ་སྦེ་ལཱ་འབད་མི་ཅིག་ཨིནམ་ལས་བརྟེན་ཏེ་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཏེ་ད་སྐྱིད་སྡུག་འདི་རྒྱ་གར་དབྱིན་ཟླ་དྲུག་པའི་གི་2022ནང་ལས་ཚང་ཚར་ཡི་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ལུ་སྟབས་མ་བདེཝ་འདི་ཏེ་ད་ལོ་གཉིས་འདི་ཀུན་རྣམ་གྱིས་ག་ར་གིས་མཁྱེན། ཏེ་ང་བཅས་ཀྱི་ཚོང་དང་བཟོ་གྲྭ་ནང་ལུ་ཏེ་ད་ཚོང་པ་ཡོངས་ལུ་སྐྱིད་སྡུག་མ་བཏུབ་སྦེ་ཕོག་སྟེ་ཡོད་ལགས། འབདཝ་ད་ཏེ་ད་ང་བཅས་ཀྱིས་ཟླཝ་དྲུག་གི་ཧེ་མ་ལས་གཞུང་ལུ་དང་ཏེ་ང་བཅས་ར་ཡར་RMA ལུ་ཏེ་ཞུ་བ་འདི་ཚུ་ནཱ་ཕར་ལུ་ནཱ་བུ་གི་ཐབས་ལམ་འདི་ཚུ་ག་དེ་སྦེ་མཛད་དོ་ཟེར། ད་ཨ་ནི་བཟུམ་མཛད་པ་ཅིན་ཏེ་ང་བཅས་ལུ་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་ཆ་རོགས་མཛད་གནང་ཟེར་ཞུ་འབདཝ་ད་ལུ་ཏེ་རུང་འདི་ག་ནི་ཡང་མ་ལྷོད་ལགས། ཏེ་ལོག་ལྷོད་པའི་གོང་ལས་ཏེ་ཧང་སྟོང་མ་སྦེ་ཏེ་ང་བཅས་ར་དངུལ་ལས་དབང་འཛིན་གྱི་ཧོངས་ལས་ཏེ་ད་ཁོང་གི་སྐུ་མགྲོན་འདི་ཚུ་གིས་ཏེ་ཐབས་ལམ་གསུམ་དེ་ཅིག་ཏེ་ང་བཅས་ལུ་བསྟུན་གྲོས་ག་ནི་ཡང་མ་རྐྱབ་ལགས། ཏེ་ཚོང་པ་ཡོངས་སེམས་ཕམ་སྟེ་སྦེ་ཏེ་ད་ང་བཅས་དང་བསྟུན་གྲོས་མ་རྐྱབ་ལས་བརྟེན་ཏེ་སྦེ་སེམས་ཕམ་སྟེ་ཏེ་ང་ལུ་ཞུ་བ་ལྷོདཔ་ལས་བརྟེན་ཏེ་སྦེ་ཏེ་དེ་ལོག་སྟེ་ང་གིས་ཏེ་ད་གཞུང་ལུ་ཞུ། ཏེ་གཞུང་གིས་ཏེ་ད་ལྷན་རྒྱས་འཛོམས་ཏེ་སྦེ་དེ་ལས་ང་བཅས་ར་ཡར་དངུལ་ལས་དབང་འཛིན་དངུལ་ཁང་གི་འགོ་དཔོན་ཡོངས་ག་ར་འཛོམས་ཏེ་སྦེ་ཞལ་འཛོམས་ཚར་གསུམ་དེ་ཅིག་ཚོགས་ཡི་ལགས། ལགས། ཏེ་ཨ་ནཱ་ལས་ཏེ་ད་ཁྱེད་ཀྱིས་མང་ཤོས་ར་འདི་ནང་མ་ཚུད་པས་སྐྱིད་སྡུག་མ་གནང་མས། ཏེ་ཨ་ནཱ་ལུ་ང་བཅས་ལུ་སྐྱིད་སྡུག་གཟིགས་གནང་ཟེར་ཏེ་ང་བཅས་ཀྱིས་ཞུ་བ་ཕུལ་ཡི་ལགས། ལགས། ཕུལ་རུང་དེ་གི་ལན་ང་བཅས་ལུ་ག་ནི་ཡང་མ་ལྷོད་ཡི་ལགས། ལགས། ནཱ་ཕར་ལུ་ད་རིས་ཏེ་ད་ང་བཅས་ཚོང་འདི་དཔལ་འབྱོར་ལུ་རྒྱལ་ཁབ་ཀྱི་དཔལ་འབྱོར་ལུ་ཏེ་ད་ཏེ་ལྷོང་དགོ་པ་ཅིན་ཏེ་ང་བཅས་ལུ་སྟབས་མ་བདེཝ་ལོ་གཉིས་ཀྱི་སྐྱིད་སྡུག་འདི་གཟིགས་ཞིནམ་ལས་ཏེ་དེ་ནང་ལུ་ཆ་རོགས་མཛད་པ་ཅིན་ཏེ་ང་བཅས་ཧོངས་ལས་ཐབས་ལམ་འདི་ཚུ་གཞུང་གི་ཁྲིམས་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཏེ་དེ་ནང་ལུ་ཨིན་ཅི་མིན་ཅི་གཞུང་གིས་མཛད་མི་འདི་ང་བཅས་མི་བཏུབ་ཟེར་རྩ་དང་སྤུ་ལས་ང་བཅས་ཀྱིས་ཚོང་པ་ཡོངས་ཀྱི་ཧོངས་ལས་ཏེ་རྩ་དང་སྤུ་ལས་ཞུ་ནི་མེད་ཟེར། ཁྲིམས་ཀྱི་ལྟ་སྟངས་འདི་སྦེ་ར་ཏེ་ང་བཅས་ཧོངས་ལས་ཆུང་ཀུ་ཅིག་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་དེ་ནང་བཙུགས་པ་ཅིན་ཏེ་ང་བཅས་ཀྱི་ཚོང་པ་ཡོངས་ཀྱི་སྐྱིད་སྡུག་དང་གཞུང་གི་སྲིད་བྱུས་ཀྱི་ལམ་སྟོན་དང་འཁྲིལ་ཏེ་སྦེ་ཏེ་ག་ར་ང་བཅས་ར་འཆམ་ཏོག་ཏོ་སྦེ་ཏེ་རྒྱལ་ཁབ་ཅིག་ནང་མི་སེར་ཅིག་སྦེ་ད་སྦེ་ཏེ་ལཱ་འདི་ང་བཅས་ཀྱིས་འབད་ཚུགས་ནི་ཨིན་པས། དེ་འབདཝ་ད་ད་རིས་ཉིནམ་10དེ་ཅིག་ཡར་སོ་ཡི། དངུལ་ལས་དབང་འཛིན་གྱི་ཧོངས་ལས་ཏེ་བཀའ་རྒྱ་ཅིག་ང་བཅས་ར་དངུལ་ཁང་འདི་ཚུ་ལུ་ག་ཅི་ལྷོད་ནུག་ཟེར་བ་ཅིན་ཏེ་ད་ནཱ་ཕར་ལུ་སྐྱིན་འགྲུལ་ལེན་མི་གི་NPL ཟེར་ལགས། ནོན་པར་ཕོར་མིང་ལོན་ནང་ལུ་ཚུད་སོང་པ་ཅིན་དེ་ལས་ཨ་ནི་མི་འདི་ཏེ་ཟླཝ་དྲུག་དེ་ཅིག་ཏེ་ཁོ་སྐྱིན་འགྲུལ་མི་ཐོབ་པས་ལགས། ཏེ་དེ་བཟུམ་གྱི་ཁྲིམས་འོང་པ་ཅིན་ཏེ་ང་བཅས་ཀྱི་ཚོང་པ་འདི་ཡར་ལོང་ནི་ཙང་ད་བཞག་ཧིང་གིས་ར་ཏེ་མར་བརྡབ་མས་ཟེར་ཞུ་ནི་ལགས། ཨིན་རུང་ང་ར་ཧོངས་ལས་ཏེ་ཀུན་ལེགས་དབང་འཛིན་གྱི་ཏེ་དྲག་ཤོས་ག་ཝར་ནར་ལུ་ཏེ་ཞུ་བ་ཕུལ་ཏེ་ཡོད། ཏེ་ད་རིས་ནངས་པ་ཅིག་ཁར་ར་ཏེ་མཇལ་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་ཏེ་སྐྱིད་སྡུག་འདི་ང་ར་གིས་ཏེ་དྲག་ཤོས་ག་ཝར་ནར་གྱི་སྐུ་མདུན་ལུ་ཚར་གཅིག་གསལ་ཏེ་ཞུ་ནི་ཟེར་དེ་སྦེ་ར་ཡོད་ལགས། ལགས། ད་ད་རིས་སྐྱིན་འགྲུལ་ལུ་བརྟེན་པའི་གི་བྱ་ཐབས་མ་བདེཝ་ཚུ་ཐོན་ལམ་ལུགས་ཅིག་བཟོ་སྦེ་འབདཝ་ད་ལུ་ལོང་མ་ཚུགས་པའི་གི་གནས་སྟངས་ཅིག་ཚོང་ལཱ་འབད་མི་ཚུ་དེ་འཕྲོ་ལས་ཨ་རྟག་ཧ་ལུགས་སྦེ་འགྱོ་མ་ཚུགས་པའི་གི་གནས་སྟངས་ཅིག་སྦེ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ཚོང་དང་བཟོ་གྲྭ་གི་གཞི་འགྱམ་འདི་བརྟན་ཏོག་ཏོ་སྦེ་ཡོདཔ་ཅིག་སྦེ་མི་ཚོར་ཡ་ལགས། དེ་གི་གནས་སྟངས་ནང་ལུ་ཅིག་ཐུགས་བསམ་ཅིག་ག་ཅི་བཞེས་དོ་ལགས། ཐབས་ལམ་གཞན་དང་ཏེ་དེ་བཟུམ་སྦེ་ར་ད་རང་གིས་འབད་དེ་གི་སྦེ་རང་ལང་ཚུགས་པའི་གི་གནས་སྟངས་ཀྱི་ནང་ལུ་འགན་ཁུར་ཅིག་ག་དེ་སྦེ་བསྣམས་དོ་ལགས། ལགས། ནཱ་གིས་གསུངམ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ཚོང་པ་འདི་ཚུ་ལུ་ཏེ་ད་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཕྱུགཔོ་འབད་མི་མི་རྩ་དང་སྤུ་ལས་མེད་ཟེར་ལགས། ལགས། ཁོང་ལུ་གཏམ་འབད་རུང་ཏེ་གཅིག་གཉིས་དེ་ཅིག་འོང་ལགས། ཏེ་ཡོད་མི་འདི་དངུལ་ཁང་ནང་ང་བཅས་ཀྱིས་གཏམ་སྦེ་བཙུགས་ས་ཨིན་ལགས། ལགས། ཏེ་བཙུགས་མི་འདི་ལོ་10་དང་15་གི་ཧེ་མ་ལུ་ཏེ་ཁོང་གིས་ཝེ་ལུ་ཨེ་ཤཱན་ཅིག་འབད་ནུག་ལགས། ལགས། ཏེ་ད་ང་བཅས་ཧོངས་ལས་ཞུ་བ་འདི་ཏེ་ཨ་ནི་ཝེ་ལུ་ཨེ་ཤཱན་འདི་ང་བཅས་ལུ་གཏམ་ཐེབས་མེདཔ་ལས་བརྟེན་ཏེ་སྦེ་ཝེ་ལུ་ཨེ་ཤཱན་འདི་ད་རིས་ཀྱི་ 2022 གི་ཏེ་ད་མར་ཀེཊ་གི་རེཊ་ནང་སྦེ་རི་ཝེ་ལུ་ཨེ་ཤཱན་འབད་བ་ཅིན་ཏེ་ཨ་ནཱ་ལས་ཏེ་ད་ང་བཅས་ལུ་ཨ་ཙི་ཙི་ཐོབ་སྟེ་མས་ལགས། ཧེ་མ་ཏི་རུ་བརྒྱ་ཅིག་འབད་བ་ཅིན་ད་ད་རིས་ཅ་ཆས་ལས་འབད་རུང་ར་ག་ར་གོང་ཡར་སེང་སྟེ་ཡར་སོ་ཡི་ལགས། ཨིན་ཕི་ལེ་ཤཱན་གནམ་མེད་ས་མེད་ཡར་སྦོམ་སྦེ་ར་འགྱོ་སྟེ་ཡོད། ཏེ་ཨ་ནི་ད་རིས་ཀྱི་གོང་ཚད་ནང་སྦེ་ཏེ་ང་བཅས་ལུ་གནང་ཚུགས་པ་ཅིན་ཏེ་ང་བཅས་ར་གཏམ་འདི་གིས་ཏེ་ད་ང་བཅས་ལུ་ཐོབ་པས་ཟེར་ལགས། གཏམ་འདི་ཐོབ་ད་ལུ་དངུལ་ཁང་འདི་ཚུ་གིས་ཕྱག་ལཱ་ག་དེ་སྦེ་མཛདཔ་སྨོ་ཟེར་བ་ཅིན་ནཱ་གི་གཏམ་འདི་ཀ་རོར་གཅིག་འབད་བ་ཅིན་འབུམ་70 གིས་མི་བྱིན་ལགས། མཐོ་ཤོས་མཐོ་ཤོས། ལགས་ལགས། ཏེ་བརྒྱ་གཅིག་ར་བྱིན་ད་རུང་ར་ཏེ་ཁོང་ལུ་སྐུ་གཞོགས་རྩ་དང་སྤུ་ལས་མེད། རྒྱལ་ཁབ་ནང་དཔལ་འབྱོར་འདི་ཏེ་ད་ཧེ་མ་ང་གིས་ཀ་རོར་གཅིག་སྦེ་བཙུགས་བཙུགསཔ་ཨིན་པ་ཅིན་ཏེ་ད་རིས་ངེ་གི་ཁྱིམ་འདི་གི་ཀ་རོར་གསུམ་འགྱོ་བ་ཅིན་ཀ་རོར་གཉིས་དེ་ཅིག་ང་གིས་ལཱ་འབད་ཚུགས་པས། གཏམ་འདི་ཕར་ཡོད། ཏེ་ཨ་ནི་ལེན་ཏེ་སྦེ་ཏེ་དཔལ་འབྱོར་ནང་བཙུགས་པ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཡར་འཕར་ནི་མ་གཏོགས་ཏེ་མར་རྩ་དང་སྤུ་ལས་མི་འགྱོ་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་འདི་ཚུ་ད་ང་བཅས་ར་གནས་སྟངས་ད་འགྱུར་བ་དང་འཁྲིལ་ཏེ་གིས་སྦེ་ནཱ་བུ་གིས་ཏེ་གསུང་གྲོས་གནང་དང་གནང་བཞིན་དུ་ཡོད་འདུག། འདི་ཚུ་ལེགས་ཤོམ་སྦེ་འགྱོ་འོང་ཟེར་ང་བཅས་ཁ་ཐུག་ལས་རེ་བ་ཡང་དེ་ཡོད་ལགས། ད་རིས་ས་མཚམས་ཀྱི་སྒོ་ར་འདི་སྒོ་ཕྱེ་ནི་ཨིན་ཟེརཝ་ད་ལུ་རྣམ་ཅོ་ཀྲོང་ཀྲོ་སྦེ་སེམས་དགའ་ཏོག་ཏོ་སྦེ་ཅིག་འདི་ཚོང་དང་བཟོ་གྲྭ་གི་ནང་ལུ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྒོ་ཕྱེ་ཡི་ཟེརཝ་ད་ལུ་སེམས་དགའ་བ་ཧ་ལས་བཅུག་མིན་འདུག། འདི་ནང་ལས་ནཱ་ལས་ཕར་ཚོང་དང་བཟོ་གྲྭ་གི་གནས་སྟངས་འགོ་བཙུགས་འགྱོ་ནི་གི་དོན་ལུ་གྲ་སྒྲིག་ཅིག་ག་དེ་སྦེ་ཡོད་ལགས། ལགས། ད་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཏེ་སྦེ་ཏེ་ད་སྲིད་བྱུས་རྒྱལ་རབས་ནང་ཚུད་པའི་གི་ཏེ་སྲིད་བྱུས་ཏེ་བརྩམས་གནང་མི་འདི་ཏེ་ད་རིས་མར་ས་མཚམས་དང་འདི་ཨིན་ཊི་གྲེ་ཊེཌ་ཅེཀ་པོསཊ་ཟེར་དེ་སྦེ་ཞུཝ་ཨིན་པས་ལགས། ལགས། ཏེ་ཨ་ནི་འདི་ཏེ་གཞུང་གིས་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཞི་བཙུགས་འབད་འབད་ཏ་རིག་23 ལུ་སྒོ་ཕྱེ་ནི་ཨིན་པས་ལགས། ལགས། ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་ནགས་ཚལ་ལྷན་ཁག་གི་བཀའ་བཞིན་དུ་སྦེ་ཏེ་ང་ར་ལུ་བཀའ་རྒྱ་ཕབ་ལས་བརྟེན་ཏེ་སྦེ་ཏེ་རྫོང་ཁག་གསུམ་དེ་ཅིག་ནང་ཏེ་ང་ར་མར་ཚོང་པ་ཡོངས་དང་གཅིག་ཁར་ལུ་ཏེ་མར་འགྱོ་ཡི་ལགས། འགྱོ་བའི་ནམ་དུས་ལུ་ཏེ་ཚོང་པ་ལུ་ག་དེ་སྦེ་ཞུ་ཡི་ཟེར་བ་ཅིན་རྒྱལ་ཁབ་ཀྱི་སྲིད་བྱུས་གནམ་མེད་ས་མེད་བཟང་པོ་ཅིག་ཨིན་མས། དེ་ནང་ལུ་ང་བཅས་ཀྱིས་མ་བཏུབ་དང་མི་རྐྱབ་ཟེར་མི་འདི་རྩ་དང་སྤུ་ལས་ཞུ་ནི་མི་འོང་། དེ་ནང་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་ཟེར། ང་བཅས་ཚོང་པ་ཡོངས་ཀྱི་འགན་ཁུར་འདྲ་འདྲ་ར་རྒྱལ་ཁབ་ཀྱི་སྲིད་བྱུས་འབད་བའི་ནམ་དུས་ལུ་ང་བཅས་ག་ར་གིས་འགན་ཁུར་འདྲ་འདྲ་འབག་སྟེ་སྦེ་ཏེ་ཨ་ནཱ་རྒྱབ་སྐྱོར་འབད་དགོ། ད་དེ་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་རིས་ཚུན་ཚོད་ང་བཅས་ར་ཏེ་ད་མི་སེར་འབད་རུང་འདྲ་ཚོང་པ་འབད་རུང་འདྲ་ས་མཚམས་ཀྱི་ཕར་ལུ་ཏེ་ད་རང་འགྱོ་རྡོག་མ་ཅིག་ཟ་རུང་ཕར་འགྱོ་ཇ་ཅིག་འཐུང་རུང་ཕར་འགྱོ། ལགས། ཏེ་རང་གི་ཏི་རུ་འདི་ཕྱི་ཁར་བསྐྱལ་བར་འགྱོཝ་ཨིན་པས་ལགས། ལགས། ཏེ་ནཱ་ཕར་ལུ་ཏེ་ད་ད་རིས་ཀྱི་སྲིད་བྱུས་ཀྱིས་སྦེ་ཏི་རུ་ཨ་ནི་ཅེཀ་པོསཊ་ཨིན་ཊི་གྲེ་ཊེཌ་ཅེཀ་པོསཊ་འདི་རྐྱབ་འབད་ཞིན་ན་ཏེ་ད་ད་ནངས་པ་དེ་སྦེ་འཇམ་ཏོང་ཏོ་སྦེ་འགྱོ་མི་བཏུབ་ཟེར། ད་ང་བཅས་ཀྱི་ཚོང་པ་གི་འགན་ཁུར་འདི་ས་མཚམས་ནང་ཐོབ་མི་གི་ཞབས་ཏོག་འདི་ཚུ་ང་བཅས་ར་ཚོང་པ་གིས་ཏེ་ནཱ་ང་བཅས་ར་ནཱ་ར་ར་ཕུལ་དགོ་ཟེར་ལགས། ལགས། ཏེ་ཨ་ནི་འབདཝ་ད་འགན་ཁུར་འདི་སྦོམ་སྦེ་ར་ཕོག་ཅི། ཏེ་ད་དཔེ་སྦེ་མ་ཤེས་པ་ཅིན་ང་བཅས་ར་གི་ཝརཀ་ཤོབ་བཟུམ་ཅིག་དང་ག་རི་མཇལ་ཁང་ལུ་བཟོ་སྦེ་འགྱོ་བ་ཅིན་ཏེ་ཕར་ལུ་ཁེ་ལགས། ལགས། ཏེ་ཨ་ནི་འབདཝ་ད་འདི་ཅོག་འཐདཔ་སྦེ་ཕར་ལས་ཁེཝ་སྦེ་ང་བཅས་ར་རྒྱལ་ཁབ་ནང་ཕུལ་ཚུགས་པས་ལགས་ང་བཅས་ཀྱིས། ལགས། ཏེ་ཨ་ནི་འདི་ང་བཅས་ར་རྒྱལ་ཁབ་ནང་ཕུལ་དགོ། འདི་ང་བཅས་ར་ཚོང་པ་གི་འགན་ཁུར་ཨིན། ཏེ་ང་བཅས་ཀྱིས་འབད་དགོ་ཟེར་ལགས། ཨིན་རུང་ཁྱོད་ལུ་ཁྱད་ཆོས་དང་ཏེ་འདི་མེད་པ་ཅིན་ཏེ་ཁྱོད་ཀྱི་ཞུ་བ་འདི་ང་བཅས་ཚོང་དང་བཟོ་གྲྭ་ལུ་ཕུལ་ད་ཏེ་ང་ར་གིས་ལཱ་གཡོག་ལྷན་ཁག་དང་ནགས་ཚལ་ལྷན་ཁག་ལུ་གསུང་གྲོས་ཕུལ་ཏེ་སྦེ་ཏེ་དེ་ནང་རྒྱབ་སྐྱོར་མཛད་དགོ་ཟེརཝ་ད་ལྷན་ཁག་གི་ཡོངས་ལས་འབད་རུང་ཏེ་རོགས་རྒྱབ་སྐྱོར་མཛད་གེ། ལགས། ཏེ་ཁྱད་ཆོས་འདི་ཚུ་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ཕུལ་གེ་ཟེར་ལགས། ལགས། ད་ང་བཅས་ཀྱིས་ད་རིས་ཚུན་ཚོད་ཕར་འགྱོ་མི་གི་ས་མཚམས་ཀྱི་ཕར་ལུ་འགྱོཝ་ད་ལུ་ཏེ་ཚོང་ཉོ་མི་འདི་ཏེ་ཨ་ནི་མཛད་ནི་མི་འོང་། ད་རིས་ཚུན་ཚོད་ང་བཅས་ཀྱིས་ཅ་ལ་འདི་ཏེ་སྤུས་ཚད་མེད་པའི་ཅ་ལ་འདི་ཏེ་ཕར་ས་མཚམས་ཀྱི་ཕར་ལས་སྦེ་ཉོ་སྟེ་སྦེ་ཏེ་རྒྱལ་ཁབ་ནང་བསྐྱལཝ་མས་ལགས། ལགས། གོང་ཚད་འདི་རྒྱ་གར་གྱི་ཁྲལ་ཡོད་ལགས། ཁྲལ་བཀལ་ཏེ་སྦེ་ཉོཝ་ཨིན་པས་ཟེར། ལགས། ད་ནཱ་ཕར་དེ་སྦེ་མཛད་མ་ད་ད་ནཱ་བུ་གི་ཐུགས་བསམ་འདི་ཚོང་པ་ཡོངས་ཀྱི་ཐུགས་བསམ་འདི་རྒྱ་གར་གྱི་རྒྱལ་ཁབ་ཀྱི་ཀམ་པ་ནི་དང་གཅིག་ཁར་སྦེ་ལགཔ་མཐུད་དེ་སྦེ་ཏེ་ད་ཚོང་ལམ་འདི་དྲང་སྟེ་སྦེ་ཁོང་དང་གཅིག་ཁར་འབད་བ་ཅིན་ཏེ་ང་བཅས་ལུ་ཁེ་ཕན་སྦོམ་ཡོད། ཡོད་མི་འདི་དང་པ་ར་ཏེ་ད་སྤུས་ཚད་འདི་ལེགས་ཤོམ་ཐོབ་ནི་ལགས་ང་བཅས་ར་རྒྱལ་ཁབ་ནང་། ལགས། ཁྱིམ་གྱི་ཅ་ལ་འབད་རུང་འདྲ་ཁྱིམ་གྱི་ཅ་ལ་འབད་རུང་འདྲ་བཟའ་འཐུང་འབད་རུང་འདྲ་སྤུས་ཚད་ཡོད་པའི་ཅ་ལ་འདི་ང་བཅས་ཀྱིས་ཐོབ་ཟེར། གཉིས་པ་ལུ་ཏེ་རྒྱ་གར་གྱི་སྲིད་བྱུས་དང་རོགས་ཁྲལ་གྱི་སྲིད་བྱུས་དང་འཁྲིལཝ་ད་ཁོང་གིས་ཨེགསི་པོརཊ་ཟེར་སླབ་མས། ཏེ་ཨ་ནི་འབད་ད་པ་ཅིན་ཨ་ནི་གི་ཁྲལ་འདི་ཡངས་ཆག་ཡོད་ཟེར། ལགས་ལགས། གོང་འབད་རུང་མར་ཕབ་འགྱོ་འོང་ཟེར་ལགས། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ནཱ་ཕར་གྱི་ཚོང་འདི་ཏེ་རྒྱ་གར་གྱི་རོགས་ཀམ་པ་ནི་མེ་ནུ་ཕེཀ་ཅར་དང་གཅིག་ཁར་ལུ་ལགཔ་མཐུད་ལཱ་འབད་བ་ཅིན་མི་སེར་ཡོངས་ལུ་དེ་ལས་ང་བཅས་ར་རྒྱལ་ཁབ་ནང་ལུ་ཏེ་ཕན་པ་ཡོད། དེ་གིས་མ་ཚད་པར་ད་རིས་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ མི་སེར་འབད་རུང་འདྲ་ཚོང་པ་འབད་རུང་འདྲ་མཇལ་ག་འགྱོ་ 40,000-50,000གི་ཅ་ལ་ཉོ་ག་རི་ནང་བཙུགས། ཏེ་ང་བཅས་ར་མར་ལུ་ཐོ་ག་ནི་མིན་ནུག་ལགས། ད་ད་རིས་ཏ་རིག་23ལས་འགོ་བཙུགས་ཏེ་ཏེ་ང་བཅས་ར་ཕར་ཌི་ལར་ཤིཔ་དང་ལཱ་འབད་བ་ཅིན་ཏི་རུ་ང་བཅས་ཨ་ནི་སྦེ་འབག་སྤྲོད་མི་ཆོག་ལགས། ལགས། རང་ཅ་ཆས་དགོ་མི་འདི་རུང་ཕར་ཀམ་པ་ནི་ནང་བཏང་། ཀམ་པ་ནི་གིས་ཨིན་བོའིསི་གཏངམ་ཅིག་ཏེ་ང་བཅས་ནཱ་ཕར་ཏི་རུ་འདི་ཕར་རུང་ཀམ་པ་ནི་ནང་བཏང་འབད་ཞིན་ན་ལགས། ཕར་ལས་ཅ་ལ་ང་བཅས་འབྲུག་ལུ་ག་དེམ་ཅིག་འཛུལ་ཡི་ན་ཏེ་དེ་གི་ཐོ་བཀོད་འདི་ཧིང་སངས་ས་སྦེ་ནཱ་ཕར་ལུ་ཆུམ་འབད་ཆུམ་ཨོབ་ཕྱི་འབད་ཨོབ་ཕྱི་གོ་རིམ་འབད་གོ་རིམ་ཨ་ནི་སྦེ་ལགས། ང་བཅས་འབྲུག་རྒྱལ་ཁབ་ནང་ཏེ་ང་བཅས་འདི་ཏེ་ད་ག་ར་ནང་འདྲེན་ལུ་བརྟེན་ཏེ་སྦེ་ཏེ་ད་རྒྱལ་ཁབ་འདི་དེ་སྦེ་ལཱ་འབདཝ་ཨིན་པས། ཏེ་ཨ་ནི་གི་ཐོ་བཀོད་འདི་ང་བཅས་ཀྱིས་ཧིང་སངས་ས་སྦེ་ཏེ་རོགས་གཞུང་དང་ཚོང་པ་གིས་སྦེ་ཏེ་ནམ་ར་འབད་རུང་ང་བཅས་ཀྱིས་ཕུལ་ཆོག་ཟེར་ཞུ་ནི་ལགས། ལགས། ད་མང་ཤོས་ར་ཚོང་གི་གནས་སྟངས་འདི་ནང་ལྷོད་པའི་སྒང་ལས་ཁེབ་སང་འདི་མང་སུ་ལཱ་འདི་ཉུང་སུ་འདི་ར་ཏེ་གདམ་ཁ་འདི་ཚོང་གི་འགྲོ་ལུགས་ཅིག་བཟུམ་སྦེ་དེ་བཟུམ་སྦེ་ར་ཚོང་པ་ཚུ་གི་མནོ་ཐངས་བཟུམ་ཅིག་སྦེ་ཏེ་དེ་སྦེ་མཐོངམ་ཨིན་པས་ལགས། ད་ནཱ་གི་ཏེ་ཡོདཔ་ཅིག་འདི་ཚེ་ད་ས་མཚམས་ཀྱི་རྫོང་ཁག་ཚུ་ནང་ལས་མར་ཚོང་པ་ཚུ་དང་གཅིག་ཁར་ཏེ་དེ་སྦེ་དམིགས་བསལ་གྱི་དེ་ཚུ་གི་གྲོས་བསྡུར་རེ་འབད་འབདཝ་ད་ངོས་ལེན་ཅིག་ག་དེ་སྦེ་འདུག་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཨ་ནི་ད་རིས་ཀྱི་ཊེན་སི་ཕོར་མེ་ཤཱན་འདི་གིས་ད་ཚོང་ལམ་འདི་ད་ཌའི་རེཀཊ་ཀམ་པ་ནི་དང་རྐྱབ་པ་ཅིན་ཏེ་ཁོང་ལུ་ཁེ་ཕན་འདུག། འདི་ལེགས་ཤོམ་ཨིན་པས་ཟེར་མི་འདི་ཏེ་ལགས། ཁོང་གི་ཧོངས་ལས་ངོས་ལེན་ལེགས་ཤོམ་འདུག་ལགས། ཨིན་རུང་ལགས། ཏེ་ང་བཅས་ར་ཅ་དམ་གྱི་ཧོངས་ལས་ཏེ་ད་བཀའ་རྒྱ་ཅིག་ག་ཅི་གནང་ནུག་ཟེར་བ་ཅིན་ཚོང་པ་ཨིན་རུང་འདྲ་མི་སེར་ཨིན་རུང་འདྲ་3,000གྱི་ཏེ་འབག་འོང་པ་ཅིན་ཁྲལ་མི་ཕོག་ཟེརཝ་ད་ཏེ་ཨ་ནཱ་ལུ་ཁོང་གིས་ང་ལུ་དྲི་བ་རེ་བཀོད་དེ་ལགས། ལགས། ཏེ་ཨ་ནི་བཟུམ་འབད་བ་ཅིན་མི་10གྱིས་ཕར་ཕྱི་ཁར་འགྱོ་སྦེ་ཅ་ལ་ལེན་པ་ཅིན་30,000གི་འགྱོ་ནི་ཨིན་པས། ད་མ་ཟེརཝ་ད་རྒྱལ་ཁབ་ནང་ལུ་ཐོ་མི་ལུས་ནི་མས། ཁྲལ་ཕུལ་མི་ཚུགས་པས། ལགས། ཏེ་ཨ་ནི་འདི་ཏེ་ད་ནཱ་ཕར་བསྒྱུར་བཅོས་ཅིག་ག་དེ་སྦེ་འབད་ཚུགས་ག་ཟེར། ཏེ་ང་ར་ནཱ་ལྷོད་ནགས་ཚལ་གྱི་ང་བཅས་ར་ནགས་ཚལ་གྱི་དྲུང་ཆེན་དང་དེ་ལས་ཅ་དམ་གྱི་ཏེ་ད་མདོ་ཆེན་ལུ་ཊེ་ལི་ཕོན་ཕུལ་ཏེ་ང་བཅས་ར་ཚར་གཅིག་འཛོམས་ཏེ་སྦེ་ཏེ་གསུང་གྲོས་ཅིག་གནང་སྦེ་ནཱ་ཕར་ལུ་ག་དེ་སྦེ་རྒྱལ་ཁབ་ནང་གི་སྲིད་བྱུས་དང་འཁྲིལ་ཏེ་སྦེ་ལྟ་སྟངས་འདི་ང་བཅས་ཀྱིས་ལཱ་འབད་ཚུགས་པས་ག་ཟེར་ཞུ་བ་ཕུལ། ཏེ་མཇུག་པ་ར་ཏེ་ད་ང་བཅས་རྫོགས་ཞིནམ་ལས་འཛོམས་ཏེ་སྦེ་ཏེ་དེ་གྲུབ་འབྲས་ཅིག་ཐོན་འོང་ཟེར་མནོ་བའི་རེ་བ་ཡོད་ལགས། ལགས། བཀའ་དྲིན་ཆེ་ལགས། ད་དེ་ཚུ་ཏེ་ད་གནས་སྟངས་དེ་ཚུ་ད་ཅི་ཞུ་དོ་བཟུམ་སྦེ་ར་ཏེ་སྟབས་མ་བདེཝ་འདི་ཏེ་ད་སྡོད་ས་ཅིག་ཁར་མ་བདེཝ་ཅིག་དེ་སྦེ་ར་ཨིན་པས་ལགས། ཨིན་རུང་ཏེ་གནས་སྟངས་འདི་ལེགས་ཤོམ་ཅིག་སྦེ་ར་འགྱོ་ནཱ་ལས་ཕར་གྱི་ཏེ་དེ་ཚུ་ཡང་དཀའ་ངལ་དེ་ཚུ་སེལ་ཚུགས་འོང་ཟེར་མནོ་བའི་གི་ཏེ་རེ་བ་ཡོད་ལགས། ད་ཅི་མང་ཤོས་ཅིག་ར་ད་ང་བཅས་ཕྱི་ཁ་ལས་ཚུར་བལྟ་སྟེ་གི་སྦེ་འདི་ནང་ལུ་ཡང་སྒྲིག་གཞི་ནང་ལུ་ཡང་ཚུད་དེ་གི་སྦེ་འདུག། སྒོ་ར་དེ་ཚུ་ཡང་བཟོ་སྟེ་གི་སྦེ་འདུག། ད་ནང་ན་ལས་ཕྱི་ཁ་ལུ་ཏེ་ཕྱིར་ཚོང་འབད་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ནང་ལུ་ཡང་གྲ་སྒྲིག་དང་དེ་ལས་ཕྱིར་ཚོང་འབད་ཐངས་ཀྱི་ལམ་ལུགས་དང་ཏེ་དེ་བཟུམ་སྦེ་ར་སྒྲིག་གཞི་ཚུ་ནང་ལུ་ཡང་གཙོ་བོ་ཅིག་ག་དེ་སྦེ་གསུངས་དོ་ལགས། ལགས། མ་པ་ནང་འདྲེན་གྱི་འདི་ང་བཅས་ར་ཏེ་རུང་ལམ་ལུགས་དང་འཁྲིལ་འབད་བ་ཅིན་དེ་ནང་སྟབས་མ་བདེཝ་མ་པ་ལས་ར་མི་འབྱུང་ལགས། ལགས། དེ་དང་འདྲཝ་སྦེ་ད་ཕྱིར་ཚོང་ཟེར་ཨེགསི་པོརཊ་ཨིན་པས། ཏེ་ཨེགསི་པོརཊ་འབད་རུང་ཏེ་རུང་ལམ་ལུགས་འདི་ང་བཅས་ར་རྒྱལ་ཁབ་ནང་ལས་ཧེ་མ་ལས་ཡོད་པའི་རྒྱལ་ཁབ་ཀྱི་ལམ་ལུགས་དང་ཏེ་རུང་རྒྱ་གར་རྒྱལ་ཁབ་ཀྱི་ལམ་ལུགས་འདི་དང་འཁྲིལ་ཏེ་སྦེ་འབདཝ་ད་ལུ་དེ་ནང་ལུ་ད་རེས་ཀྱི་ཏེ་སྲིད་བྱུས་ནང་ལུ་ཏེ་དེ་ནང་སྟབས་མ་བདེཝ་ག་ནི་ཡང་མེད་པས། སྟབས་མ་བདེཝ་མི་འབྱུང་། ཨིན་རུང་ཏེ་ད་ང་བཅས་ཀྱི་ཧེ་མ་གི་ཚོང་འདི་ཚུ་རྒྱ་གར་གྱི་ཁོང་ར་གི་རྒྱལ་ཁབ་ཀྱི་རྫོང་ཁག་གི་ནང་ན་ལུ་ཅ་ཆས་འདི་ལེནམ་ད་ལུ་ཀམ་པ་ནི་ནང་ལེནམ་ད་ལུ་ཁྲལ་སྦོམ་སྦེ་ར་ཕོགཔ་ཨིན་ལགས། ལགས། ང་བཅས་ཀྱི་རྒྱལ་ཁབ་ནང་ལུ་འདི་ཨེགསི་པོརཊ་ཟེར་སླབ་ཨིནམ་ལས་བརྟེན་ཏེ་སྦེ་ཅ་ལ་འདི་ད་དཔེ་སྦེ་བཞག་པ་ཅིན་ཏང་ཁུ་བཟུམ་ཅིག་སྦེ་བཞག་པ་ཅིན་ཏང་ཁུ་འདི་ང་བཅས་འབྲུག་ལུ་ཁེ་ལགས། ལགས། དེ་འབདཝ་ད་ང་བཅས་འབྲུག་ལས་རྒྱ་གར་གྱིས་ཉོ་འབགཔ་མས་ལགས། ཏེ་ད་ཨིང་སྐད་ནང་འབད་བ་ཅིན་deflection of goods ཟེར་སླབ་ཨིན་པས། ལགས། ཏེ་དང་པ་ང་བཅས་ར་ནཱ་རྒྱལ་ཁབ་ནང་འགྱོ་ལོག་སྟེ་མར་ཕྱི་ཁར་བཏང་སྦེ། ལགས། ཏེ་ཨ་ནི་བཟུམ་གྱི་ལམ་ལུགས་ཟེར་ཧེ་མ་ལས་གནམ་མེད་ས་མེད་དཔེ་སྲིད་དེ་སྦེ་འདུག། ལགས། ཏེ་ད་ནཱ་ཕར་ལུ་ཏེ་ད་རིས་ང་བཅས་ཀྱི་ཨིན་ཊི་གེ་རེ་ཊེཌ་ཅེཀ་པོསཊ་འདི་གཞི་བཙུགས་འབད་ཞིནམ་ལས་ཏེ་ཨ་ནི་བཟུམ་འདི་ཚུ་ཡང་སྟབས་མི་བདེཝ་མི་ཐོན། དེ་དང་སྦྲགས་ཏེ་སྦེ་མནོ་རྫས་ཀྱི་ཏེ་ད་ཧེ་མ་མི་གིས་ཏེ་ད་འཐམ་འཐེན་ཁ་ལས་ཕར་ལུ་ཏེ་མནོ་རྫས་ང་བཅས་ར་རྒྱལ་ཁབ་ནང་གནམ་མེད་ས་མེད་ཐོནམ་ཨིན་པས། དེ་འདི་ཚུ་ཡང་ག་ར་རུང་བཀག་སྡོམ་འབད་ཚུགས་པའི་གི་ཏེ་དམིགས་ཡུལ་འདི་ང་ར་ཧུ་ཏུ་ལས་དེ་སྦེ་བསྐྱེད་དེ་ར་ཡོད་ཟེར་ཞུ་ནི་ལགས། ལགས། ད་ཅི་ནངས་པ་ལས་ད་འགོ་བཙུགས་ཏེ་གི་སྦེ་ང་བཅས་ར་ལྟ་བཤལ་འདི་ལོག་འོང་ནི་འདི་ཏེ་འགོ་བཙུགས་སྦེ་འབདཝ་ད་ལུ་ལྟ་བཤལ་ལས་བརྟེན་ཏེ་གི་སྦེ་ཚོང་ལམ་རྒྱ་སྐྱེད་ཀྱི་ནང་ལུ་ཚོང་ལམ་ལེགས་ཤོམ་སྦེ་བཟང་ནི་གི་ནང་ལུ་ཐབས་ལམ་འདི་ཚུ་གྲ་སྒྲིག་ཅིག་ཡོད་ག་ལགས། ལགས། ད་ནངས་པ་ལས་ནཱ་གིས་གསུངས་དོ་བཟུམ་ཨིན་ལགས། ནངས་པ་ལས་ད་ག་ར་ཏེ་ང་བཅས་ར་རྒྱལ་ཁབ་ནང་ལོ་གཉིས་ཀྱི་རྟིང་བདའ་སྟེ་ཏེ་ད་ནངས་པ་ལས་ཏེ་ད་ས་མཚམས་འདི་ཚུ་ཡང་ག་ར་སྒོ་ཕྱེཝ་ཨིན་པས། ཨིནམ་ད་ང་བཅས་ཚོང་དང་ཚོང་པ་ཡོངས་ཀྱི་ཧོངས་ལས་ཏེ་ག་ར་གྲ་སྒྲིག་ཡོད་ཟེར་ཞུ་ནི་ལགས། ཨིན་རུང་ གྲ་སྒྲིག་ཡོད་མི་འདི་ཏེ་ད་ང་བཅས་ར་ལག་བཟོ་མི་ཨིན་པས་ལགས། ཧེན་ཌི་ཀྲཕཊ་འདི་ག་ར་གྲ་སྒྲིག་ཡོད་ཡོད་ཟེར། ལགས། ད་བཟའ་ནི་འཐུང་ནི་གི་རེསི་ཊོ་རེནཊ་ཟེར་སླབ་ཨིན་པས། ཏེ་རེསི་ཊོ་རེནཊ་འདི་ཏེ་ད་ང་བཅས་ར་གི་རྟགས་གསལ་གྱི་ཡིག་ཚང་གི་ཧོངས་ལས་ཏེ་ཁ་ཙ་ཁ་ཉིནམ་ཞུ་བར་ལྷོདཔ་ད་ལུ་ཏེ་ཁོང་ཡང་ག་ར་སར་ཊི་ཕའི་འབད་དགོ་ཟེར་བའི་ལོ་རྒྱུས་ཨིན་པས་ལགས། ལགས། ཏེ་ང་བཅས་ར་གི་བསམ་འཆར་འབད་བ་ཅིན་ཏེ་དེ་རུ་རྟགས་གསལ་ལུ་ཏེ་འོས་འབབ་མིན་འདུག་ཟེར་མནོཝ་མས་ལགས། ལགས། ད་རིས་ཚུན་ཚོད་འདི་ཏེ་ད་ང་བཅས་ར་སོ་ནམ་གྱི་ལས་ཁུངས་ཀྱི་བཱཕ་ར་གིས་ཏེ་སར་ཊི་ཕའི་འབད་དེ་ཡོད། ཏེ་ཡོད་མི་འདི་ཏེ་ནཱ་ཕར་ལུ་ཕྱག་ལཱ་མཛད་བཅུག་ཟེར་ལགས། ལགས། ཏེ་དེ་དང་སྟབས་བསྟུན་ཏེ་སྦེ་ཏེ་ད་ཧོ་ཊེལསི་གི་ཡོད་ལགས། ལགས། ཧོ་ཊེལ་གྱི་འདི་ཏེ་གཞུང་གི་ཧོངས་ལས་ཏེ་ད་རིས་ང་བཅས་ལུ་ཞུ་བར་ག་ཅི་ལྷོད་ཡི་ཟེར་བ་ཅིན་བ་ཇེཊ་ཧོ་ཊེལ་དང་བུ་ལུ་པ་པི་ཝན་ཊུ་ཟེར་ཡོད་ལགས། ལགས། རིན་གོང་མཐོ་དྲགས་དང་དམའ་དྲགས་ཀྱི་ མཐོ་དྲགས། ཨ་ནི་འདི་ལགས། གནམ་ལོ་2019ལུ་གཞུང་གིས་ཞུ་བར་ལྷོདཔ་ལས་ཏེ་ད་ཁྱོད་ར་ཡར་སེང་ཕབ་ཡར་སེང་བཀལ་བཀལ་ཞིནམ་ལས་ཏེ་ད་རི་ཇི་ནཱལ་ཊུ་རིསཊ་ལགས། ཡོངས་ང་བཅས་ར་ནཱ་གི་ཏེ་མགྱོནམ་རྒྱ་གར་མགྱོནམ་འདི་ཚུ་ལག་ལེན་འཐབ་ཆོག་ཟེར། དེ་འབདཝ་ད་ད་རེས་ནངས་པ་གི་ཞུ་བར་ལྷོད་མི་ནང་ལུ་འབད་མི་ཆོག་ཟེར་མས་ལགས། ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་ར་དང་ཏེ་ང་བཅས་ར་ཟ་ཁང་གི་ཏེ་ཚན་ཚོགས་ཨེ་སོ་སི་ཨེ་ཤཱན་ལགས། ཏེ་རོགས་ཡང་ཊི་སི་བི་གི་ཅེར་མེན་སྐུ་མདུན་བཅར་འབདཝ་ད་ལུ་ཏེ་ད་ང་བཅས་ཀྱིས་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་ནཱ་ཕར་ལུ་ང་བཅས་ཀྱི་བ་ཇེཊ་དང་ཧོ་ཊེལ་འདི་ལུ་གོ་སྐབས་ཆུང་ཀུ་ཅིག་གནང་སྟེ་སྦེ་ཡར་སེང་གི་གོ་སྐབས་ཆུང་ཀུ་ཅིག་གནང་ད་གནང་ད་པ་ཅིན་ཏེ་ད་ལས་ཧེ་མ་ད་ཧོ་ཊེལ་འདི་རུམ་འདི་1000སྦེ་བྱིན་པ་ཅིན་ཏེ་ང་བཅས་3000སྦེ་ཕུལ་ཚུགས་ཟེར། ལགས། ཕྱི་ཁ་གི་མགྱོནམ་ལགས། དེ་དང་སྦྲགས་ཏེ་སྦེ་ལཱ་འབད་མི་ལུ་8000བྱིན་པ་ཅིན་ཏེ་དེ་ལུ་ང་བཅས་ཀྱིས་ཏི་རུ་120དང་13བྱིན་ཚུགས་ཟེར། ལགས། ཏེ་ཨ་ནི་འདི་ཏེ་ང་བཅས་ར་སི་ཊི་གི་དམིགས་ཡུལ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཕུལ་ཚུགས་ཟེར་ལགས། ལགས། དེ་འབདཝ་ད་སྟབས་ཅིག་སྦེ་འདི་ད་ཏི་རུ་40000་50སྦེ་ཏེ་ང་བཅས་ཀྱིས་ཕུལ་མི་ཚུགས། ཏེ་གོ་ལུ་སྦེ་སྲིད་བྱུས་ནང་ལུ་ང་བཅས་ཀྱིས་ཏེ་ད་ང་བཅས་ར་གི་ཧོ་ཊེལ་ཟ་ཁང་འདི་ཚུ་ལུ་གོ་སྐབས་བྱིན་པ་ཅིན་ཏེ་ང་བཅས་ཀྱིས་ཏེ་བཀའ་དང་འཁྲིལ་ཏེ་སྦེ་ར་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་བའི་གི་ང་བཅས་ཀྱི་ཚོང་པ་ཡོངས་ཀྱི་ཧོངས་ལས་ཏེ་དེ་ཞུ་བ་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། ད་ཞུ་བ་འདི་ཕུལ་ཏེ་གི་སྦེ་འདུག། དེ་གི་ནང་ལུ་ཏེ་ཞུ་བ་ཕུལ་ཏེ་སྦེ་ཟེར་བཅུག་རུང་གྲུབ་འབྲས་ཅིག་ཏེ་ད་ལྟ་བཤལ་འདི་འགོ་ནི་འགོ་བཙུགསཔ་ཨིན་མས། འགོ་བཙུགས་སྦེ་འབདཝ་ད་ད་ལྟོ་ཞུ་བ་ཕུལ་ནི་གུ་ལྷོད་པ་ཅིན་དེ་གི་གྲུབ་འབྲས་ཅིག་ཏེ་ག་དེ་སྦེ་འགྱོ་བསམ་སྦེ་སྟོན་ནི་གི་ཐུགས་བསམ་བཞེས་དོ་ག་ཅི་འདུག་བསམ་ཅིག་སྦེ་གསུང་བཀའ་དྲིན་བསྐྱང་། ལགས། ད་ང་བཅས་ར་དཔལ་འབྱོར་འདི་ཏེ་གོང་འཕེལ་གཏང་དགོ་པ་ཅིན་ལགས། རྒྱལ་ཁབ་ནང་གི་སྤྱིར་བཏང་གི་དཔལ་འབྱོར་འདི་གོང་འཕེལ་གཏང་དགོ་པ་ཅིན་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་འདི་ལེགས་འགྱུར་སྦེ་འགྱོ་བའི་ནམ་དུས་ལུ་ང་བཅས་ཧོངས་ལས་ཨིན་ཅི་མིན་ཅི་འདི་མི་བཏུབ་ཟེར་རྩ་དང་སྤུ་ལས་མ་ཞུ་ཟེར་ཞུ་ནི་ལགས། ལགས་ལགས། དེ་གི་ལྟ་སྟངས་འདི་སྦེ་ཏེ་ང་བཅས་ཀྱིས་ད་ནཱ་ལུ་ཞུ་བ་10ཕུལ་བ་ཅིན་གཉིས་དེ་ཅིག་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ལུ་སྐྱིད་སྡུག་གཟིགས་པ་ཅིན་ལགས། ང་བཅས་ཀྱི་རེ་བ་ཚོང་པ་ཡོངས་ཀྱི་རེ་བ་འདི་ཏེ་རྒྱལ་ཁབ་ཀྱི་སྲིད་བྱུས་ལེགས་འགྱུར་འདི་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ། ལགས། ང་བཅས་ར་གི་ཚོང་པ་ལུ་ཡང་ཏེ་ད་ཕྱག་ལཱ་གནང་ནི་གི་གོ་སྐབས་བྱིན། རྒྱལ་ཁབ་ཀྱི་སྲིད་བྱུས་དམིགས་ཡུལ་སྒྲུབ་ནི་ནང་ཡང་ཏེ་འདི་ནང་ང་བཅས་ཀྱིས་ཆ་རོགས་འབད་ཚུགས་ཟེར་འདི་ནང་ལུ་ཏེ་ང་བཅས་ཀྱི་རེ་བ་འདི་ལགས། ཏེ་གཞུང་དང་གཅིག་ཁར་ལུ་ཏེ་དེ་སྦེ་ར་ཨིན། ཏེ་ད་ཨིན་རུང་ཏེ་ད་གཞུང་གི་ལེགས་འགྱུར་སྦེ་སྲིད་བྱུས་འགྱུར་བའི་ནམ་དུས་ལུ་ཏེ་འདི་ནང་ལུ་ང་བཅས་ཚོང་པ་བཙུགས་རུང་བཏུབ་པས། འདི་ནང་ཀོ་མི་ཊི་མེམ་བར་སྦེ་བཙུགས་རུང་བཏུབ་པས། ཏེ་ང་བཅས་ཚོང་དང་བཟོ་གྲྭ་གི་ཏེ་ད་ནང་ལས་ཅིག་བཙུགས་རུང་ཏེ་ད་ལས་ལགས། ལོག་སྟེ་མར་ལུ་གཞུང་ལུ་ཁ་གཏང་དགོཔ་མེད། སྲིད་བྱུས་ལེགས་འགྱུར་འབདཝ་ད་ཏེ་ང་བཅས་ཧོངས་ལས་ཞུ་བ་ག་ཅི་ཕུལ་ཚུགསཔ་ཅིག་འདི་ཏེ་གཞུང་ལུ་གྲོགས་རམ་འབད་དེ་སྦེ་ར་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས། ད་ནཱ་ལས་མར་ད་མ་པ་དོན་ཚན་འདི་ཏེ་ཁག་ཆེ། ཏེ་ཁག་ཆེ་སྟེ་སྦེ་ཟེར་བཅུག་རུང་དོན་ཚན་འདི་བ་དུས་ཚོད་འདི་ཁག་ཆེཝ་སྦེ་ཡར་སོང་སྦེ་འབདཝ་ད་ད་རུང་ནཱ་ལས་ཕར་གཞན་མི་བཅའ་མི་ད་ང་བཅས་ར་གསུང་ནི་བཅའ་ནི་རེ་ཡོད་པ་ཅིན་གནས་སྟངས་དང་འཁྲིལ་ཏེ་གི་སྦེ་ལོག་སྟེ་གི་སྦེ་ཏེ་གྲོས་བསྡུར་འདི་ཚུ་འབད་དེ་ཕུལ་ནི་གི་གོ་སྐབས་ཅིག་ཏེ་ལེན་དགོ་ནི་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ཏེ་ནཱ་བྱོན་བྱོན་པ་མ་ཚད་ཏེ་ད་ཚོང་དང་བཟོ་གྲྭ་གི་གནས་སྟངས་ནང་ལུ་ནཱ་ལས་ཕར་གྱི་ཐབས་ལམ་ཏེ་ག་དེ་སྦེ་ར་འགྲིག་སྟེ་གི་ཡོད་ག་འདི་ཚུ་གི་སྐོར་ལས་གསལ་ཏོག་ཏོ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ད་གཅིག་ཁར་ལུ་ད་རིས་ཏེ་ད་ང་བཅས་ར་ད་ཚོང་དང་བཟོ་གྲྭ་གི་གནས་སྟངས་འདི་ཏེ་ལོག་སྟེ་གི་སྦེ་ལོང་དགོཔ། ལོག་སྟེ་གི་སྦེ་ལོངམ་ད་ལུ་ཡང་ལཱ་ཁག་རྐྱབ་དགོ་པའི་གི་གནས་སྟངས་ཅིག་ཡར་སོང་སྟེ་སྦེ་ཟེར་བཅུག་རུང་འདི་ཚུ་ཏེ་ང་བཅས་ར་ག་ར་ལགཔ་གཅིག་ཁར་མཐུད་དེ་གི་སྦེ་མཐའ་མཇུག་ཏེ་ད་རིས་ཕུལ་བའི་གི་ཏེ་གྲོས་འཆར་དང་དེ་བཟུམ་སྦེ་ར་སྲིད་བྱུས་དང་ལམ་ལུགས་ཚུ་ལས་བརྟེན་ཏེ་གི་སྦེ་ཏེ་ལས་ལམ་ཅིག་ལམ་ལེགས་ཤོམ་ཅིག་བལྟ་སྟེ་གི་སྦེ་འགྱོ་ཚུགས་པའི་གི་རེ་བ་ཡོད། མཉམ་འབྲེལ་ལས་ཏེ་དེ་སྦེ་ར་མཛད་དགོཔ་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་གཟིགས་གནང་མི་ཡོངས་ལུ་ཧིང་དྭངས་པའི་གི་ལས་ར་བཀའ་དྲིན་ཆེ་ལགས། ལམ་སེལ་ལས་ཁུངས་སྟེང་ཏི་བི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་རིམ་ལུགས་ཀྱི་ཐོག་ལས་ས་གཏེར་རྒྱ་ཆེ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཇ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐིན་ཆེ་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་མ་ཐ་ཌའི་ནོ་སོར་ཐ་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ། ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན། ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ། བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། Kuzuzangpo, you're watching BBS News with Kezang Lhamo. In the headlines, Her Majesty the Gyaltsuen graces commemoration of World Mental Health Day at the Pema Center. Damphu Hospital provides better gynecological services following arrival of a gynecologist. And Thimphu City FC leads the BOB Bhutan Premier League. Her Majesty the Gyaltsuen graced the commemoration of World Mental Health Day at the Pema Center Secretariat. World Mental Health Day is observed every year on 10th October. This year's global theme is Making Mental Health and Well-being for All a Global Priority. The event included the launch of a website and social media handles for the Pema Center Secretariat, hospital-based substance use disorder treatment and care services, the Pema Helpline services, and anti-bullying guidelines. The website and social media handles will serve as a platform to update information and activities related to mental health and ease accessibility to services. The Pema Helpline services will include counseling services, mental health service information, mobilizing psychosocial support, and referral and follow-up. These services can be availed through 1010 and 112. Mental health-related calls will be directed to the Pema Helpline numbers. Hospital-based substance use disorder treatment and care services will provide an effective referral pathway for persons with SUD through a range of care approach. This will offer an increased access to evidence-based SUD treatment practices at the Jigme Dorji Wangchuck National Referral Hospital, which will be extended to other regional referral or district hospitals in time. The anti-bullying guidelines for educational institutions have been developed to nurture a safe and harmonious learning environment for children and youth. The guideline will provide a strategic reference for educational institutions to support their anti-bullying initiatives. These initiatives and services are geared towards promoting and supporting psychosocial well-being of all Bhutanese. Sonam Pem for BBS News. And now, to get a better understanding at the new services that were launched today, we have three officials from the Pema Center here in the studio with us. Kuzuzangpo, everyone. So, yes, before moving on to the services that were launched today, could you help us understand very briefly about the Pema Center, la? Yes, la. Thank you so much, la. Envisioned by Her Majesty the Gyaltsuen, the Pema is an apex nodal agency for mental health that aspires to create a society that promotes and supports the well-being of all Bhutanese, la. So at a time when mental health related disorders are increasing at an exponential rate, the Pema shall realize our vision through proactive and responsive mental health service delivery networks, enabling mental health system, multisectoral collaboration and coordination, and active advocacy on prevention of mental health disorders, la. Lass, la. And, you know, could you help us, let's move on to the service, the anti-bullying service that was launched today. Could you help us understand the scenario of bullying here in the country before we move on to the service, la? Yes, thank you so much, la. Globally, one in three children get bullied in their schooling years, la. And with regards to Bhutan, According to the Global School-Based Health Survey, it seems about 27% of our children experience bullying la. So bullying has detrimental and pervasive bearings on the children's health, well-being and academic performance la. So therefore, the anti-bullying guidelines that we have developed actually aspires to create a safe and harmonious learning environment and to also bring about emotionally resilient children and youth in the country la. However, we may not be able to realize these profound objectives if we continue to respond to bullying incidents as and when it occurs, as has been the case in the past la. So therefore, the guidelines, besides laying out the responses, it also talks about proactive preventive measures la. For example, it mentions about promotion of a safe learning environment, instilling foundational competencies, then creation of awareness and development of capacity la. With regards to responses, it also talks about the need to maintain confidentiality when we deal with such incidents. And it also talks about the need to actually devise restorative measures la, rather than resorting to punitive measures such as administrative sanctions and all la. And it also talks about providing targeted support to the students who are involved ཟེར་ཞུ་ནི་ལགས། Yes. And the anti-bullying guidelines also actually illustrates algorithms related to bullying incident management. Then it also talks about certain matrices using which the schools can rate the gravity of the bullying incidents ཟེར་ཞུ་ནི་ལགས། So both the proactive, preventive as well as responses, we actually intend to achieve these activities, realize these activities through a whole of a society approach, whereby the school come together with the parents and the guardians, the Ministry of Education, the Royal University of Bhutan, the law enforcers, and the health sector to actually collaborate and then coordinate activities related to anti-bullying measures ཟེར་ཞུ་ནི་ལགས། Yes. So with regards to the progress that we have made thus far ལགས, so we have launched the anti-bullying guidelines today. We have also developed standard operating procedures deriving from the anti-bullying guidelines, and we have also instituted institute and school-specific anti-bullying standard operating procedures in seven schools and institutes in Thimphu ཟེར་ཞུ་ནི་ལགས། Yeah. And we have also conducted sensitization on the anti-bullying guidelines and SOPs among the DEOs and TEOs across the country, as well as the colleges under the Royal University of Bhutan ཟེར་ཞུ་ནི་ལགས། With regards to the way forward, we intend to scale this up to all the schools and colleges across the country by end of March next year ཟེར་ཞུ་ནི་ལགས། Thank you so much. ལགས་ལགས། And now moving on to Sir Dorji, could you help us understand about the hospital-based substance use disorder treatment and the care services? Is this similar to a rehab or is it something completely different ལགས? ལགས་ལགས། Thank you so much for asking this question. Now, with regards to the hospital-based SUD treatment and care services ལགས, so this initiative has basically been taken with two main goals ཟེར་ཞུ་ནི་མས། Number one is to enhance or increase access to evidence-based treatment practices for people affected by drugs and alcohol menace ལགས. And second is to establish an effective referral pathway ལགས, for persons with SUD through a continuum of care approach. So basically, currently what is happening is people who go to hospital for detoxification. So detoxification is actually the beginning of a treatment ལགས. It is not a treatment in itself ལགས. So after detox, we manage the withdrawal of the individual, and then basically those who with severe drug and alcohol use disorders are basically, they are actually urged to undergo a long-term treatment rehabilitation program ལགས. So now this program is different from the residential program ཞུ་ནི་མས། So the hospital-based treatment program will basically be an alternative options for people who do not want to go to the rehab program or a residential treatment program. Now, for this hospital treatment program, so we have come up with two programs ལགས. One is the outpatient treatment program and inpatient treatment program ལགས. So inpatient treatment program is basically designed to engage and motivate individuals who undergo detox to seek help or to continue treatment after the detoxification ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱི་the outpatient treatment program is basically designed for someone who is very motivated to seek treatment, and then for those who are unable to commit to long-term treatment, residential treatment program because of unavoidable circumstances such as family issues or even the job-related issues ལགས། ཨ་ནི་འབད་ནི་དེ་གིས་we are hoping that this hospital-based treatment program will basically provide an opportunity to individuals who are affected by drugs and alcohol menace to actually seek help without having to go to a long-term treatment program in the residential setting, provided they have very good support at home ཞུ་ནི་ཨིན་ལགས། And then with this, I would also like to take the opportunity to maybe briefly mention a little bit about this hospital program. So outpatient program, basically our program is basically mostly focused on the outpatient program. So outpatient program is, we have basically two phases of treatment. Phase one is primary treatment. So primary treatment is basically for 3 months. So during the 3 months period, the individual as an outpatient will be expected to come to the hospitals and attend two to three sessions in 1 week ལགས། So during which, so they will be provided all this counseling program ལགས། And we also intend to involve the family or the guardians of the people affected by drugs and alcohol menace, so that they have the required support ཞུ་ནི་ཨིན་ལགས། Then continuing care is basically for someone who, after they complete the primary treatment program, so the patients will be expected to avail the continuing care program for about 12 months, during which they have to come to the hospital for at least two times a month, so that they do not go back to ཨ་ནི་ལགས using substances again ལགས། So now to begin with, we are starting this hospital-based treatment program from Jigme Dorji Wangchuck National Referral Hospital ལགས། Then maybe in phase two, so we intend to have it roll out in the regional hospitals, then Samdrup Jongkhar Hospital and Phuentsholing. Then in the third phase, then I think in all the district hospitals ཞུ་ནི་ཨིན། ཏེ་ཐིམ་ཕུག་གི་འབད་བ་ཅིན་ལགས, for Thimphu, people who are here in Thimphu can avail the services, for instance, our group counseling sessions on Tuesdays and Thursdays from 11:30 to 1 PM ལགས། And then we also have family education group on every Saturday from 10:30 to 12:30. Then we also have self-help group ལགས. So a session conducted by a former drug user. So basically they motivate སྨོ་ལགས, the individuals to continue treatment ལགས. So they also provide the moral support. So for this we have the session on Sunday from 2:30 PM to 4 PM ལགས། ལགས་ལགས་ལགས། Thank you. Yes, and, you know, help us understand about the helpline services as well. What kind of problems will this helpline service be addressing, and how is it going to work ལགས? Yes, thank you ལགས. From the experiences that we had during the lockdowns, when we provided services through helplines, there were, I think, more than 1,000 calls received and services availed within just two lockdowns, which made us realize that there is a need for such service. Well, there is no separate hotline or helpline for mental health. There are other helplines that provides other kinds of services. So we seriously thought that there is a need for us to actually institute services like this so that people can avail services. So in our case now, since there are numerous helplines and hotlines, we didn't want to take out a different number because it will only confuse people. Even the existing ones are actually too much for people to actually remember. Yes. So we are actually linking with the already existing hotlines, which will then direct the calls if it is mental health related. We have liaised with 1010, which is the national hotline, so that when they receive calls related to mental health, they will directly direct the call to the PEMA helpline numbers ལགས. And sometimes the calls can also be diverted from 112 if there are medical emergencies together with mental health emergencies ཞུ་ནི་ལགས། I think from the experiences as I was sharing, more than 1,000 calls within just two lockdowns, we can see that the mental health issues in the communities and societies are at times not much, we're not much aware of what kind of issues are there because people are not coming forward. Now, the helpline also actually provides a platform for people to call anonymously without even revealing their identities so that they can seek help. It is more of help that is provided than the information that we actually collect from people. So it's important for us to actually institute this service ཟེར་ཞུ་ནི་ལགས། And given the importance of mental health, today is Mental Health Day, and given the importance of mental health and why such services should exist, recently, I think it was the previous month where we had the Paro WHO Regional Committee meeting on mental health, convened by the Ministry of Health, I think had a lot of discussions on mental health and that the priority on mental health and why now agencies, government, policymakers, and even investing in mental health is important. And while we have services in place, it's also important for the state to ensure that there are experts and service providers who are professional and specialized. Yes. So the PEMA will also be looking at specializing mental health professionals, at the same time people who are also providing services ལགས། Yes. And in the helpline services, it's not only call based ལགས། It can be text based, and it can also be the virtual discussions. So people can avail counseling services even from distant dzongkhags, from the helpline ཟེར་ཞུ་ནི་ལགས། ལགས་ལགས། Thank you so much for your time, though. And now moving on to our next story. In Tsirang, the Damphu Hospital is now providing better gynecological services to expectant mothers and other female patients. This has been possible following the arrival of a gynecologist a few months ago. The gynecologist joined the hospital in August this year. In the last 2 months, the gynecologist and her team performed 15 cesarean sections, a surgical delivery of a baby through a cut made in a mother's abdomen and uterus. They also carried out 20 surgeries concerning women's reproductive system. Earlier, these services were not possible at the hospital since it had no gynecologist. The improved gynecology and obstetrics healthcare services are not only benefiting women in Tsirang, but also women in its nearby districts like Dagana. Gynae madam आएर चाहिँ एकदम हामीलाई Gynecological healthcare service in Damphu Hospital is benefiting us immensely. Earlier, traveling to Gelephu and Thimphu for similar services was challenging. भन्नुहुन्थ्यो, दुःख थियो, अब चाहिँ यहाँ आउनुभएर एकदम हामीलाई सुविस्ता भएको छ। ང་ར་ནི་ཨ་ལུ་འགོ་དང་པ་སྦེ་སྐྱེ་ལོ་ཡང་མངམ་འགྱོ་ཡི། སྐྱེ་ལོ་ཡང་སྦོམ་འགྱོ་ཡི་པ། This is my firstborn whom I delivered here. Everything went well. Otherwise, traveling to Thimphu and Gelephu hospitals is physically and financially taxing. Currently, there are only 15 gynecologists in the country. The gynecologist in Damphu Hospital is catering to Tsirang and Dagana through a cluster approach strategy. It is an approach initiated by the Health Ministry to address disparity in healthcare services across the country. A pediatrician is also expected to join the hospital early next year. With this, maternal and child care services in Tsirang are poised to improve further in the future. The hospital has also been providing other surgical services since the arrival of a surgeon in June this year. For Pema Tshewang in Tsirang, this is Pema Lhaden, BBS News. The Punakha District Court has jailed three men for their involvement in the death of a 25-year-old man and for illegal hunting. The judgment was passed on Tuesday last week. 24-year-old Namgay Wangdi from Tewang Gewog in Punakha has been sentenced to 3.5 years in prison for accidentally shooting a 25-year-old man with a poisoned arrow and for illegal hunting. He also has to pay a compensation of nearly 300,000 ngultrum to the deceased wife within 3 months from the day of the judgment. Likewise, 35-year-old Phuntsho from Lunana in Gasa and 28-year-old Namgay Wangchu from Guma Gewog in Punakha have been sentenced to 6 months each for illegal hunting. They have been asked to pay 100,000 ngultrum each to the deceased wife. They can pay in lieu of the prison term. The deceased died on the way to the hospital in July. The deceased and the three men had gone hunting together for wild animals. He got hit with an arrow by one of the men shooting at a wild boar. And now in sports, Thimphu City FC are leading the BOB Bhutan Premier League after defeating Transport United FC 2-1 at the Changlimithang yesterday. They are now at top with 25 points. With the first round of the league almost over, the two titans, Thimphu City FC and Paro FC, are the only teams without a single loss so far. Fans gathered at the Changlimithang Stadium to witness two of the top teams, Thimphu City FC and Transport United, collide. Transport United drew first blood, scoring the first goal of the game in the dying minutes of the first half. Thimphu City came out strong in the second half and equalized with a goal in the 52nd minute of the game. Just a few minutes later, the men in blue found the back of the net for the second time. Although Thimphu City FC sit on top of the table, second-placed Paro FC have two games remaining in hand. Wins from both matches would see them go above Thimphu City. Paro FC's 42-year-old Japanese striker Kazuo Homma is currently the league's top scorer with 14 goals so far. All 10 teams in the league will play a total of 18 matches in two rounds. Meanwhile, FC Takin and Paro Rinpung FC still remain without a single win in the competition so far and sit at the bottom table. Tshering Dendup, BBS News. Now for some international news. CNN's two journalists have apologized for their coverage of last week's attack on a childcare center in Thailand. The journalists had entered the center and filmed the crime scene without permission. The US news outlet has also pulled their story on the Thai massacre of preschoolers. Thailand's deputy chief police has said the two journalists involved were fined after authorities found they were working as journalists while on tourist visas. However, they have been cleared of wrongdoing for entering the nursery. He added an investigation has determined that the journalists believed they had obtained permission to enter and film the crime scene after being waved into the childcare center by a volunteer or a health officer. They were also unaware that the person was not authorized to allow them inside. According to the Thai police, the two journalists have apologized and agreed to pay fines of 5,000 baht each and leave the country. The CNN International's executive vice president and general manager has also apologized. On Thursday, a sacked Thai police officer stormed a children's nursery and killed about 36 people, of which 24 were children. Pema Lhaden, BBS News. Dozens of explosions have rocked cities across Ukraine in an intensification of Russia's attacks. The missile strikes come a day after Moscow blamed Ukraine for an explosion on a bridge connecting Crimea to Russia. Ukraine's president said the attacks were deliberately timed to kill people as well as to knock out Ukraine's power grid. He said 11 major infrastructure targets were hit in eight regions. By mid-morning, Ukraine's defense ministry said Russia had fired 81 cruise missiles and Ukraine's air defenses had shot down 43 of them. Police said at least five people had been killed and 12 wounded in Kyiv. Russia's President Putin said his country had launched long-range missiles against Ukrainian energy, military and communications infrastructures in retaliation for the attack on the Crimea bridge. He also accused Ukraine of attempting to carry out an attack against a nuclear power plant in Russia and against the TurkStream gas pipeline. Tshering Zam, BBS News. And now a reminder of the headlines. Her Majesty the Gyaltsuen graces commemoration of World Mental Health Day at the Pema Center. Damphu Hospital provides better gynecological services following arrival of a gynecologist. And Thimphu City FC leads the BOB Bhutan Premier League. And with this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. And also, before signing out, we have a special message from Her Majesty the Gyaltsuen on the occasion of World Mental Health Day. Thank you for joining us. The challenge of mental health is of utmost importance and one that we have recognized requires the collective support of institutions and individuals alike. Raising awareness and removing stigma on issues of mental health is crucial to enable access to professional support. There are many who struggle alone in the workplace, at home, or in schools. Let us all start taking steps towards enhancing our mental well-being and the mental health of our families and friends. We must be a society where our people feel encouraged to speak openly about emotional difficulties, knowing there exists within our system a responsive, safe, and effective means of care. This will enable our own growth as a community that is resilient, caring, and mindful, where every person may live up to their full potential and contribute meaningfully to our country. This World Mental Health Day, we have a compelling reminder on the urgency to make mental health for all a global priority. It is also an opportunity for all working in the field of mental health and well-being to reaffirm ourselves to this vital commitment of ensuring positive mental health among all. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October from 3 p.m. at Clock Tower, Thimphu. Explore various facets of Japanese culture. Enjoy film festival at City Cinema from 16th of October 2022 at 1:30 p.m. The National Pension and Provident Fund invites bids from interested and prospective bidders for the supply of office equipment for the financial year 2022 to 2023 and develop customer relationship management system for NPPF. The tender documents must be submitted within the 31st of October 2022 before 11 a.m., and it will be opened on the same day at 11:30 a.m. at the NPPF boardroom in the head office in Thimphu. Any bids received after the deadline for the submission shall be rejected. Please note that the bids shall be rejected at the time of opening if, one, the integrity pact is not signed by the bidders or the authorized person or witnesses, or is incomplete. Two, the bid security is insufficient or is not enclosed or found invalid. The detailed bidding documents can be purchased after mailing the screenshot of the deposit slip of 200 ngultrum to norbu.lhamo@nppf.org.bt with effect from the 7th of October 2022. The amount shall be deposited in the NPPF revenue account 100902618. For further inquiry, please contact the procurement section at 02339541 and the extension number is 118. The Regional Office of the Department of Roads in Tingtibi invites bids via e-GP system from eligible bidders for the supply of quarry materials. For details, please log on to the website www.egp.gov.bt. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The SCAP Highright, the Bhutan Isuzu Motors, is giving away cash discount of ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Bhutan Broadcasting Service would like to inform that the viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Tsongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Tsongdrel Future. Visit its showroom at Changsamtho, Thimphu or call 77115539 or 77171516 or visit the link FB/Instagram page to know more. Tsongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Tsongdrel Future by Maongpa, always ahead of time. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementbbs.bt@gmail.com. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Any kind of physical activity is required to be fit and physically active. Cycling is easy to learn and practice, unlike other activities which people take a lot of time just to learn, and best of all, once you learn cycling, you will never forget it. You won't even feel as if you are doing some kind of physical exercise, and you are more likely to continue cycling compared to other indoor activities. Cycling on regular basis is one of the simplest and fun ways to stay away from health issues related to sedentary lifestyle. It is a low-impact exercise which causes less injuries and strains to your body. Does cycling improve your health? The definite answer would be yes. There are lots of great reasons other than good old-fashioned fun to do it. Riding a bicycle is fun and has mental, physical, and emotional health benefits. Bicycling is known for its positive impact on emotional wellness. Riding a bicycle is a developmental milestone that introduces a lifetime of confidence, mobility, joy, and overall well-being. It improves the functioning of the whole body. There is direct relationship between cycling and our cardiorespiratory and muscular fitness. It is proven to provide favorable body composition and strengthens the heart and many more. Cycling empower you. It is a source of feeling successful and a way for positive self-transformation. You gain self-esteem and confidence through the experience of freedom, autonomy, and independence. It widens and stimulates your imagination. Children love the feeling of adventure and exploration. Cycling uses major muscles in your body, thus provides overall good muscle workout. Cycling improves your stamina and strength. Riding a bicycle helps fine-tune motor skills such as balance and coordination, as well as building up strength in their legs and core. Apart from above, cycling has some serious health benefits as well. Cycling is second to swimming as a low-impact activity that offers a full body workout. When you're cycling, almost entire major muscle groups gets into action. So even though riding a bike primarily depends on the muscles on the lower body, the muscles on the upper body are also engaged. When you allow your kids to cycle, they use their legs to push the pedals. As they do, they recruit the quadriceps and the hamstrings. Besides, they also use the smaller soleus muscles and the gastrocnemius muscles. You will also have the advantage of working your arms. As one rides, you engage the deltoid muscles on your shoulders. The biceps and triceps also get into action when gripping the handle for stability, especially when leaning at an aerodynamic angle. The lower back muscles are also worked by cycling. In this case, it is more of a give and take situation. You utilize the back muscles to stroke the pedals and they get strengthened in the process. The back muscles become more strengthened for the children who do more uphill cycling or cycling through rough terrains. Therefore, encourage the kids to strengthen their backs when cycling to reduce backaches after long rides. Riding a bike also works out the core and the abs. As it is a great exercise, cycling builds the abs for kids. In addition, when a kid is cycling, they get to strengthen their core, which increases coordination and balance. Always encourage to engage the core when cycling. However, this should only be done after they have learned how to ride a bike and are confident. Apart from the health benefits, cycling helps create strong family bonds, build social skills, and contribute to the environment. It is some sort of statement for eco-conscious kids that we must love the world through action. As bikes do not have engines, the chances of pollution are none. I love cycling. It's so much fun. Cycling is good exercise. The bicycle is one of the most fun means of transport there is. Also, it is very ecological and has many health benefits, thanks to this great invention. Talking about invention, do you know who invented and when was bicycle invented? The answer is a little more complicated than you may think. Like many other inventions, the bicycle was invented in various phases, and it was various people who intervened in its evolution until reaching the bicycle we know today. Bicycles nearly looked very different. Let's look at the history of early bicycles and the developments that led up to the modern bicycle. This bicycle was made almost entirely from wood. It didn't have pedals, and you had to push it with feet on the ground. Next came a little modified one with pedals on the front wheel, but because it didn't balance correctly, this idea didn't succeed either. Another came with the front wheel a lot bigger than the back one. Although the falls from so high up were dangerous, it was made easier to drive. Then came a safe bicycle which had brakes and was lot lower, falls were less frequent and less dangerous. It was more secure. From then, the bicycle became famous throughout the whole world. But the bicycle's history hasn't ended. There are still new bikes being invented, like mountain bikes, race bikes, electric, or some which won't move no matter how fast you pedal, like at the gym. Riding a bicycle can be so much fun. It is important to ride safely, and there are things you can do to help keep yourself safe. Make sure you have the right bicycle. It should not be too big. That way, you will have trouble riding it. When you sit on the bike, you should be able to touch the ground with both feet. If you can't touch the ground, you need a smaller one. What you wear is important. You need to wear something bright for drivers to see you if you are on the road. And being seen is a big part of being safe. No iPod on wheels. Headphones need to be off when riding a bicycle. But the most important thing you should wear is a helmet. It protects your head if you crash. It should fit snug your head and sit low on your forehead. And it should always be buckled. Ride with an adult. A group of bikes can also be called a pedal of bikes. We have all heard the story of the Wright brothers and their groundbreaking developments in aircraft technology. But did you know Orville and Wilbur owned their own bike repair shop? This same shop was used when they designed and built the infamous 1903 Wright Flyer. Cycling is one of the best pastimes for people who want to reduce the risk of having heart disease or a stroke. Smallest bicycle ever made has wheels of the size of silver dollars. Fred A. Birchmore, 25, circled the globe by bicycle in 1935. The entire trip through Europe, Asia, and the United States covered 40,000 miles. He pedaled about 25,000 miles. The rest was traveled by boat. He wore out seven sets of tires. Hello again, dear kids. This is Doctor D for you. Cycling has tremendous benefits. Like any other exercises, it helps to keep your cardiovascular and pulmonary lung functions alive. It improves your mental health, helps you keep fit and healthy. Overall, it increases your lifespan by helping you develop a good aerobic endurance and anaerobic capacity, overall muscle strength, good coordination, and bike handling skills. That means it also helps build up your balance, control, and coordination, which I think has an important applications in adventures of life. Biking is fun, isn't it? Yes. And with fun comes all these benefits. You have fun and feel happy cycling. Payment comes in the form of good health. Always remember, kids and parents, that spending a little bit of money on health goes a long way. You have longer, happier, and healthier life. And parents, you can go out cycling with your kids too. Minimum adequate recommended exercise for an adult is a moderate intensity exercise for about 2.5 hours per week. 1 hour of moderate cycling burns about 300 calories of your energy. And this happens because when you cycle, you put to use major muscles. They burn your calories. Main muscles that are put to use when you bike, when you cycle, are mainly hamstring, quadriceps muscles of your thigh. Apart from, of course, your leg muscles like gastrocnemius, your back muscles, neck, arm, forearm. These muscles are bulky muscles that burn a lot of calories when you exercise them. One aspect that makes cycling different from other forms of exercise is that it's a low impact exercise. It means that when you cycle, a lot of muscles are put to use, are made to exercise without impacting the joints, without putting a lot of stress across joints of your body, especially the joints of the lower limbs, like your hip, your knee, your ankle, which otherwise during other forms of exercise like running, jumping, the joints are put under a lot of stress. Cycling protects these joints without compromising on the exercise quota. So low impact, good, isn't it? Yes, and a little bit of no. Because if you have watched the session on running and skipping and jumping that was broadcast before, you'd remember what I said about bone mineral density. Impact exercises like running, jumping increases your bone mineral density. But cycling, on the other hand, is a low impact exercise. This is where low impact exercises like cycling and swimming falls back a little bit. But it's still okay because you're still exercising your muscles, protecting the joints. So this will come handy in certain situations, like for adults, for example, if you have arthritis of your knee, hip or ankle, and it hurts when you exercise, you can still go ahead and exercise cycling. You can go ahead with cycling. That will protect these joints. Risk of injuries are inadvertent in any outdoor sports. When it comes to cycling, one could get traumatic injuries or overuse injuries. Traumatic injuries, like when you fall, occurs in about 45% of the times, and overuse injuries is when you don't take care of the posture, or you don't take care of, or if there's a mismatch between your bicycle and yourself, the length, height. This causes overuse injuries, occurs in about 55% of the time. Most traumatic injuries, as in when you fall, occurs in upper extremity, most common being shoulder. When it comes to fractures, for example, clavicle fracture is the most common. And overuse injuries most commonly occur in lower extremity, knee being most common. Even in knee, different kinds of injuries occurs, but the most common being the anterior knee pain, that means the pain in front side of the knee. And that happens when the height of your seat is too low, or you're too much pushed back in your bicycle, or when you are climbing uphill too much. You use big gears too many times, or the crank is too long. So you need to take care of these aspects if you want to prevent certain injuries. You don't have a bike? No problem. You can do free cycling on bed. Lie supine on your bed, face upwards, put up your legs and cycle in the air. That helps too. May not be as good an exercise as, you know, actual cycling, but it's not so bad at all. Or there are so many open gyms around these days which have stationary bikes. You can use that to pedal around. Same benefit, just that you'll be staying in the same place, that's all. Cycle safe, have fun. Bye bye. Cycling at a moderate pace burns more calories than which sport? Water aerobics, swimming, golfing, all of the above. According to Harvard University, a 155-pound person would burn 252 calories in 30 minutes of moderate stationary cycling, compared to 216 calories swimming, 190 calories golfing, or 144 calories doing water aerobics. Which scientist reportedly came up with one of his or her most famous ideas while riding a bike? Albert Einstein, Isaac Newton, Carl Sagan. In explanation in Einstein supposedly saying, "I thought of that while riding my bicycle," referring to his theory of relativity. You know your bicycle seat is at the correct height if your seat is at a thigh level when you stand beside your bike. Your knees bend slightly when your foot is at the bottom of the pedal stroke. Your leg is fully extended when your foot is at the bottom of the pedal stroke. Your knee extends in front of the pedal when riding. For the best fit, your seat should be aligned with your hip bone when standing next to your bike, and your knees should bend slightly at the bottom of your pedal stroke. Which is true about cycling if you have arthritis? Cycling can reduce joint pain and stiffness. The repetitive motion can trigger flares and make joint pain worse. Cycling on a stationary bike is okay, but experts recommend against outdoor cycling. Experts say any type of cycling is a great choice for people with arthritis because it strengthens the muscles that support your knees and helps you keep your weight down. Bicycles became a word several years after their invention. What were they called originally? Two-wheeler, demi-car, velocipedes, a thing of magic. A velocipedes is a human-powered land vehicle with one or more wheels. The most common type of velocipede today is the bicycle. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October from 3 p.m. at Clock Tower, Thimphu. Explore various facets of Japanese culture. Enjoy film festival at City Cinema from 16th of October 2022 at 1:30 p.m. The National Pension and Provident Fund invites bids from interested and prospective bidders for the supply of office equipment for the financial year 2022 to 2023 and develop customer relationship management system for NPPF. The tender documents must be submitted within the 31st of October 2022 before 11 a.m., and it will be opened on the same day at 11:30 a.m. at the NPPF boardroom in the head office in Thimphu. Any bids received after the deadline for the submission shall be rejected. Please note that the bids shall be rejected at the time of opening if, one, the integrity pact is not signed by the bidders or the authorized person or witnesses, or is incomplete. Two, the bid security is insufficient or is not enclosed or found invalid. The detailed bidding documents can be purchased after mailing the screenshot of the deposit slip of 200 ngultrum to norbu.lhamo@nppf.org.bt with effect from the 7th of October 2022. The amount shall be deposited in the NPPF revenue account 100902618. For further inquiry, please contact the procurement section at 02339541 and the extension number is 118. The Regional Office of the Department of Roads in Tingtibi invites bids via e-GP system from eligible bidders for the supply of quarry materials. For details, please log on to the website www.egp.gov.bt. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The S-Cap Hayride, the Bhutan Isuzu Motors is giving away cash discount of ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Bhutan Broadcasting Service would like to inform that the viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Tsongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Tsongdrel Future. Visit its showroom at Changsamtho, Thimphu, or call 77115539 or 77171516, or visit the link FB/Instagram page to know more. Tsongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Tsongdrel Future by Maongpa, always ahead of time. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementpbs.bt@gmail.com. Mongar Dzongkhag is one of the biggest Dzongkhags in terms of number of Gewogs. It has 17 Gewogs and a Dungkhag. The office of the Gyaltsab and the Gyalpozhing College of Information and Technology, the Kurichhu Hydropower Plant, and the Eastern Regional Referral Hospital are all located in Mongar. The socio-economic development in the Dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News. Kuzuzangpo, you're watching BBS News with Kezang Lhamo. In the headlines, Her Majesty the Gyaltsuen graces commemoration of World Mental Health Day at the Pema Center. Damphu Hospital provides better gynecological services following arrival of a gynecologist. And Thimphu City FC leads the BOB Bhutan Premier League. Her Majesty the Gyaltsuen graced the commemoration of World Mental Health Day at the Pema Center Secretariat. World Mental Health Day is observed every year on 10th October. This year's global theme is Making Mental Health and Well-being for All a Global Priority. The event included the launch of a website and social media handles for the Pema Center Secretariat, hospital-based substance use disorder treatment and care services, the Pema Helpline services, and anti-bullying guidelines. The website and social media handles will serve as a platform to update information and activities related to mental health and ease accessibility to services. The Pema Helpline services will include counseling services, mental health service information, mobilizing psychosocial support, and referral and follow-up. These services can be availed through 1010 and 112. Mental health-related calls will be directed to the Pema Helpline numbers. Hospital-based substance use disorder treatment and care services will provide an effective referral pathway for persons with SUD through a range of care approach. This will offer an increased access to evidence-based SUD treatment practices at the Jigme Dorji Wangchuck National Referral Hospital, which will be extended to other regional referral or district hospitals in time. The anti-bullying guidelines for educational institutions have been developed to nurture a safe and harmonious learning environment for children and youth. The guideline will provide a strategic reference for educational institutions to support their anti-bullying initiatives. These initiatives and services are geared towards promoting and supporting psychosocial well-being of all Bhutanese. Sonam Pem for BBS News. And now, to get a better understanding at the new services that were launched today, we have three officials from the Pema Center here in the studio with us. Kuzuzangpo la, everyone. So, yes, before moving on to the services that were launched today, could you help us understand very briefly about the Pema Center la? Yes la. Thank you so much la. Envisioned by Her Majesty the Gyaltsuen, the Pema is an apex nodal agency for mental health that aspires to create a society that promotes and supports the well-being of all Bhutanese la. So at a time when mental health related disorders are increasing at an exponential rate, the Pema shall realize our vision through proactive and responsive mental health service delivery networks, enabling mental health system, multisectoral collaboration and coordination, and active advocacy on prevention of mental health disorders la. ལགས་ལགས། And, you know, could you help us, let's move on to the service, the anti-bullying service that were launched today. Could you help us understand the scenario of bullying here in the country before we move on to the service ལགས? Yes, thank you so much ལགས། Globally, one in three children get bullied in their schooling years ལགས། And with regards to Bhutan, according to the Global School-Based Health Survey, it seems about 27% of our children experience bullying ལགས། So bullying has detrimental and pervasive bearings on the children's health, well-being and academic performance ལགས། So therefore, the anti-bullying guidelines that we have developed actually aspires to create a safe and harmonious learning environment and to also bring about emotionally resilient children and youth in the country ལགས། However, we may not be able to realize these profound objectives if we continue to respond to bullying incidents as and when it occurs, as has been the case in the past ལགས། So therefore, the guidelines, besides laying out the responses, it also talks about proactive preventive measures ལགས། For example, it mentions about promotion of a safe learning environment, instilling foundational competencies, then creation of awareness and development of capacity ལགས། With regards to responses, it also talks about the need to maintain confidentiality when we deal with such incidents. And it also talks about the need to actually devise restorative measures ལགས, rather than resorting to punitive measures such as administrative sanctions and all ལགས. And it also talks about providing targeted support to the students who are involved ཟེར་ཞུ་ནི་ལགས། Yes. And the anti-bullying guidelines also actually illustrates algorithms related to bullying incident management. Then it also talks about certain matrices using which the schools can rate the gravity of the bullying incidents ཟེར་ཞུ་ནི་ལགས། So both the proactive, preventive as well as responses, we actually intend to achieve these activities, realize these activities through a whole of a society approach, whereby the school come together with the parents and the guardians, the Ministry of Education, the Royal University of Bhutan, the law enforcers, and the health sector to actually collaborate and then coordinate activities related to anti-bullying measures ཟེར་ཞུ་ནི་ལགས། Yes. So with regards to the progress that we have made thus far ལགས, so we have launched the anti-bullying guidelines today. We have also developed standard operating procedures deriving from the anti-bullying guidelines, and we have also instituted institute and school-specific anti-bullying standard operating procedures in seven schools and institutes in Thimphu ཟེར་ཞུ་ནི་ལགས། Yes. And we have also conducted sensitization on the anti-bullying guidelines and SOPs among the DEOs and TEOs across the country, as well as the colleges under the Royal University of Bhutan ཟེར་ཞུ་ནི་ལགས། With regards to the way forward, we intend to scale this up to all the schools and colleges across the country by end of March next year ཟེར་ཞུ་ནི་ལགས། Thank you so much. ལགས་ལགས། And now moving on to Sir Dorji, could you help us understand about the hospital-based substance use disorder treatment and the care services? Is this similar to a rehab or is it something completely different ལགས? ལགས་ལགས། Thank you so much for asking this question. Now, with regards to the hospital-based SUD treatment and care services ལགས, so this initiative has basically been taken with two main goals ཟེར་ཞུ་ནི་མས། Number one is to enhance or increase access to evidence-based treatment practices for people affected by drugs and alcohol menace ལགས. And second is to establish an effective referral pathway ལགས, for persons with SUD through a continuum of care approach. So basically, currently what is happening is people who go to hospital for detoxification. So detoxification is actually the beginning of a treatment ལགས. It is not a treatment in itself ལགས. So after detox, we manage the withdrawal of the individual, and then basically those who with severe drug and alcohol use disorders are basically, they are actually urged to undergo a long-term treatment rehabilitation program ལགས. So now this program is different from the residential program ཞུ་ནི་མས། So the hospital-based treatment program will basically be an alternative options for people who do not want to go to a rehab program or residential treatment program. Now, for this hospital treatment program, so we have come up with two programs now. One is the outpatient treatment program and inpatient treatment program. So inpatient treatment program is basically designed to engage and motivate individuals who undergo detox to seek help or to continue treatment after the detoxification. ད་ཨ་ནི་འབད་ནི་དེ་གིས་ང་བཅས་ཀྱི་the outpatient treatment program is basically designed for someone who is very motivated to seek treatment, and then for those who are unable to commit to long-term treatment, residential treatment program because of unavoidable circumstances such as family issues or even the job-related issues ལགས། ཨ་ནི་འབད་ནི་དེ་གིས we are hoping that this hospital-based treatment program will basically provide an opportunity to individuals who are affected by drugs and alcohol menace to actually seek help without having to go to a long-term treatment program in the residential setting, provided they have very good support at home ཞུ་ནི་ཨིན་ལགས། And then with this, I would also like to take the opportunity to maybe briefly mention a little bit about this hospital program. So outpatient program, basically our program is basically mostly focused on the outpatient program. So outpatient program is, we have basically two phases of treatment. Phase one is primary treatment. So primary treatment is basically for 3 months. So during the 3 months period, the individual as an outpatient will be expected to come to the hospitals and attend two to three sessions in 1 week ལགས. So during which, so they will be provided all this counseling program ལགས. And we also intend to involve the family or the guardians of the people affected by drugs and alcohol menace, so that they have the required support ཞུ་ནི་ཨིན་ལགས། Then continuing care is basically for someone who, after they complete the primary treatment program, so the patients will be expected to avail the continuing care program for about 12 months, during which they have to come to the hospital for at least two times a month, so that they do not go back to ཨ་ནི་ལགས, using substances again ལགས. So now to begin with, we are starting this hospital-based treatment program from Jigme Dorji Wangchuck National Referral Hospital ལགས. Then maybe in phase two, so we intend to have it roll out in the regional hospitals, then Samdrup Hospital and Phuentsholing. Then in the third phase, then I think in all the district hospitals ཞུ་ནི་ཨིན། ཏེ་ཐིམ་ཕུག་གི་འབད་བ་ཅིན་ལགས, for Thimphu, people who are here in Thimphu can avail the services, for instance, our group counseling sessions on Tuesdays and Thursdays from 11:30 to 1 PM ལགས. And then we also have family education group on every Saturday from 10:30 to 12:30. Then we also have self-help group ལགས. So a session conducted by a former drug user. So basically they motivate སྨོ་ལགས, the individuals to continue treatment ལགས. So they also provide the moral support. So for this, we have the session on Sunday from 2:30 PM to 4 PM ལགས. ལགས་ལགས་ལགས། Thank you. Yes, and, you know, help us understand about the helpline services as well. What kind of problems will this helpline service be addressing, and how is it going to work ལགས? Yes, thank you. From the experiences that we had during the lockdowns, when we provided services through helplines, there were, I think, more than 1,000 calls received and services availed within just two lockdowns, which made us realize that there is a need for such service. Well, there is no separate hotline or helpline for mental health. There are other helplines that provides other kinds of services. So we seriously thought that there is a need for us to actually institute services like this so that people can avail services. So in our case now, since there are numerous helplines and hotlines, we didn't want to take out a different number because it will only confuse people. Even the existing ones are actually too much for people to actually remember. Yes. So we are actually linking with the already existing hotlines, which will then direct the calls if it is mental health related. We have liaised with 1010, which is the national hotline, so that when they receive calls related to mental health, they will directly direct the call to the PEMA helpline numbers ལགས. And sometimes the calls can also be diverted from 112 if there are medical emergencies together with mental health emergencies ཞུ་ནི་ལགས། I think from the experiences as I was sharing, more than 1,000 calls within just two lockdowns, we can see that the mental health issues in the communities and societies are at times not much, we're not much aware of what kind of issues are there because people are not coming forward. Now, the helpline also actually provides a platform for people to call anonymously without even revealing their identities so that they can seek help. It is more of help that is provided than the information that we actually collect from people. So, yes, it's important for us to actually institute this service, and given the importance of mental health, today is Mental Health Day, and given the importance of mental health and why such services should exist, recently, I think it was the previous month where we had the Paro WHO Regional Committee meeting on mental health, convened by the Ministry of Health, I think had a lot of discussions on mental health and that the priority on mental health and why now agencies, government, policymakers, and even investing in mental health is important. And while we have services in place, it's also important for the state to ensure that there are experts and service providers who are professional and specialized. Yes. So the PEMA will also be looking at specializing mental health professionals. At the same time, people who are also providing services la. Yes. And in the helpline services, it's not only call-based la. It can be text-based, and it can also be the virtual discussions. So people can avail counseling services even from distant dzongkhags from the helpline session. Yes, yes. Thank you so much for your time, though. And now moving on to our next story. In Tsirang, the Damphu Hospital is now providing better gynecological services to expectant mothers and other female patients. This has been possible following the arrival of a gynecologist a few months ago. The gynecologist joined the hospital in August this year. In the last 2 months, the gynecologist and her team performed 15 cesarean sections, a surgical delivery of a baby through a cut made in a mother's abdomen and uterus. They also carried out 20 surgeries concerning women's reproductive system. Earlier, these services were not possible at the hospital since it had no gynecologist. The improved gynecology and obstetrics healthcare services are not only benefiting women in Tsirang, but also women in its nearby districts like Dagana. Gynae madam आएर चाहिँ एकदम हामीलाई Gynecological healthcare service in Damphu Hospital is benefiting us immensely. Earlier, traveling to Gelephu and Thimphu for similar services was challenging. भन्नुहुन्थ्यो, दुःख थियो। अब चाहिँ यहाँ आउनु भएर एकदम हामीलाई सुविस्ता भएको छ। ང་ར་ནི་ཨ་ལུ་འགོ་དང་པ་སྦེ་སྐྱེ་ལོ་ཡང་མངམ་འགྱོ་ཡི། སྐྱེ་ལོ་ཡང་སྦོམ་འགྱོ་ཡི་པ། This is my firstborn whom I delivered here. Everything went well. Otherwise, traveling to Thimphu and Gelephu hospitals is physically and financially taxing. Currently, there are only 15 gynecologists in the country. The gynecologist in Damphu Hospital is catering to Tsirang and Dagana through a cluster approach strategy. It is an approach initiated by the Health Ministry to address disparity in healthcare services across the country. A pediatrician is also expected to join the hospital early next year. With this, maternal and child care services in Tsirang are poised to improve further in the future. The hospital has also been providing other surgical services since the arrival of a surgeon in June this year. For Pema Tshewang in Tsirang, this is Pema Lhaden, BBS News. The Punakha District Court has jailed three men for their involvement in the death of a 25-year-old man and for illegal hunting. The judgment was passed on Tuesday last week. 24-year-old Namgay Wangdi from Tewang Gewog in Punakha has been sentenced to 3.5 years in prison for accidentally shooting a 25-year-old man with a poisoned arrow and for illegal hunting. He also has to pay a compensation of nearly 300,000 ngultrum to the deceased wife within 3 3 months from the day of the judgment. Likewise, 35-year-old Phuntsho from Lunana in Gasa and 28-year-old Namgay Wangchuk from Guma Gewog in Punakha have been sentenced to 6 months each for illegal hunting. They have been asked to pay 100,000 ngultrum each to the deceased wife. They can pay in lieu of the prison term. The deceased died on the way to the hospital in July. The deceased and the three men had gone hunting together for wild animals. He got hit with an arrow by one of the men shooting at a wild boar. And now in sports, Thimphu City FC are leading the BOB Bhutan Premier League after defeating Transport United FC 2-1 at the Changlimithang yesterday. They are now at top with 25 points. With the first round of the league almost over, the two titans, Thimphu City FC and Paro FC, are the only teams without a single loss so far. Fans gathered at the Changlimithang Stadium to witness two of the top teams, Thimphu City FC and Transport United, collide. Transport United drew first blood, scoring the first goal of the game in the dying minutes of the first half. Thimphu City came out strong in the second half and equalized with a goal in the 52nd minute of the game. Just a few minutes later, the men in blue found the back of the net for the second time. Although Thimphu City FC sit on top of the table, second-placed Paro FC have two games remaining in hand. Wins from both matches would see them go above Thimphu City. Paro FC's 42-year-old Japanese striker Kazuo Homma is currently the league's top scorer with 14 goals so far. All 10 teams in the league will play a total of 18 matches in two rounds. Meanwhile, FC Takin and Paro Rinpung FC still remain without a single win in the competition so far and sit at the bottom table. Tshering Dendup, BBS News. Now for some international news. CNN's two journalists have apologized for their coverage of last week's attack on a childcare center in Thailand. The journalists had entered the center and filmed the crime scene without permission. The US news outlet has also pulled their story on the Thai massacre of preschoolers. Thailand's deputy chief police has said the two journalists involved were fined after authorities found they were working as journalists while on tourist visas. However, they have been cleared of wrongdoing for entering the nursery. He added, an investigation has determined that the journalists believed they had obtained permission to enter and film the crime scene after being waved into the childcare center by a volunteer or a health officer. They were also unaware that the person was not authorized to allow them inside. According to the Thai police, the two journalists have apologized and agreed to pay fines of 5,000 baht each and leave the country. The CNN International's executive vice president and general manager has also apologized. On Thursday, a sacked Thai police officer stormed a children's nursery and killed about 36 people, of which 24 were children. Pema Lhaden, BBS News. Dozens of explosions have rocked cities across Ukraine in an intensification of Russia's attacks. The missile strikes come a day after Moscow blamed Ukraine for an explosion on a bridge connecting Crimea to Russia. Ukraine's president said the attacks were deliberately timed to kill people as well as to knock out Ukraine's power grid. He said 11 major infrastructure targets were hit in eight regions. By mid-morning, Ukraine's defense ministry said Russia had fired 81 cruise missiles and Ukraine's air defenses had shot down 43 of them. Police said at least five people had been killed and 12 wounded in Kyiv. Russia's President Putin said his country had launched long-range missiles against Ukrainian energy, military and communications infrastructures in retaliation for the attack on the Crimea bridge. He also accused Ukraine of attempting to carry out an attack against a nuclear power plant in Russia and against the Turk Stream gas pipeline. Tshering Zam, BBS News. And now a reminder of the headlines. Her Majesty the Gyaltsuen graces commemoration of World Mental Health Day at the Pema Center. Damphu Hospital provides better gynecological services following arrival of a gynecologist. And Thimphu City FC leads the BOB Bhutan Premier League. And with this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. And also, before signing out, we have a special message from Her Majesty the Gyaltsuen on the occasion of World Mental Health Day. Thank you for joining us. The challenge of mental health is of utmost importance and one that we have recognized requires the collective support of institutions and individuals.